ཚེ་འདས་གྱུར་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སློབ་ཕྲུག་ཚུ་གི་ནང་འཁོད་ལུ་National Fab Student Challenge ཟེར་རྒྱལ་ཡོངས་བཟོ་སྐྲུན་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལས་དྲག་ཤོས་ཐོན་མི་སྡེ་ཚན་12ཀྱིས་ད་རེས་ཐིམ་ཕུག་ལུ་སྦེ་བཟོ་སྐྲུན་དུས་སྟོན་འགོ་འདྲེན་འཐབ་ས་ལུ་ཁོང་ར་གི་བཟོ་བཀོད་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་བཟོ་བཀོད་ཚུ་ཡང་ཨང་ཅན་གྱི་བཟོ་སྐྲུན་བརྒྱུད་དེ་ཤེས་ཡོན་ལྷབ་སྦྱང་ཡར་དྲག་བཏང་ནི་ལུ་དམིགས་ཡུལ་བསྐྱེད་དེ་བཟོ་བཟོཝ་ཨིན་མས། དེ་བཟུམ་སྦེ་Fab Bhutan Challenge ཟེར་མི་འགྲན་བསྡུར་ནང་ལས་དྲག་ཤོས་ཐོན་མི་སྡེ་ཚན་ལྔ་གིས་ཡང་མི་སྡེའི་གནད་དོན་ཚུ་སེལ་ནི་གི་དོན་ལུ་བཟོ་སྟེ་ཡོད་མི་བཟོ་བཀོད་ཚུ་འགྲེམས་སྟོན་འབད་ཡི། ཏེ་འགྲན་བསྡུར་ཁག་གཉིས་ཆ་ར་གི་གྲུབ་འབྲས་ཚུ་ཡང་གཟའ་སྤེནམ་གི་ཚེ་གསལ་བསྒྲགས་འབད་ནི་ཨིན་མས། དུས་སྟོན་འདི་ཁར་ལུ་ཏེ་རྒྱལ་སྤྱི་གི་འགོ་ཁྲིདཔ་དང་གསར་གཏོད་འབད་མི་ཚུ་གིས་དོན་ཚན་ཁག་མ་འདྲཝ་ཚུ་གི་ཐོག་ལུ་གསལ་བཤད་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན། ལས་རིམ་འདི་ཚུ་ག་ར་Fab23 Bhutan ཟེར་རྒྱལ་སྤྱིའི་བཟོ་སྐྲུན་གྱི་དུས་སྟོན་སྦོམ་ཤོས་ཀྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། མི་སྡེའི་ནང་ལུ་དྲག་ཞན་དང་ལེགས་ཉེས་ཀྱི་དབྱེ་བ་མེད་པའི་གི་གོང་འཕེལ་འདྲ་མཉམ་གྱི་དོན་ལས་གྲོས་ཐག་བཅད་ནི་གི་ལས་རིམ་ཚུ་ནང་ལུ་ན་གཞོན་དང་ཨམ་སྲུ་དེ་ལས་དབང་པོ་ལུ་སྐྱོན་ཅན་ཚུ་ཡང་གྲངས་སུ་བཙུགས་ནི་འདི་ཁག་ཆེ་ཤོས་ཅིག་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་བསམ་གྲུབ་ལྗོངས་མཁར་ལུ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ལུ་གཞི་བཞག་པའི་མི་སྡེ་གི་བཅའ་མར་གཏོགས་ནི་གི་དབྱེ་དཔྱད་ཐབས་ཤེས་ཟེར་མི་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་པའི་གི་སྐབས་ལུ་མི་སྡེའི་འགོ་ཁྲིདཔ་ཚུ་ལུ་བཤད་དེ་ཡོདཔ་ཨིན། གཟའ་པ་སངས་ཀྱི་ཚེ་མཇུག་བསྡུ་ཡོད་མི་ཉིནམ་དྲུག་གི་གོ་བསྡུར་སྦྱོང་བརྡར་དེ་ནང་ལུ་བསམ་གྲུབ་ལྗོངས་མཁར་གྱི་མི་སྡེའི་འགོ་ཁྲིདཔ་40དང་ན་གཞོན་ལྔ་གིས་གྲལ་ཁར་གཏོགས་ནུག། དེ་ཡང་བསྟུན་གྲོས་འབད་ནི་ལས་འགོ་བཙུགས་ཏེ་འཆར་གཞི་བརྩམ་ནི་གི་རིམ་པ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་གོ་བརྡ་སྤེལ་ཐབས་ལུ་ཨིན་མས། དེ་ལས་བརྟེན་ཏེ་མི་སྡེ་གོང་འཕེལ་གྱི་ཐབས་ལམ་ཡོངས་རྫོགས་ཅིག་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། སྦྱོང་བརྡར་དེ་ནང་གྲལ་ཁར་གཏོགས་མི་མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་ས་གནས་གཞུང་གི་ཡིག་ཚང་མང་ཤོས་ཅིག་གིས་འཆར་གཞི་གི་ལས་རིམ་ཚུ་ཡོངས་གྲགས་ལུ་གོ་ཤེས་ཉན་ཤེས་ཟེར་སླབ་མི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་བརྩམས་ཨིན་མས་ཟེར་བཤད་ཅི། ཨིན་རུང་སྦྱོང་བརྡར་དེ་འབད་བའི་ཤུལ་ལུ་ཁོང་འགོ་ཁྲིདཔ་མང་ཤོས་ཅིག་གིས་འཆར་གཞི་གི་རིམ་པ་ཚུ་ནང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ཡང་གྲངས་སུ་བཙུགས་དགོཔ་ཁག་ཆེཝ་ཨིནམ་ཧ་གོ་ཡོདཔ་ཨིན་མས། ཞལ་འཛོམས་ནང་འོང་མི་གི་མི་ཚུ་གིས་གསུང་མི་ནང་རྐྱངམ་ཅིག་འབད་སྦེ་ང་བཅས་འཆར་གཞི་བརྩམ་དོ་བ་ལགས། དེ་མེན་པར་ཨ་ནི་གི་སྦྱོང་བརྡར་གྱིས་འབད་བ་ཅིན་ང་བཅས་ནཱ་འོང་མ་ཚུགས་ཏེ་འབད་ས་ཅིག་རུང་ད་རུང་སོ་སོ་ཏེ་སུ་འདུག་པ་ལགས་བལྟ་ནི་གི། དེ་ལས་ལ་ལུ་ཅིག་དབང་པོ་སྐྱོན་ཅན་ཨིན་མི་འདི་ཚུ་ང་བཅས་དང་ཞལ་འཛོམས་ནང་འོང་མི་ཚུགས་པས། དེ་འབད་རུང་ཁོང་དང་གཅིག་ཁར་བློ་སླབ་དེ་ལས་ག་ཅི་འབད་ཚུགས་ནི་མས་ག། ཏེ་ན་གཞོན་གྱི་ན་གཞོན་ཅིག་ཡོད་པ་ཅིན་ན་གཞོན་འདི་ཚུ་ང་བཅས་ཞལ་འཛོམས་ནང་ཁ་ར་འབག་མི་ཚུགས་ལགས། ཨ་ནི་འབད་ནི་ཁོང་གིས་དགོ་མི་དང་ཨ་ནི་ཚུ་ལོགས་སུ་སྦེ་ག་དེ་སྦེ་འབད་ནི་ན། ང་བཅས་ར་གིས་ཧེ་མ་འབད་མི་དང་ད་ལྟོ་སྦྱོང་བརྡར་ཐོབ་ཨ་ནི་གཉིས་དབྱེ་བ་ཕྱེ་བལྟཝ་ད་ལུ་ད་ད་ལྟོ་གི་སྦྱོང་བརྡར་ནང་ལུ་འདི་ང་བཅས་ར་འཆར་གཞི་བརྩམ་ད་ལུ་ད་མི་སྡེ་གི་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་ལགས། ད་སྦྱོང་བརྡར་འདི་ཐོབ་ཞིནམ་ལས་ཚུར་ལགས་ང་བཅས་ཀྱི་ཐབས་ལམ་འདི་རང་གིས་ར་སྒྲིག་དགོ་པས། ད་མི་སེར་འདི་ཚུ་ལུ་ཡང་ཐབས་ལམ་འདི་ཚུ་ཁོང་ལུ་ཡང་དྲིས་སྦེ་སྦེ་ད་ཐབས་ལམ་ག་དེ་སྦེ་བཏོན་ཚུགས་པ་ཅིན་དྲག་ནི་མས་ག། ད་ཧེ་མ་འབད་བ་ཅིན་ང་བཅས་ཀྱིས་ད་ག་ར་ང་བཅས་ཀྱི་རྒེད་འོག་ཚོགས་འདུ་ཚོགས་སྡེ་ནང་ལུ་ ད་ཐག་བཅད་ཨ་ནི་བཟུམ་ཅིག་འབད་སྦེ་ད་ད་ལྟོ་འབདཝ་ད་ལུ་ཐབས་ལམ་ཡང་ཁོང་ལས་ལེན་སྦེ་འབད་བ་ཅིན་ཐག་བཅད་ཚུགས་ནི་མས་ཟེར་ཞུ་ནི། གོ་སྐབས་འདི་ག་ར་གནང་འདུག་པ་ལགས། དེ་འབདཝ་ད་ལུ་ང་བཅས་འཆར་གཞི་བརྩམ་པའི་སྐབས་ལུ་གོ་ཤེས་ངེས་ཤེས་རྐྱངམ་ཅིག་མེད་ཞིནམ་ལས་ཏེ་ན་གཞོན་དེ་ལས་ཨམ་སྲུ་དེ་ལས་གང་གང་གིས་གིས་ཨ་རྒས་ཨང་རྒས་འདི་ཚུ་ག་ར་འབོ་ཞིནམ་ལས་ཏེ་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་མཐོང་ཡི། འདི་ག་དེ་སྦེ་ཟེར་བ་ཅིན་ཏེ་ཀོ་མིའུ་ནི་ཊི་སྨོ་མི་སྡེ་གི་ཏེ་དཀའ་ངལ་འདི་ཏེ་ང་བཅས་ཀྱིས་ངེས་ཏིག་སྦེ་ཏེ་ཧ་གོ་ནི་གི་དོན་ལུ་person with disability ག་ར་སྤྱི་རུབ་ཀྱི་ཐོག་ཁར་ལུ་ཏེ་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མཐོང་ཡི་ཟེར་ཞུ་ནི་ལགས། སྦྱོང་བརྡར་གྱི་སྐབས་མི་སྡེའི་འགོ་ཁྲིདཔ་ཚུ་གིས་ཁོང་ར་གི་མི་སྡེ་ཚུ་དཔལ་འབྱོར་དང་མི་སྡེ་དེ་ལས་མཐའ་འཁོར་གྱི་གནད་དོན་གུ་གཞི་བཞག་སྟེ་དབྱེ་དཔྱད་འབད་ནིའི་གོ་སྐབས་ཡང་ཐོབ་ནུག། ད་རུང་སྦྱོང་བརྡར་གྱི་སྐབས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་ཚུ་གི་སྐོར་ལས་ཡང་གོ་བ་བཤད་དེ་བྱིན་ཡོདཔ་ཨིན་མས། ཧེ་མ་འབད་ཐངས་འདི་མ་པ་གོ་ཤེས་ངེས་ཤེས་ཟེར་ཡར་སོང་ཨིན་པས་ལགས། ཏེ་ད་ལྟོ་ཡང་རོགས་འབད་སྲོལ་འདུག་ལགས། དེ་འབད་དེ་འབད་རུང་ཏེ་ང་བཅས་ཀྱིས་འབད་བ་ཅིན་གོ་ཤེས་ངེས་ཤེས་དང་གཅིག་ཁར་སྦེ་ཏེ་མི་སེར་ཏེ་ང་བཅས་ཨམ་སྲུ་ན་གཞོན་དེ་ལས་ག་དེ་དྲག་དྲག་ཨིན་ཀུ་ལུ་སིབ་ཟེར་སྨོ་ལགས། ཀུན་བཟང་འབྲེལ་གཏོགས་ཟེར་སླབ་མས། ཨ་ནི་འབད་གནང་ཟེར་ང་བཅས་ཨ་ནི་སྦེ་ཡོད་ལགས། མི་སྡེའི་འགོ་ཁྲིདཔ་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་བཙུགས་ཡོད་པའི་དང་ལེན་འཆར་གཞི་དང་གཞི་བཀོད་ཀྱི་ལག་དེབ་ཚུ་ཡང་བྱིན་ཏེ་ཡོདཔ་ལས་ད་ལས་ཕར་ཁོང་ཆ་ཁྱབ་ཀྱིས་ཁོང་ར་གི་མི་སྡེ་ནང་ལེགས་པའི་འགྱུར་བ་ཚུ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཚན་རིག་མཁས་པ་ཚུ་གིས་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ད་ཏེ་འཛམ་གླིང་སྤྱི་ཚོགས་དང་འཁྲིལཝ་ད་ད་རེས་ཡུ་རོབ་ལུ་ཨ་རྟག་དང་མ་འདྲ་བའི་ཚ་དྲོད་ཐོན་ཏེ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་འོང་ཟེར་བཀོད་ནུག། དེ་བཟུམ་མའི་གི་གནས་སྟངས་དེ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་བྱུངམ་ཨིན་ན་མེན་ན་བལྟ་ནི་གི་དོན་ལུ་ཞིབ་འཚོལ་ཚུ་ཡང་འབད་བའི་བསྒང་ར་ཡོདཔ་ཨིན་མས། འཛམ་གླིང་ནང་ཉིནམ་གཅིག་གི་དྲོད་ཤུགས་མཐོ་ཤོས་ར་སྤྱི་ཟླ་བདུན་པའི་ནང་ཐོན་ཡོདཔ་ད་དེ་ཡང་ཧེ་མ་སྤྱི་ལོ་2016ལུ་ཚ་དྲོད་ཆེ་ཤོས་སྦེ་ཐོན་མི་ལས་བརྒལ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ད་རེས་འཛམ་གླིང་གི་ཚ་དྲོད་ཡར་སེང་འགྱོ་མི་གི་རྒྱུ་རྐྱེན་ཚུ་ཡང་མར་ཁུ་དང་རྡོ་སོལ་དེ་ལས་མེ་རླུང་ཚུ་མེ་བཏང་མི་ལས་ནག་རླུང་ཐོན་མི་དེ་གིས་ཨིནམ་སྦེ་བཀོད་ནུག། ཨིང་ལེནཌ་ལུ་ཡོད་པའི་Imperial College London ལས་གནམ་གཤིས་ཀྱི་ཚན་རིག་མཁས་པ་ཅིག་གིས་BBCབརྡ་བརྒྱུད་ལས་ཁང་ལུ་དེ་ཡང་green house gas ལས་བརྟེན་ཚ་དྲོད་ཆེཝ་སྦེ་ཡོད་པའི་འཛམ་གླིང་ནང་འབྱུང་ནི་ཨིནམ་སྦེ་སྔོན་བརྡ་འབད་དེ་ཡོད་མི་དེ་ཨིན་ཟེར་བཤད་ནུག། དུས་ཅི་སྤྱི་ཟླ་དྲུག་པའི་འཛམ་གླིང་གི་སྤྱི་སྙོམས་དྲོད་ཤུགས་དེ་ཧེ་མ་དང་ཕྱདཔ་ད་ཌིག་རི་སེལ་སི་ཡཱས་ཕྱེད་དང་གཉིས་མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སྤྱི་ལོ་1800སྐོར་ཤར་ལུ་འཛམ་གླིང་ནང་བཟོ་གྲྭ་འཕྲུལ་ཁང་ཚུ་འགོ་བཙུགས་པའི་ནམ་དེ་ལས་མི་ཚུ་གིས་green house གི་ནག་རླུང་ཚུ་བཏོན་ནི་འགོ་བཙུགས་ནུག་ཟེར་ཨིན་མས། ད་རེས་ཚན་རིག་མཁས་པ་ཚུ་ལུ་ཚ་གྱང་ཆེ་ཤོས་ར་North Atlantic རྒྱ་མཚོ་ནང་ཚ་དྲོད་ཆེ་སུ་སྦེ་ཡོད་མི་དེ་གིས་ཨིན་མས། དེ་ཡང་ཚན་རིག་མཁས་པ་ཚུ་དང་འཁྲིལ་བ་ཅིན་ཨེཊ་ལན་ཊིཀ་རྒྱ་མཚོ་དེ་སྤྱིར་བཏང་གི་དྲོད་ཤུགས་དང་ཕྱདཔ་ད་ཌིག་རི་སེལ་སི་ཡཱས་5གིས་མཐོ་སུ་སྦེ་འདུག་ཟེར་ཨིན་མས། དེ་བཟུམ་སྦེ་ཨན་ཊར་ཊི་ཀ་མཚོ་ནང་ཁྱེགས་ཀྱི་ཁྱབ་ཚད་དེ་ཡང་སྤྱི་ཟླ་བདུན་པའི་ནང་དམའ་ཤོས་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཚན་རིག་མཁས་པ་ཚུ་གིས་ཚ་དྲོད་ཀྱི་ཚད་གཞི་ཚུ་ད་རེས་ལས་འགོ་བཙུགས་སང་ཕོད་ལུ་འགོ་བཙུགས་ཁམས་ཀྱི་བར་ན་མཐོ་ཤོས་ཅིག་ལུ་ལྷོད་དོ་འོང་ཟེར་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་བཟང་མས། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་ཁྱིམ་ཐོག་བཀབ་ནི་དང་དུག་བཏབ་ནི་དེ་ལས་ནོར་ཕྱི་ཁར་བཏང་ནི་དང་ཏེ་རླུང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ། དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ཨིན། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་དེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཙའི་ཁྱོད་ཀྱིས་ཕྲུ་གུ་དང་བཅའ་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱི་དོ་ས། ད་ཐ་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་བླ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་དིལ་མགོ་བཱསི་ཀེ་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་དོ་བཀག་ཐོག་ནང་ལུས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་དང་དིལ་མགོ་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་དིལ་མགོ་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་དོ་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་དིལ་མགོ་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་དིལ་མགོ་བཱསི་གི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་དིལ་མགོ་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་བཀས་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་དིལ་མགོ་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་ཨན་སབ་སི་ཀི་རའིབ་རའིཊ་ཤེརསི་གི་སྐོར་ལས་གསལ་བསྒྲགས་འབདཝ་ཨིན་མས། སྤྲོ་བ་དང་དང་འདོད་ཡོད་མི་མི་ངོ་རྐྱང་དང་ལས་སྡེ་ཚུ་གིས་རིན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་གཤམ་འཁོད་ཀྱི་ཡོངས་འབྲེལ་འཆར་སྒོ་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323849་དང་17378328་དང་77350968་དེ་ལས་17118080་དང་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་9་ལས་10་གཟའ་ཕུརཔ་དང་པ་སངས་རང་ཟླ་དྲུག་པའི་ཚེས་23་དང་24་ལུ་ཚོགས་གནང་ནི་ཨིནམ་ལས་དེ་ཡང་འཆར་ལོ་2022་དང་23་ལཱ་གི་གྲུབ་འབྲས་ཀྱི་སྙན་ཞུ་དང་དེ་ལས་འཆར་ལོ་2023་དང་24་འཆར་དངུལ་ཆ་འཇོག་དང་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་ཆོད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་4་གི་ནང་འཁོད་རྫོང་ཁག་ཚོགས་སྡེའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་འདི་ཁར་གྲོས་གཞི་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ནི་ཨིནམ་ཐུགས་ཁར་བསྣམ་དགོཔ་དང་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་89འི་ལམ་སྟོན་ལྟར་དུ་ཟུར་བསྒྲགས་བཀོད་ཡོད་པའི་སྒྲིག་བཀོད་འདི་ལག་ལེན་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་25་དྲོ་པ་ཆུ་ཚོད་9་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་གནས་མཆོག་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོའི་མེ་ཊིག་ཊོན་15་ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོའི་མེ་ཊིག་ཊོན་15་ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་ཨིན་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། གྱང་ཐུང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་རྐྱེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་རྣམ་རྒྱལ་ཆོས་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་བྱོན་མི་སློབ་དཔོན་འཕྲིན་ལས་སྒྲོལ་མ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནང་འཁོད་གློག་མེ་སྤྱོད་ནི་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ལས་ཕྱིར་ཚོང་འཐབ་ནི་ནང་ལུ་ཐོ་ཕོགཔ་མས་ཟེར་ཨིན་མས། དུས་ཅི་གི་གཞུང་ཞི་གཡོག་ལྷན་ཚོགས་ཀྱིས་སྔོན་འགྲོའི་ཆོས་རྒྱུགས་ཀྱི་དོན་ལས་ཐོ་བཀོད་འབད་མི་འདི་ཧ་ལམ་ཅིག་གིས་ར་ཡར་སེང་སོང་ནུག། དུས་ཅི་ད་ལྟོ་ཚུན་ཚོད་ར་རྙོག་འཛིང་གི་གནད་དོན་སྟོང་ཕྲག་ཕྱེད་དང་གཉིས་དེ་ཅིག་བདག་བཟུང་སྟེ་ཡོདཔ་ལས་གྱངས་ཁ་འདི་ན་ཧིང་དང་ཕྱདཔ་ད་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ན་ཧིང་འགོ་ཐོག་ཟླཝ་དྲུག་དང་ཕྱདཔ་ད་དུས་ཅི་ནང་འཁོད་གློག་མེ་སྤྱོད་ནི་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་གློག་མེ་སྤྱོད་ནི་འདི་ཡང་ན་ཧིང་ཡུ་ནིཊ་ཐེར་འབུམ་གཅིག་དང་ས་ཡ་400ལྷགཔ་ཅིག་འབད་ས་ལས་དུས་ཅི་ཡུ་ནིཊ་ཐེར་འབུམ་གཉིས་དང་ས་ཡ་200ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ལས་འཛིན་དང་འཁྲིལཝ་ད་གློག་མེ་ཚུ་ནང་འཁོད་ལུ་མང་སུ་ཅིག་སྦེ་དགོཔ་ཐོན་མི་དེ་གིས་ཕྱིར་ཚོང་འཐབ་ནི་ནང་ལུ་ཐོ་ཕོགཔ་མས་ཟེར་བཤད་ཅི། ནང་འཁོད་ལུ་གློག་མེ་སྤྱོད་ནི་འདི་ན་ཧིང་སྤྱི་ཟླ་གསུམ་པའི་ནང་ལས་ཡར་སེང་འགྱོ་ནི་འགོ་བཙུགས་ནུག། ཨ་རྟག་འབད་བ་ཅིན་གནམ་བྱཱར་ལུ་རྒྱལ་ཁབ་ནང་གློག་མེ་སྤྱོད་ནི་གི་གནས་ཚད་འདི་དམའ་སུ་ཅིག་སྦེ་འོངམ་ཨིན་རུང་གློག་མེ་ཡུ་ནིཊ་ས་ཡ་250ལྷགཔ་ཅིག་སྤྱོད་དེ་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་གློག་མེ་སྤྱོད་ནི་གི་ཚད་གཞི་ཡར་སེང་འགྱོ་མི་འདི་ཡང་ནུས་ཤུགས་མང་སུ་ཅིག་དགོཔ་ཡོད་མི་བཟོ་གྲྭ་འཕྲུལ་ཁང་གསརཔ་ཚུ་གཞི་བཙུགས་འབད་མི་འདི་གིས་ཨིན་ཟེར་བཤད་ཅི། ནང་འཁོད་གློག་མེ་སྤྱོད་ནི་འདི་དུས་ཅི་སྤྱི་ཟླ་བཞི་པའི་ནང་ལས་ཡར་སེང་འགྱོ་ནི་འགོ་བཙུགས་ཡོདཔ་ད་དེ་ཡང་སྤྱི་ཟླ་བཞི་པ་ལས་དྲུག་པ་ཚུན་གློག་མེ་ཡུ་ནིཊ་ཐེར་འབུམ་གཅིག་དང་ས་ཡ་400མ་ལངམ་ཅིག་སྤྱོད་དེ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གློག་ཤུགས་བཏོན་ནི་འདི་ཧ་ལམ་ཅིག་གིས་ར་མར་ཕབ་སོང་སྟེ་འདུག། དེ་ཡང་ན་ཧིང་སྤྱི་ཟླ་དྲུག་པ་ཚུན་ཚོད་གློག་ཤུགས་ཡུ་ནིཊ་ཐེར་འབུམ་གསུམ་དང་ས་ཡ་600ལྷགཔ་ཅིག་བཏོན་ས་ལས་དུས་ཅི་ཡུ་ནིཊ་ཐེར་འབུམ་གསུམ་ལྷགཔ་ཅིག་ལུ་མར་ཕབ་སོང་ནུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་འབད་བ་ཅིན་དེ་སྦེ་མར་ཕབ་འགྱོ་མི་འདི་ཡང་གནམ་དགུན་ལུ་ཁཝ་མ་རྐྱབ་པའི་ཁར་གནམ་བྱཱར་གྱི་ཆརཔ་འདི་ཆེ་སུ་ཅིག་སྦེ་རྐྱབ་ནི་འདི་གིས་ཨིན་ཟེར་བཤད་ཅི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་གློག་མེ་འཕྲུལ་ཁང་ཚུ་ཡོད་པའི་གཙང་ཆུ་གི་ཚད་གཞི་འདི་ཧ་ལམ་གྱིས་ར་མར་ཕབ་སོང་སྟེ་ཡོདཔ་ཨིན་མས། ཨིན་རུང་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཀོད་མི་ནང་ད་རེས་ཀྱི་ཟླཝ་ནང་ལས་གཙང་ཆུ་གི་ཚད་གཞི་ཚུ་ཡར་སེང་འགྱོ་མི་དང་བསྟུན་ད་རེས་གློག་མེ་འཕྲུལ་ཁང་ག་ར་གིས་གློག་ཤུགས་འདི་ཧྲིལ་བུམ་སྦེ་ར་བཏོན་དོ་ཡོདཔ་མ་ཚད་སྤྱི་ཟླ་དགུ་པའི་ཟླ་མཇུག་ཚུན་ཚོད་ར་བཏོན་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་གིས་ཧེ་མའི་ལོ་དང་ཕྱདཔ་ད་སྤྱི་ལོ་2022ལུ་འོང་འབབ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་ཕྱེད་དང་དྲུག་ལྷགཔ་ཅིག་གིས་ཡར་སེང་སོང་སྟེ་ཡོད་པའི་སྙན་ཞུ་འབད་ནུག། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་འདི་ཡང་ལས་སྡེ་འདི་གི་འོག་ལུ་ཡོད་པའི་ལས་སྡེ་ག་ར་གི་ནང་ལུ་མ་རྩ་གཞི་བཙུགས་འབད་མི་ཚུ་ལོག་མི་དང་དངུལ་འབྲེལ་གྱི་ལས་འབྲས་ཚུ་ཡར་དྲག་འགྱོ་མི་འདི་གིས་ཨིན་ཟེར་བཀོད་དེ་འདུག། སྤྱི་ལོ་2021ལུ་འོང་འབབ་དངུལ་ཀྲམ་ཐེར་འབུམ་40ལྷགཔ་ཅིག་འབད་ས་ལས་ ན་ཧིང་དངུལ་ཀྲམ་ཐེར་འབུམ་46མ་ལངམ་ཅིག་ལུ་ཡར་སེང་སོང་སྟེ་ཡོདཔ་ད་དེ་ཡང་ཅ་ཆས་དང་ཞབས་ཏོག་ཚུ་ཚོང་འབྲེལ་འཐབ་མི་ལས་བརྟེན་འོང་འབབ་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཅ་ཆས་དང་ཞབས་ཏོག་ཚུ་ཚོང་འབྲེལ་འཐབ་མི་དེ་གིས་འོང་འབབ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་4མ་ལངམ་ཅིག་ལྷན་ཐབས་འབད་དེ་འདུག། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་ལས་སྡེ་ཚུ་གི་གྲས་ལས་ནུས་ཤུགས་དང་ཐོན་སྐྱེད་ལས་སྡེ་གི་འོང་འབབ་ཡོངས་བསྡོམས་ལུ་བརྒྱ་ཆ་50ལྷགཔ་ཅིག་ལྷན་ཐབས་འབད་མི་དེ་མཐོ་ཤོས་ཅིག་ཨིན་མས། དེ་ཡང་འབྲུག་གློག་མེ་ལས་འཛིན་གྱིས་ཁེབ་ས་དངུལ་ཀྲམ་ས་ཡ་800ལྷགཔ་ཅིག་བཟོ་ཡོདཔ་ད་རྒྱལ་ཁམས་ས་གཏེར་ལས་འཛིན་གྱིས་ཡང་ཁེབ་ས་དངུལ་ཀྲམ་ཐེར་འབུམ་2མ་ལངམ་ཅིག་བཟོ་སྟེ་འདུག། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཁེབ་ས་དངུལ་ཀྲམ་ཐེར་འབུམ་4དང་ས་ཡ་600ལྷགཔ་ཅིག་བཟོ་ཡོད་རུང་སྤྱི་ལོ་2021དང་ཕྱདཔ་ད་དངུལ་ཀྲམ་ས་ཡ་500མ་ལངམ་ཅིག་གིས་མར་ཕབ་སོང་ཡོདཔ་ཨིན་མས། ཏེ་འབྲུག་བརྒྱུད་འཕྲིན་དང་འབྲུག་མཁའ་འགྲུལ་ལས་འཛིན་ཚུ་ཚུད་མི་རྒྱུ་འབྲས་དང་སྐྱེལ་འདྲེན་ལས་སྡེ་གིས་འོང་འབབ་དངུལ་ཀྲམ་ཐེར་འབུམ་8མ་ལངམ་ཅིག་བཟོ་ནུག། དེ་བཟུམ་སྦེ་དངུལ་འབྲེལ་གཙུག་སྡེ་གི་ཐད་ཁར་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་ཚུ་གིས་ཁེབ་ས་དངུལ་ཀྲམ་ས་ཡ་700མ་ལངམ་ཅིག་བཟོ་སྟེ་འདུག། དེ་ལས་བརྡ་དོན་བརྒྱུད་འབྲེལ་དང་བཟོ་གྲྭ་ལས་སྡེ་ཚུ་གིས་ཁེབ་ས་ཚུ་རེ་བ་བསྐྱེད་མི་དང་འཁྲིལ་ཏེ་བཟོ་ནི་ནང་ལཱ་ཁག་བཏང་ཡོདཔ་ད་ཚོང་འབྲེལ་གྱི་ལས་སྡེ་ནང་འབྲུག་ཚོང་འབྲེལ་ལས་འཛིན་གྱིས་ཁེབ་ས་དངུལ་ཀྲམ་ས་ཡ་60དེ་ཅིག་བཟོ་ཚུགས་ནུག། ཏེ་ལོ་ལྟར་སྙན་ཞུ་དང་འཁྲིལཝ་ད་ན་ཧིང་འབྲུག་མི་སེར་རྒྱུ་ནོར་གཞི་བཟུང་གི་ལས་སྡེ་ཚུ་ནང་འགྲོ་སོང་དངུལ་ཀྲམ་ཐེར་འབུམ་7མ་ལངམ་ཅིག་ཡར་སེང་སོང་སྟེ་ཡོདཔ་ལས་ཁྲལ་ཚུ་བཏབ་པའི་ཤུལ་མ་ཁེབ་ས་དངུལ་ཀྲམ་ཐེར་འབུམ་2མ་ལངམ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། མ་གཞི་ན་ཧིང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ཁེབ་ས་མར་ཕབ་སོང་སྟེ་ཡོད་རུང་ལས་སྡེ་ཚུ་གིས་འོང་འབབ་ཀྱི་ཁྲལ་དངུལ་ཀྲམ་ཐེར་འབུམ་8ལྷགཔ་ཅིག་བཏབ་སྟེ་ཡོདཔ་ལས་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་10ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ཕྱིའི་རྒྱལ་ཁབ་ཚུ་ནང་ལས་ཕར་མ་རྩ་གཞི་བཙུགས་ཀྱི་ཆ་ཤས་ཅིག་སྦེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡུ་ཨེསི་ཌོ་ལར་ས་ཡ་17ལྷགཔ་ཅིག་མ་རྩ་གཞི་བཙུགས་འབད་དེ་ཡོདཔ་ཨིན་མས། དེ་ཡང་སིང་ག་པོར་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གི་ཡིག་ཚང་ཅིག་གཞི་བཙུགས་འབད་མི་དེ་ཡང་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཚོང་འབྲེལ་འཐབ་མི་ཚུ་གིས་ད་ལས་ཕར་ཚོང་ལཱ་ཚུ་འཇམ་ཏོང་ཏོ་སྦེ་འགོ་འདྲེན་འཐབ་ཚུགས་ནི་ཨིན་མས། དེ་ཡང་དངུལ་རྩིས་ལྷན་ཁག་གིས་ECMS ཟེར་མི་ཅ་དམ་འཛིན་སྐྱོང་གི་ཡོངས་འབྲེལ་རིམ་ལུགས་ཅིག་བཟོ་སྟེ་ཡོད་མི་ལུ་བརྟེན་ཏེ་ཨིནམ་ད་ད་རེས་རིམ་ལུགས་འདི་མོ་བཏབ་འབད་བའི་བསྒང་ར་འདུག། ཏེ་རིམ་ལུགས་འདི་གིས་ཚོང་འབྲེལ་ཡར་དྲག་གཏང་ནི་གི་དོན་ལས་ཅ་དམ་དང་ཉོ་མི་གི་བྱ་རིམ་ཚུ་མར་ཕབ་འབད་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ལས་ཕྱིར་ཚོང་འཐབ་མི་དང་ནང་འདྲེན་འཐབ་མི་དེ་ལས་ཚོང་ལཱ་འབད་མི་ཚུ་ག་ར་ལུ་ཕན་ཐོགས་ནི་ཨིན་མས། ལས་འགུལ་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་དེ་ལས་མཁའ་འགྲུལ་ལས་སྡེ་དང་ཚོང་འབྲེལ་འཐབ་མི་དེ་བཟུམ་སྦེ་ཁྲིམས་སྲུང་འགག་སྡེ་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་རིམ་ལུགས་འདི་ལག་ལེན་འཐབ་མི་དང་བསྟུན་ཚོང་འབྲེལ་འཐབ་མི་ཚུ་གིས་ཅ་དམ་གྱི་ཉོ་མི་དང་དངུལ་སྤྲོད་ལེན་ཚུ་ཡོངས་འབྲེལ་བརྒྱུད་དེ་འབད་ཚུགས་ཟེར་ཨིན་མས། དེ་གིས་སྦེ་ཚོང་འབྲེལ་དང་འབྲེལ་བའི་ཟད་འགྲོ་ཚུ་མར་ཕབ་འབད་དེ་ཚོང་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་འདུག། The hassle of using that system is considering that it is a client based. ད་རེས་མི་ཚུ་གིས་ཁོང་རའི་ཅ་ཆས་ཚུ་གསལ་སྟོན་འབད་བར་ཅ་དམ་གྱི་ས་གོ་ནང་ར་འོང་དགོ། དེ་ཡང་དཔེ་འབད་བ་ཅིན་མི་ཚུ་གིས་ཁོང་རའི་ཅ་ཆས་ཚུ་ཕུན་ཚོགས་གླིང་ལུ་གསལ་སྟོན་འབད་དགོ་པ་ཅིན་ཕུན་ཚོགས་གླིང་ཅ་དམ་ཡིག་ཚང་ནང་འགྱོ་དགོ་ནི་ཨིནམ་ལས་དུས་ཚོད་འཕྲོ་བརླག་འགྱོཝ་མ་ཚད་ཟད་འགྲོ་ཡང་ཐེབས་ནིཔ་ཨིན་མས། དེ་གིས་སྦེ་གནད་དོན་འདི་ཚུ་སེལ་དགོཔ་འདི་ཁག་ཆེཝ་སྦེ་ར་ཡོདཔ་ལས་འོང་འབབ་དང་ཅ་དམ་ཡིག་ཚང་གིས་རིམ་ལུགས་འདི་བཟོ་ཡོདཔ་ཨིན། So DRC has initiated coming up with a web-based system. ད་རུང་མོ་གིས་སླབ་མི་ནང་དེ་གི་ཁེ་ཕན་འདི་རྒྱལ་ཁབ་ནང་འཁོད་ལུ་ཚོང་ལཱ་འབད་མི་དང་མི་ཁུངས་ག་ར་ལུ་ཡོདཔ་བཟོ་ནི་གི་དོན་ལས་རིམ་ལུགས་འདི་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་བརྒྱད་ག་རའི་ནང་ལག་ལེན་འཐབ་འོང་ཟེར་ཨིན་མས། རིམ་ལུགས་འདི་གིས་ས་མཚམས་ཚུ་ཡང་ལྟ་རྟོག་ཡར་དྲག་གཏང་ནི་གི་དོན་ལས་ས་མཚམས་རྒྱུན་སྐྱེལ་ལས་སྡེ་ཚུ་དང་གཅིག་ཁར་ཡང་མཉམ་འབྲེལ་ཚུ་འབད་ཚུགས་ནི་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་དུས་ཅི་སྤྱི་ཟླ་4པའི་ནང་ས་མཚམས་ཚུ་བརྒྱུད་དེ་ཕྱིར་ཚོང་འཐབ་ནི་དང་ནང་འདྲེན་འབད་ནི་གི་དང་འདོད་ཡོད་མི་ཚུ་གིས་ཅ་དམ་གསལ་སྟོན་ཚུ་གློག་རིག་ཅ་དམ་འཛིན་སྐྱོང་ལམ་ལུགས་བརྒྱུད་དེ་འབད་དགོ་པའི་གསལ་བསྒྲགས་འབད་ཡོདཔ་ཨིན། ད་རུང་རིམ་ལུགས་འདི་ལག་ལེན་འཐབ་མི་དེ་གིས་ཁྲལ་བསྡུ་ལེན་ཚུ་ཡར་དྲག་གཏང་ནི་དང་ཁྲལ་ཟ་ལུགས་ཤོར་མི་གི་དཀའ་ངལ་སེལ་ནི་དེ་ལས་གཡོ་སྒྱུ་དང་མགུ་སྐོར་གྱི་ཉེན་ཁ་ཚུ་ཡང་མར་ཕབ་འབད་ཚུགས་པའི་རེ་བ་འདུག། ཨིན་རུང་ད་རེས་རིམ་ལུགས་འདི་ལག་ལེན་འཐབ་ནི་ནང་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ཡོདཔ་ཨིན་མས། Unfortunately, during piloting, we did have a lot of internet. རིམ་ལུགས་འདི་མོ་བཏབ་འབད་བའི་སྐབས་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ལེ་ཤ་ཐོན་ཡི། ང་བཅས་ཀྱིས་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་ཁ་སླབ་པའི་བསྒང་ར་ཡོད་མི་དང་བསྟུན་གནད་དོན་ཚུ་སེལ་ནི་གི་དོན་ལས་ཁོང་རའི་སྡེ་ཚན་ཚུ་ལུང་ཕྱོགས་ཚུ་ནང་ལས་ཕར་བཏང་སྟེ་འདུག། ད་རེས་ཁོང་ཆ་ཁྱབ་ཀྱིས་སྟབས་མ་བདེཝ་འདི་སེལ་མ་ཚུགས་པར་ཡོད་རུང་ལཱ་ཚུ་འབད་བའི་བསྒང་ར་ཡོད། ཏེ་ཁོང་ཆ་ཁྱབ་ཀྱིས་ལཱ་ཚུ་འོང་འབབ་དང་ཅ་དམ་ལས་ཁུངས་དང་གཅིག་ཁར་འབད་དེ་རིམ་ལུགས་འདི་སྒོ་འབྱེད་མ་འབད་བའི་ཧེ་མ་སྟབས་མ་བདེཝ་ག་ར་སེལ་འོང་། At the borders, to improve the connectivity issues before we launch the system. ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་གློག་རིག་ཅ་དམ་འཛིན་སྐྱོང་ལམ་ལུགས་འདི་ཤུལ་མའི་ཟླཝ་འགོ་བཙུགས་ཁམས་ཅིག་ལས་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་ཚུ་གིས་གཞུང་ལམ་བཀལ་བཏོག་འགྱོ་སའི་གི་ས་གོ་ནང་ལས་མེན་པར་ས་གོ་གཞན་ཁ་ལས་འཁོར་ལམ་བཀལ་བཏོག་སྟེ་འགྱོ་སྟེ་སྣུམ་འཁོར་གྱིས་ཐུག་བཀོ་བ་ཅིན་མི་ངོམ་འདི་ལུ་ཉམས་རྒུད་འབྱུང་ནི་གི་ཉེན་ཁ་ཡོད་པའི་ཁར་ཉེས་བྱ་ཡང་ཕོག་ནི་ཨིན་མས། དེ་ཡང་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་གྱིས་གཞུང་ལམ་འདི་དེ་བཟུམ་གྱི་ཐུག་རྐྱེན་འབྱུང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་འདི་ལག་ལེན་འཐབ་ནི་འགོ་བཙུགས་ནི་སྦེ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་སྒྲིག་གཞི་འདི་ལག་ལེན་འཐབ་པ་ཅིན་དེ་བཟུམ་གྱི་ཉེན་ཁ་འབྱུང་མི་འདི་ཡར་སེང་འགྱོ་ཡི་ར་སྡོད་ནི་མས་ཟེར་ཨིན་མས། ཏེ་ཧེ་མ་འབད་བ་ཅིན་དེ་བཟུམ་གྱི་སྟབས་མ་བདེཝ་ཐོན་པའི་སྐབས་ཉེས་བྱ་འདི་དེད་གཡོགཔ་ཚུ་ལུ་བཀལ་དོ་ཡོདཔ་ཨིན་མས། ཐིམ་ཕུག་ལུ་སྣུམ་འཁོར་བཏང་མི་ཚུ་གིས་སླབ་མི་ནང་མི་རྐང་སྟོང་སྦེ་འགྱོ་མི་ཚུ་གིས་གཞུང་ལམ་བཀལ་བཏོག་འགྱོ་བའི་སྐབས་སྣང་མེད་སྦེ་འགྱོཝ་མས་ཟེར་ཨིན་མས། ད་རུང་འཁོར་ལམ་བར་ན་ལས་ཕར་ཤིང་བཙུགས་ཡོད་མི་དེ་གིས་མི་འོངམ་ཨིནམ་མ་ཤེས་པར་ཐུག་རྐྱེན་འབྱུངམ་མས་ཟེར་བཤད་ཅི། ད་ཐུག་རྐྱེན་བྱུང་མི་གི་དོན་དག་གཙོ་བོ་འདི་ར་ང་བཅས་ཀྱི་འགྲོ་འགྲུལ་པ་མི་འདི་ཚུ་གིས་ད་ང་བཅས་ཀྱི་ཛེབ་ར་ཀོརོསི་འདི་ལུ་ལག་ལེན་རྩ་དང་སྤུ་ལས་མི་འཐབ་པས་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་འདི་ཤུགས་ཆེ་སུ་ཅིག་ཁར་མི་འདི་ཚུ་གིས་ཧ་ཏོ་མ་ལུ་ག་ཏེ་ལས་ཐོན་འོངམ་ཨིན་ན་མ་ཤེས་པར་ཐལ་མོ་ཅིག་ནང་འགྱོ་འོངམ་ད་ལུ་ཐུག་རྐྱེན་འདི་ཨ་ནི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། སྦུག་ན་ལུ་ཨ་ནི་ཤིང་ཅིག་བཙུགས་ཏེ་འདུག་པ་ལགས། ང་བཅས་སི་ཊི་གི་ལགས། ཨ་ནི་གིས་ཨ་ཙི་ཅིག་ང་བཅས་ལུ་སྟབས་མ་བདེཝ་ཅིག་བྱུངམ་མས་ཟེར་ཞུ་ནི་ཨིན་ལགས། ཨ་མོ་ཟེར་བ་ཅིན་ཐེངས་ཐེངས་ཨ་ནི་ཨ་ལུ་ཆུང་ཀུ་འདི་ཚུ་འོངམ་ད་འདི་མ་པ་ལས་ར་ཕར་ལས་མི་མཐོང་མས་པ་ལགས། ད་ཐེངས་ཐེངས་མི་སྦོམ་ཡང་འགྱོ་ནི་འདུག་ལགས། ཨ་ནི་ཕར་ཚུར་འགྱོཝ་ད་ཨ་ཙི་ཅིག་ཨ་ནི་ཉེན་ཁ་འདི་གནམ་མེད་ས་མེད་ང་ཚར་གཉིས་གསུམ་དེ་ཅིག་ཧེ་པེན་འབད་ནི་འབད་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་སྣུམ་འཁོར་བདའ་འཐེན་སྡེ་ཚན་གྱིས་སླབ་མི་ནང་ད་ལས་ཕར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་ལེའུ་དྲུག་པ་འདི་བསྟར་སྤྱོད་འབད་ནི་འགོ་བཙུགས་ནི་ཟེར་ཨིན་མས། དེ་ཡང་མི་ཚུ་གིས་སྣང་མེད་སྦེ་གཞུང་ལམ་བཀལ་བཏོག་འགྱོ་བའི་སྐབས་ཐུག་རྐྱེན་རེ་བྱུང་སྟེ་དེ་ལུ་ཤི་རྐྱེན་དང་ནདཔ་རེ་བཏོན་ཏེ་འབད་རུང་དེ་གི་ཉེས་པ་འདི་སྣུམ་འཁོར་བཏང་མི་དེད་གཡོགཔ་འདི་ལུ་མི་ཕོག་ནི་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ཐིམ་ཕུག་ལུ་གཞུང་ལམ་ཁར་དེ་བཟུམ་གྱི་ཐུག་རྐྱེན་18་དེ་ཅིག་བྱུང་ཡོདཔ་སྦེ་སྙན་ཞུ་འབད་ས་ལས་ཐུག་རྐྱེན་གསུམ་འདི་མི་ལམ་བཀལ་བཏོག་འགྱོ་ས་ལུ་བྱུང་ནུག། ཨིན་རུང་མི་ལ་ལུ་ཅིག་གིས་དེད་གཡོགཔ་ཚུ་གིས་ལམ་བཀལ་བཏོག་འགྱོ་ས་ལྷོདཔ་ད་ཡང་སྣུམ་འཁོར་ཤུགས་སྦེ་བཏང་མི་འདུག་ཟེར་ཨིན་མས། ད་རུང་མི་ལ་ལུ་ཅིག་གིས་མི་ལམ་བཀལ་བཏོག་འགྱོ་སའི་ས་གོ་ཚུ་ནང་ལུ་ཡང་རྟགས་བཀལ་ཡོད་མི་ཚུ་ཡལ་འགྱོ་སྟེ་ལེགས་ཤོམ་ཅིག་སྦེ་མི་མཐོང་པས་ཟེར་བཤད་ཅི། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ལམ་བར་ན་ལས་ཕར་ཡོད་མི་ཤིང་ཚུ་དེད་གཡོགཔ་ཚུ་ལེགས་ཤོམ་སྦེ་མཐོང་ནིའི་དོན་ལུ་ཕིཊ་1་དང་2་སྦེ་བཞག་དོ་ཟེར་ཨིན་མས། དེ་བཟུམ་སྦེ་མི་ལམ་བཀལ་བཏོག་འགྱོ་སའི་ས་གོ་ཚུ་ནང་ལུ་ཡང་རྟགས་གསལ་རི་རི་སྦེ་བཀལ་དོ་ཡོད་རུང་སྣུམ་འཁོར་མ་ཆད་པར་འགྱོ་མི་དང་ཆརཔ་ལུ་བརྟེན་འཕྲལ་འཕྲལ་ཡལ་འགྱོཝ་མས་ཟེར་བཤད་ཅི། བར་པའི་ས་གི་ས་གོ་ནང་ལུ་མི་དང་སྣུམ་འཁོར་ཐུག་རྐྱེན་མ་བྱུང་བར་མ་འགྱོ་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཛེབ་ར་ཀོརོསིང་འདི་འདུག་ནི་འདི་འདུག། ད་དེ་ཚུ་ཨ་ཙི་ཐག་རིངམ་མས་ཟེར་ཞུ་ནི་སྦེ་ཨིན་ལགས། ད་གནས་སྟངས་ཨ་ནཱ་ལུ་འབད་བ་ཅིན་ཏེ་ཛེབ་ར་ཀོརོསིང་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས། ག་ཅི་སྦེ་ཟེར་བ་ཅིན་ཨ་ནཱ་ལས་ཏེ་ང་བཅས་ག་རི་ནང་ལས་འཐོན་ཏེ་འབད་རུང་ཏེ་སྣུམ་འཁོར་འོང་མི་འོང་བལྟ་ཞིནམ་ལས་སྦེ་ཏེ་ཚ་ངེས་བསྟན་ཏེ་ཕར་ལས་ཚུར་རྒྱུག་སྟེ་འོང་དགོ་པས། ད་ཨ་ནི་གི་འོང་བར་ན་ལུ་ཏེ་ག་རི་ཡང་ཅིན་ཡར་ཁ་ཐུག་འགྱོ་མི་ཡང་ཅིན་མར་ཁ་ཐུག་འགྱོ་མི་གི་ཏེ་ཐུག་རྐྱེན་འབྱུང་ནི་མས་ཟེར་ཞུ་ནི་སྦེ་ཨིན། ང་བཅས་མི་ཚུ་གིས་ཛེབ་ར་ཀོརོསི་ལག་ལེན་འཐབ་སྟེ་འབད་ས་ཅིག་རུང་ཐེངས་ཐེངས་འདི་དེད་གཡོགཔ་ཆ་ཁྱབ་ཀྱིས་སྣུམ་འཁོར་གྱི་ཤུགས་ཚད་ཚད་ལས་བརྒལ་ཏེ་བཏང་སྟེ་འོངམ་མས་ཟེར་ཞུ་ནི་ཨིན་ལགས། ང་བཅས་ཚུ་གིས་རྐངམ་ཛེབ་ར་ཀོརོསི་གུ་བཀལ་ཏེ་འབད་ས་ཅིག་རུང་དེད་གཡོགཔ་ཆ་ཁྱབ་ཀྱིས་སྒུག་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཆ་ཁྱབ་ཀྱིས་ཛེབ་ར་ཀོརོསི་མེད་མི་གི་ས་གོ་ནང་ལས་ཕར་འགྱོཝ་ད་འདི་ག་ཅི་མི་འགྱོ་ནི་ཛེབ་ར་ཀོརོསི་ནང་ལས་འགྱོ་སྟེ་འབད་ས་ཅིག་རུང་ཉེན་ཁ་ཤུགས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་གྱིས་ཁྲིམས་ལུགས་འདི་ལག་ལེན་མ་འཐབ་པའི་ཧེ་མ་མི་ཚུ་ལུ་གོ་བརྡ་སྤྲོད་ནི་གི་ལས་རིམ་འདུག། ད་རུང་ཁྲིམས་ལུགས་འདི་གཞུང་ལམ་ཁར་ལམ་བཀལ་བཏོག་འགྱོ་སྟེ་ཐུག་རྐྱེན་བྱུང་མི་རྐྱངམ་ཅིག་མེན་པར་ལམ་བཀལ་བཏོག་འགྱོ་མི་ག་ར་གིས་གནས་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྔོན་འགྲོའི་ཆོས་རྒྱུགས་ཀྱི་དོན་ལས་ཐོ་བཀོད་འབད་མི་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་ཨིན་མི་སྔོན་འགྲོའི་ཆོས་རྒྱུགས་འདི་ནང་མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་བཞི་ལྷགཔ་ཅིག་གིས་ཆོས་རྒྱུགས་བཀོད་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་འདི་ཡང་ཁོང་གི་ཁ་ཐུག་ལས་སྔོན་འགྲོའི་ཆོས་རྒྱུགས་འདི་ཚར་ག་དེམ་ཅིག་རྐྱབ་རུང་རྐྱབ་ཆོགཔ་སྦེ་བཟོ་མི་དེ་གིས་ཨིན་ཟེར་བཤད་ཅི། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་ཕྱེད་དང་ལྔ་མ་ལངམ་ཅིག་གིས་ཐོ་བཀོད་འབད་དེ་ཡོད་མི་དང་བསྟུན་གྱངས་ཁ་འདི་ན་ཧིང་དང་ཕྱདཔ་ད་སྟོང་ཕྲག་གཅིག་དེ་ཅིག་གིས་ཡར་སེང་སོང་སྟེ་འདུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྒྲིག་གཞི་གསརཔ་དང་འཁྲིལཝ་ད་ལོ་ཚད་ར་མ་བྱིན་པར་སྔོན་འགྲོའི་ཆོས་རྒྱུགས་འདི་ཚར་ག་དེམ་ཅིག་རྐྱབ་རུང་རྐྱབ་ཆོགཔ་སྦེ་ཨིན་མས། དེ་ཡང་ཞི་གཡོགཔ་ནང་མ་འཛུལ་མི་ཚུ་ལུ་ལོ་35་དང་ཞི་གཡོགཔ་ནང་འཛུལ་མི་ཚུ་འབད་བ་ཅིན་ལོ་45་ཚུན་ཆོས་རྒྱུགས་འདི་བཀོད་ཆོག་ནི་ཨིན་མས། ཧེ་མ་འབད་བ་ཅིན་སྔོན་འགྲོའི་ཆོས་རྒྱུགས་ཚར་གསུམ་དང་ཆོས་རྒྱུགས་ངོ་མ་འདི་ཚར་གཉིས་ལས་བརྒལ་རྐྱབ་མི་ཆོག་ནི་ཨིན་མས། ད་གྱངས་ཁ་ལས་འབད་བ་ཅིན་ད་ཡར་སེང་འགྱོ་འོང་ཟེར་ར་མནོ་ཡི་ཞུ་ནི་ལགས། ཏེ་ཧེ་མ་གི་ང་བཅས་ཀྱི་སྒྲིག་གཞི་དང་འཁྲིལ་བ་ཅིན་ཏེ་ཚད་ཡོད་པས་ལགས། ཚར་གསུམ་ལས་མི་ཐོབ་ཟེར་བ་ལགས། ཧེ་མ་གི་ང་བཅས་སྒྲིག་གཞི་འཁྲིལཝ་ད་ལུ། ད་དུས་ཅི་ལས་འབདཝ་ད་ལུ་ད་ང་བཅས་ལྷན་ཚོགས་ཀྱིས་ད་ཚད་གཞི་འདི་མེདཔ་བཟོ་ད་གེ་ཟེར་སླབ་སྦེ་ད་ཧེ་མ་གི་ཚར་གསུམ་ལས་མི་ཐོབ་ཟེར་མི་ད་དུས་ཅི་ལས་འབདཝ་ད་ལུ་ད་ཨ་ནི་བཟུམ་ཚད་ག་ནི་མེད་ཞུ་ནི་ལགས། ཨ་ནི་འབདཝ་ད་ལུ་ད་ན་ཧིང་གཞེས་ནིང་རོགས་ཚད་ཚར་གསུམ་རྐྱབ་སྦེ་ཏེ་མཐའ་མ་འཁྱོལ་མི་ལེ་ཤ་ར་འདུག་པ་ལགས། ད་ཨ་ནི་ཚུ་གིས་དུས་ཅི་ལས་བཅའ་མར་གཏོགས་འབདཝ་ད་ལུ་ཏེ་གྱངས་ཁ་འདི་ཡར་སེང་སྟེ་འགྱོ་ར་འགྱོ་འོང་ཟེར་ཏེ་ང་བཅས་ཨ་ནེ་སྦེ་ར་མནོ་བསམ་བཏང་ཡི་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་དེ་སྦེ་ཡར་སེང་འགྱོ་མི་དེ་ཡང་ས་སྟོང་ཡར་སེང་འབད་མི་དང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ཞི་གཡོགཔ་ནང་འཛུལ་ནི་ལུ་དང་འདོད་བསྐྱེད་མི་ལུ་ཨིནམ་འོང་ནི་མས་ཟེར་བཤད་ཅི། དེ་ཡང་ལྷན་ཚོགས་དེ་གིས་ཞི་གཡོགཔ་གི་དབྱེ་ཁག་མ་འདྲཝ་ཚུ་ནང་ས་སྟོང་1,125གསལ་བསྒྲགས་འབད་དེ་འདུག། ཏེ་ལྷན་ཚོགས་ཀྱིས་བཀོད་མི་ནང་ས་སྟོང་ཚུ་ཡང་ཞི་གཡོགཔ་དགོངསམ་ཞུ་མི་གི་ཚད་གཞི་ལུ་གཙོ་རིམ་བཟུང་སྟེ་གསལ་བསྒྲགས་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོའི་ཆོས་རྒྱུགས་དེ་ཚར་ག་དེམ་ཅིག་བཀོད་རུང་བཀོད་ཆོགཔ་སྦེ་བཟོ་མི་དེ་ལུ་དམིགས་བསལ་གྱིས་ར་ཞི་གཡོགཔ་ནང་སྡོད་མི་དང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ངོས་ལེན་ཡོདཔ་ཨིན་མས། ཁག་འབག་གི་སློབ་དཔོན་ནང་མ་པ་ཐོབ་ཐང་འདི་བཏུབ་པས་ལགས། ཐོབ་ཐང་འདི་བཏུབ་སྟེ་ར་འབད་རུང་ཏེ་རང་གི་ཤེས་ཚད་འདི་ཡར་རྒྱས་བཏང་མི་ཚུགས་པས་ལགས། ཤེས་ཚད་ཡར་རྒྱས་བཏང་ནི་གི་དམིགས་པ་ཅིག་བསྐྱེད་སྦེ་ད་དུས་ཅི་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་ཏེ་དུས་ཅི་ང་ལོག་སྦེ་ར་ཏེ་ད་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་འདི་བཀོད་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དུས་ཅི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་རྐྱབ་མི་སྐྱེས་ལོ་19ལས་44ཚུན་ཚོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་འོང་ནི་ཨིན་མས། ཏེ་སྔོན་འགྲོའི་ཆོས་རྒྱུགས་འདི་ཡང་ཐིམ་ཕུག་དང་མོང་སྒར་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་མོང་སྒར་ལུ་འབད་བ་ཅིན་ཆོས་རྒྱུགས་བཀོད་མི་294འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཡུན་བརྟན་གྱི་སྐྱེལ་འདྲེན་ལམ་ལུགས་ཡར་དྲག་གཏང་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་གཟའ་ཕུརཔ་གི་ཚེ་གློག་ཤུགས་ལུ་བརྟེན་པའི་འགྲུལ་འཁོར་བཱསི་དང་པ་འདི་སྒོ་འབྱེད་འབད་ཡི། ཏེ་གློག་ཤུགས་འགྲུལ་འཁོར་འདི་གིས་ནགས་ལུང་དང་ས་སྣུམ་ནང་འདྲེན་ཚུ་མར་ཕབ་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། གློག་ཤུགས་འགྲུལ་འཁོར་གྱི་ལས་འགུལ་འདི་ཡང་ཨོསི་ཊྲི་ཡན་གཞུང་གིས་རྒྱབ་སྐྱོར་འབད་དེ་འཛམ་གླིང་སྤྱི་ཚོགས་བཟོ་གྲྭ་གོང་འཕེལ་འདུ་ཚོགས་དང་བློན་ཆེན་ཡིག་ཚང་དེ་ལས་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། འགྲུལ་འཁོར་འདི་ནང་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་དང་རླུང་བསིལ་བཏང་ས་དེ་ལས་སི་སི་ཊི་བི་གི་པར་ཆས་བཟུམ་མའི་མཐུན་རྐྱེན་ཚུ་ཡོདཔ་ད་བཱསི་གི་གོང་ཚད་འདི་འབད་བ་ཅིན་དངུལ་ཀྲམ་ས་ཡ་14,900,000གནསཔ་ཨིན་མས། This is the specs that a city bus should have ལགས། So we have this plastic seat. འགྲུལ་འཁོར་འདི་ནང་ཁྲོམ་སྡེའི་འགྲུལ་འཁོར་ནང་དགོ་པའི་མཐུན་རྐྱེན་ཚུ་ཡོདཔ་ཨིན། འདི་ཚུ་ཡང་མི་ཚུ་གི་དོན་ལུ་སྡོད་ཁྲི་ལོགས་སུ་སྦེ་ཡོདཔ་མ་ཚད་འགྲུལ་འཁོར་བཀག་ནིའི་དོན་ལུ་དྲིལ་བུ་ཡང་ཡོད། དོ་རུང་འགྲུལ་འཕྲིན་གྱི་འཕྲུལ་ཐོག་བསྐྱར་གསོ་འབད་ས་དང་ཉེན་སྲུང་གི་དོན་ལུ་པར་ཆས་དེ་ལས་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་ས་ཚུ་ཡང་ཡོད། Society ལགས། So, and that ramp is also automatic ལགས། བཱསི་འདི་ནང་འགྲུལ་པ་45ཤོང་ནི་ཨིནམ་ད་དེ་ཡང་འགྲུལ་པ་27སྡོད་ཁྲི་གུ་སྡོད་ནི་དང་གཞན་མི་18འདི་ཡར་ལོང་སྟེ་སྦེ་ཨིན་མས། One bus is ferrying about 40 to 50 people ལགས། ཁྲོམ་སྡེ་འགྲུལ་འཁོར་གཅིག་གིས་མི་40དང་50གི་བར་ན་འབག་དོ་ཡོདཔ་ལས་དེ་གིས་ལམ་བདའ་སྟེ་སྣུམ་འཁོར་49དེ་ཅིག་མར་ཕབ་འབད་དོ་ཡོད་པའི་རྩིས་ཨིན། དོ་རུང་དེ་གུ་ས་སྣུམ་ནང་འདྲེན་མར་ཕབ་འབད་ཚུགསཔ་མ་ཚད་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་དོ་ཡོདཔ་ཨིན། Traffic congestion is going to get reduced. བཱསི་གི་འཕྲུལ་ཐོག་འདི་ཚར་གཅིག་བསྐྱར་གསོ་འབད་ཞིནམ་ལས་ཀི་ལོ་མི་ཊར་160དེ་ཅིག་རྒྱུག་ཚུགསཔ་ཨིན་མས། ཏེ་དེ་གི་དོན་ལུ་འཕྲུལ་ཐོག་བསྐྱར་གསོ་འབད་ས་ཡང་རྔ་བི་ཕུག་དང་དང་རི་ནང་དེ་ལས་ཁྲོམ་སྡེ་འགྲུལ་འཁོར་གྱི་ཡིག་ཚང་ཚུ་ནང་བཙུགས་ནི་ཨིན་མས། བཱསི་གི་དབྱེ་ཞིབ་དང་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་པའི་ཤུལ་གློག་ཤུགས་འགྲུལ་འཁོར་དེ་གིས་བདུན་ཕྲག་གཅིག་དེ་ཅིག་གི་ནང་འཁོད་འགྲུལ་པ་ཚུ་ལུ་ཞབས་ཏོག་བྱིན་ཚུགས་པའི་རེ་བ་འདུག། གློག་ཤུགས་འགྲུལ་འཁོར་གྱི་ལས་འགུལ་འདི་ལོ་གསུམ་དེ་ཅིག་གི་ཧེ་མ་དེའི་སྒང་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དང་འཛམ་གླིང་སྤྱི་ཚོགས་བཟོ་གྲྭ་གོང་འཕེལ་འདུ་ཚོགས་ཀྱི་བར་ན་ཆིངས་ཡིག་གུ་མཚན་རྟགས་བཀོད་པའི་ཤུལ་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་དུས་ཅི་ཟླཝ་དྲུག་གི་ནང་འཁོད་སྨྱོ་རྫས་དང་འབྲེལ་བའི་གནད་དོན་ཁག་200,000དེ་ཅིག་བདའ་བཟུང་སྟེ་ཡོདཔ་ད་ན་ཧིང་ལོ་གཅིག་ནང་ར་གནད་དོན་དེ་ཅིག་ལས་བརྒལ་བདའ་མ་བཟུངམ་ཨིན་མས། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ན་ཧིང་དང་ཕྱདཔ་ད་དུས་ཅི་སྤྱིར་སྙོམས་ལུ་ཉིནམ་རེ་ནང་ལུ་སྨྱོ་རྫས་དང་འབྲེལ་བའི་གནད་དོན་འདི་ལོག་ལྟབ་སྦེ་བདའ་བཟུང་སྟེ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཀྱི་གནད་དོན་མང་སུ་ཅིག་བདའ་བཟུང་མི་འདི་ཡང་ལྟ་རྟོག་དམ་དམ་སྦེ་འབད་མི་འདི་གིས་ཨིནམ་འོང་ཟེར་བཤད་ཅི། ནད་ཡམས་ཀྱི་དུས་ཚོད་ཁར་སྤྱི་ལོ་2020དང་2021ལུ་མ་གཏོགས་སྨྱོ་རྫས་དང་འབྲེལ་བའི་གནད་དོན་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། དེ་ཡང་སྤྱི་ལོ་2018ལུ་མི་ངོམ་1200དེ་ཅིག་བདའ་བཟུང་ཡོདཔ་ད་སྤྱི་ལོ་2019ལུ་གནད་དོན་འདི་1300ལྷགཔ་ཅིག་ལུ་ཡར་སེང་སོང་ནུག། སྤྱི་ལོ་2020དང་2021ལུ་འབད་བ་ཅིན་གནད་དོན་ཁག་1700ལྷགཔ་ཅིག་ཐོན་ཡོདཔ་ཨིན་པས། ཨིན་རུང་སྨྱོ་རྫས་ཀྱི་གནད་དོན་འདི་ན་ཧིང་1500ལྷགཔ་ཅིག་ལུ་ཡར་སེང་སོང་ཡོདཔ་མ་ཚད་དུས་ཅི་ཡང་ད་ལྟོ་ཚུན་ཚོད་ར་གནད་དོན་ཁག་1600མ་ལངམ་ཅིག་ད་ཚུད་དེ་འདུག། སྤྱི་ཟླ་འདི་གི་སྤྱི་ཚེས་12ཀྱི་ནང་འཁོད་ར་སྨྱོ་རྫས་དང་འབྲེལ་བའི་གནད་དོན་ཁག་86ད་ཚུད་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་ཁྲིམས་སྲུང་འགག་སྡེ་གིས་སྤུ་ན་ཁ་ལུ་མི་ངོམ་བདུན་གྱིས་ཀེ་ཧང་གྲམ་100ལྷགཔ་ཅིག་འབག་ཡོདཔ་སྦེ་ད་ཚུད་ནུག། ཁྲིམས་སྲུང་འགག་པ་དང་འཁྲིལ་བ་ཅིན་མི་ངོམ་ད་ཚུད་མི་མང་ཤོས་ཅིག་ར་བྱ་ངན་འདི་ལོག་ཅི་ལོག་ཅི་ར་འབད་མི་ཚུ་ཨིན་པས་ཟེར་བཤད་ཅི། ད་རུང་ཁྲིམས་སྲུང་འགག་པའི་གནས་སྡུད་དང་འཁྲིལཝ་ད་ཧེ་མའི་ལོ་ལྔའི་ནང་བྱ་ངན་འབད་མི་མང་ཤོས་ཅིག་ར་ན་གཞོན་ཚུ་འདུ་ཡོདཔ་ཨིན་རུང་དུས་ཅི་མང་ཤོས་ཅིག་ར་སྐྱེས་ལོ་25ཡན་ཆད་འབད་མི་ནང་ལོན་ཚུ་ཡོདཔ་ཨིན་པས། ཧེ་མའི་ལོ་ཚུ་ནང་སྨྱོ་རྫས་དང་འབྲེལ་བའི་གནད་དོན་ནང་ད་ཚུད་མི་བརྒྱ་ཆ་90ལྷགཔ་ཅིག་ཕོ་སྐྱེས་ཚུ་ཡོདཔ་ཨིན་པས། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཞིབ་དཔྱད་འབད་མི་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་གིས་ཡང་ལྟ་རྟོག་ཚུ་འབད་ནི་ནང་ལྷན་ཐབས་འབད་དེ་ཡོད་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཁོང་ལུ་སྙན་ཞུ་འབད་མི་གི་འབྲེལ་བ་ཡང་ཡར་དྲག་འགྱོ་སྟེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ཨ་ལུ་ཚུ་གི་སྐོར་ལས་པར་དང་གློག་བརྙན་ཚུ་དགོད་བྲོ་བཟུམ་ཅིག་སྦེ་ཡོངས་འབྲེལ་ནང་ལུ་བཙུགས་མི་དེ་གིས་ཨ་ལུ་ཚུ་གི་རྒྱུད་ལུ་གནོད་པ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་ཡོངས་འབྲེལ་ནང་ལུ་ཨ་ལུ་ཅིག་གིས་བྱ་སྤྱོད་རྔམ་སི་སི་འབད་ཡོད་མི་ཅིག་ཡོངས་འབྲེལ་ནང་ལས་ཕར་ལུ་བཙུགས་མི་དེ་གིས་ཨ་ལུའི་སེམས་ཁམས་འཕྲོད་བསྟེན་ལུ་གནོད་པ་ཡོད་ཟེར་བཤད་ཅི། ཨིན་རུང་དེ་གི་སྐོར་ལས་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་མ་ཚད་ད་རེས་རྒྱལ་ཁབ་ནང་སྲིད་བྱུས་དང་ལྟ་རྟོག་གི་ཐབས་ལམ་ག་ནི་ཡང་མེདཔ་ཨིན་མས། ཨ་ལུ་ཚུ་བྱ་སྤྱོད་ངན་པ་འབད་ཡོད་པའི་གློག་བརྙན་ཚུ་ཡོངས་འབྲེལ་ནང་ལུ་བཙུགས་པ་ཅིན་དེ་གིས་ཨ་ལུའི་སེམས་ཁམས་འཕྲོད་བསྟེན་ལུ་གནོད་དོ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ནི་རོ་ལ་གིས་སླབ་མི་ནང་ད་ལྟོ་ཚུན་ཚོད་ཁོང་འབད་སར་དེ་བཟུམ་གྱི་སྙན་ཞུ་ལྷོད་དེ་མེད་རུང་མི་ཚུ་གིས་ཡོངས་འབྲེལ་ནང་ལུ་ཨ་ལུ་ཚུ་དང་འབྲེལ་བ་ཡོད་མི་ཚུ་བཙུགས་པའི་སྐབས་སེམས་ཁར་བསྐྱེད་དེ་བཙུགས་དགོཔ་འདི་ཁག་ཆེ་ཟེར་ཨིན་མས། Whenever a child's picture or a video is posted in a social media and when ག་དེམ་ཅིག་སྦེ་མི་འཛོམས་སར་ཨ་ལུ་ཚུ་ལུ་དམའ་ཕབ་རྐྱབ་མི་དང་ཉེས་ཁྲིམས་བཀལ་མི་དེ་བཟུམ་སྦེ་བྱིའུ་ཟུབ་མི་དང་འབྲེལ་བའི་པར་དང་གློག་བརྙན་ཚུ་མི་སྡེ་བརྡ་བརྒྱུད་ཚུ་ནང་བཙུགས་པའི་སྐབས་ཨ་ལུ་འདི་སེམས་ཤི་ནི་དང་སེམས་ཕམ་བྱུང་ནི་གི་ན་ཟུག་ཕོག་དོ་ཡོདཔ་ཨིན། དེ་ཚུ་ལས་བརྟེན་ཏེ་ཨ་ལུ་ཚུ་སྦོམ་འགྱོ་ཡི་འགྱོ་ཡི་སེམས་ཁམས་ལུ་གནོད་པ་བྱུངམ་མ་ཚད་བྱ་སྤྱོད་ཡང་ཁ་རྔམ་འབད་ནི་གི་ཉེན་ཁ་ཡོད། Any trauma or any adverse experiences a child has can lead to development of a lot of mental disorders in later life. རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་བཀོད་མི་ནང་ཨ་ལུའི་ཕམ་ཚུ་ལས་གནང་བ་མེད་པར་ཨ་ལུའི་སྐོར་ལས་ཡོངས་འབྲེལ་ནང་ལས་ཕར་བཙུགས་ནི་མི་འོང་ཟེར་ཨིན་མས། No children should be subjected to arbitrary or unlawful ཡོངས་འབྲེལ་ནང་ལས་ཕར་ཨ་ལུ་ཚུ་གི་སྐོར་ལས་དེ་སྦེ་བཙུགས་ནི་འདི་ཁྲིམས་ལུགས་དང་མ་མཐུནམ་ཅིག་ཨིནམ་མ་ཚད་དེ་ལུ་གུས་ཞབས་དང་བརྩི་བཀུར་མེདཔ་ཅིག་ཨིན། དེ་ལས་བརྟེན་ཏེ་ཨ་ལུ་གི་སེམས་ཁམས་དང་འབྲེལ་བའི་གནོད་པ་ཡོདཔ་ཨིན། On his or her honor and reputation ལགས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་བརྡ་བརྒྱུད་སྡེ་ཚན་གྱིས་བཀོད་མི་ནང་ཡོངས་འབྲེལ་ནང་ལུ་དེ་བཟུམ་སྦེ་བཙུགས་མི་ཚུ་ལྟ་རྟོག་དང་འཛིན་སྐྱོང་འཐབ་ནི་འདི་ལཱ་ཁག་འདུག་ཟེར་ཨིན་མས། Given that ཨ་ལུ་དང་འབྲེལ་བའི་པར་དང་གློག་བརྙན་ཚུ་ཕམ་དང་ཨ་ལུ་བདག་འཛིན་འཐབ་མི་གིས་མ་ཤེསཔ་ལས་དར་ཁྱབ་བཏང་དཔ་མས། དེ་ལས་ཨ་ལུ་འདི་དང་འབྲེལ་བ་ཡོད་མི་ཚུ་གིས་ཤེས་པའི་སྒང་ལས་ཕྱིས་སོངམ་མས། དེ་འབདཝ་ལས་གནད་དོན་ཚུ་དར་ཁྱབ་བཏང་མི་འདི་གིས་ཨ་ལུ་ཚུ་ལུ་ཐོ་ཕོག་དོ་ཡོདཔ་མ་ཚད་ཤུལ་ལས་ཡང་དེ་གིས་བྱེམ་ཕོག་ནི་གི་ཉེན་ཁ་འདུག། ཨིན་རུང་ལྷན་ཁག་གི་ཧོངས་ལས་མི་མང་ལུ་གནད་དོན་འདི་ཚུ་དང་འབྲེལ་བའི་གོ་བརྡ་སྤྲོད་དོ་ཡོདཔ་ཨིན་མས། ད་རུང་དེ་བཟུམ་ལྟ་རྟོག་འབད་ནི་ལཱ་ཁག་ཡོད་ནི་དེ་གིས་ཡོངས་འབྲེལ་ནང་ལུ་ཨ་ལུ་དང་འབྲེལ་བའི་གནད་དོན་དར་ཁྱབ་བཏང་མི་འདི་ཡར་སེང་སོང་ཡོདཔ་ཨིན་མས། ཏེ་ལེགས་ཤོམ་འབད་བ་ཅིན་འདི་ཏེ་སྨོ་ལགས་རང་ཕམ་འབད་རུང་སེམས་དགའ་ནི་སྡོདཔ་མས་ཟེར་ཞུ་ནི། ཏེ་ག་དེམ་ཅིག་སྦེ་བཟོཔ་གི་སྐོར་ལས་མིང་བཟོ་འབད་རུང་ཨ་ནི་མི་ཌི་ཡ་ནང་བཏང་འབདཝ་ད་འདི་ད་ང་བཅས་འདི་ད་ལྟོ་ཨ་ལུ་ཆུང་ཀུ་ཨིན་ལགས། ཏེ་རོགས་ཨ་ལུ་སྦོམ་ཁོང་གི་ས་གོ་ནང་ང་བཅས་འབད་བ་ཅིན་ང་བཅས་ཧ་ལས་སྨོ་ལགས། ཏེ་སེམས་མི་དགའ་ནི་མས། ཨ་ནི་འབད་ནི་དེ་གིས་ཨ་ནི་མིམས་བཟོ་ནི་འདི་ལགས། ཨ་ནི་ག་ཅི་སྨོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འདི་ལགས་ཨ་ནི་ཨ་ཙི་ཅིག་བཀག་ཆ་འབད་ཚུགས་པ་ཅིན། འབྲུག་རྒྱལ་ཁབ་འདི་སྤྱི་ལོ་1988ལུ་རྒྱལ་སྤྱིའི་རྒྱང་འཕྲིན་ཚོགས་སྡེའི་འཐུས་མི་སྦེ་འཛུལ་ཡོདཔ་ད་དེ་གི་འཐུས་མི་ཚུ་གིས་ཡོངས་འབྲེལ་ནང་ལུ་ཨ་ལུའི་ཉེན་སྲུང་གི་ལམ་སྟོན་བཟོ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སློབ་གྲྭའི་ཨ་ལུ་ཚུ་དང་ཨ་ལུ་གཞོན་སྐྱེས་ཚུ་གི་ནང་འཁོད་འཕྲོད་བསྟེན་དང་ལྡན་པའི་བཞེས་སྒོ་ཟ་ནི་གི་གོམས་གཤིས་ཡར་དྲག་གཏང་ཐབས་ལུ་གཟའ་ཉིམ་གི་ཚེ་སྤ་རོ་ལུ་སྦེ་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ནུག། ཏེ་ལས་འགུལ་འདི་གིས་བཅུད་ཡོད་པའི་བཞེས་སྒོ་ཉུང་སུ་ཟ་མི་དང་བཅུད་མེད་པའི་ཟས་ལེ་ཤ་ཟ་མི་གི་དཀའ་ངལ་ཚུ་སེལ་ནི་ལུ་གཙོ་བཏོནམ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལས་འགུལ་འདི་གི་དོན་ལུ་འཛམ་གླིང་བཟའ་སྤྱོད་ལས་རིམ་དང་གསོ་བའི་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་ཚུ་དང་མཉམ་འབྲེལ་འབད་ཡོདཔ་ཨིན་མས། ཏེ་ལས་འགུལ་གྱི་མོ་བཏབ་སྐབས་ད་རིས་ཀྱི་ཟླཝ་ལས་འགོ་བཙུགས་སྤྱི་ཟླ་10པ་ཚུན་ཚོད་ཐིམ་ཕུག་དང་ཆུ་ཁ་གི་སློབ་གྲྭ་15ནང་འགོ་བཙུགས་ནི་ཨིན་མས། འགོ་བཙུགསཔ་ད་ལུ་སློབ་ཕྲུག་དང་སློབ་དཔོན་དེ་ལས་ཕམ་ཚུ་གི་ནང་འཁོད་ལས་འགུལ་འདི་གི་ཕན་ཐོགས་ག་དེ་སྦེ་ར་ཡོདཔ་ཨིན་ན་དབྱེ་ཞིབ་འབད་ནི་ཨིན་མས། ལས་འགུལ་འདི་གིས་འཕྲོད་བསྟེན་དང་ལྡན་པའི་བྱ་སྤྱོད་ཁག་ལྔ་ལུ་གཙོ་བོ་བཏོན་ནི་ཨིནམ་ད་དེ་ཚུ་ཡང་ཟས་བཅུད་མ་འདྲཝ་ཚུ་ཟ་ནི་དང་ཚྭ་མར་ཕབ་ནི། བཞེས་སྒོ་ཚུ་དུས་ཚོད་ཁར་ཟ་ནི་དང་བཅུད་མེད་པའི་བཞེས་སྒོ་མར་ཕབ་རྐྱབ་ནི། དེ་ལས་ཟས་བཅུད་ལྡན་པའི་བཞེས་སྒོ་མང་སུ་སྦེ་ཟ་ནི་ཚུ་ཨིན་མས། Diet habits are drastically changing, so it's not changing for the good actually, but so ང་བཅས་ཀྱི་སློབ་ཕྲུག་ཨ་ལུ་ཚུ་གི་ནང་དོག་ཞིབ་འཇུག་འབད་བལྟཝ་ད་ཟས་བཅུད་མེད་མི་གནད་དོན་ལེ་ཤ་ར་མཐོང་ཅི། ཏེ་བཞེས་སྒོ་ཟ་ནིའི་སྤྱོད་ལམ་ཚུ་འགྱུར་བཅོས་སྦོམ་སྦེ་ར་འགྱོ་དོ་ཡོདཔ་ད་འདི་ཚུ་ཡང་ལེགས་ཤོམ་ཁ་ཐུག་མེན་པས། དེ་འབདཝ་ལས་ང་བཅས་ཀྱིས་ང་བཅས་རའི་རྒྱལ་ཁབ་ནང་ར་བཟོ་སྟེ་ཡོད་པའི་བཅུད་ཡོད་པའི་བཞེས་སྒོ་ཚུ་ཟ་དགོ་པའི་སེམས་ཤུགས་བསྐྱེད་བཅུག་ནི་ཨིན། Among the school-going children, because they are the change agent for the future. སློབ་གྲྭ་ཚུ་ནང་མོ་བཏབ་ལས་འགུལ་འདི་ལག་ལེན་འཐབ་ནིའི་དོན་ལུ་སློབ་གྲྭ་རེ་ལས་སློབ་དཔོན་གཉིས་གཉིས་ཀྱིས་སྦྱོང་བརྡར་ནང་གྲལ་ཁར་གཏོགས་ནི་ཨིན་མས། ཁོང་ཆ་ཁྱབ་ཀྱིས་སློབ་གྲྭ་ནང་གི་ལས་བྱེདཔ་གཞན་མི་ཚུ་ལུ་སྦྱོང་བརྡར་བྱིན་ནི་ཨིན་མས། This should come long time back because our children have the habit. དེ་བཟུམ་མའི་ལས་རིམ་འདི་ཧེ་མ་ལས་ར་འགོ་བཙུགས་དགོཔ་ཅིག་ཨིན་མས། ཨ་ལུ་ཚུ་བཅུད་མེད་པའི་བཞེས་སྒོ་ཟ་ནི་ནང་ལང་ཤོར་ཐལ་བའི་སྒང་ལས་ལོག་སྟེ་བཅོ་ཁ་རྐྱབ་ཚུགས་པར་ལཱ་ཁག་འདུག། ང་བཅས་བཟུམ་དང་ལོ་18ཡན་ཆད་འབད་མི་ཚུ་གི་དོན་ལུ་ལས་རིམ་འདི་ཕྱི་སུ་ཅིག་ཨིན་རུང་གོམས་གཤིས་ཚུད་ནིའི་དོན་ལས་དུས་ཚོད་ཁར་ཨིན་མས་ཟེར་མནོ་དོ། Habit, to build on the proper habit, I think it's right time. ཚྭ་དང་སུ་གར་གྱི་ཨིན་ཊེཀ་འདི་ང་བཅས་ཀྱིས་རི་ཌིའུསི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་སླབ་མས་སྨོ་ལགས། ཧའི་པར་ཊེན་ཤཱན་ཌའི་བེ་ཊིཀསི་འདི་ཚུ་ང་བཅས་ག་དེ་དྲག་དྲག་ཨ་ལོ་ང་བཅས་ཀྱི་སློབ་ཕྲུག་འདི་ཚུ་ད་ལྟོ་ཆུང་ཀུ་སྒང་ལས་ར་ཡོན་ཏན་ལེགས་ཤོམ་བྱིནམ་འདྲཝ་ཅིག་འབད་བ་ཅིན་སྦོམ་འགྱོཝ་ད་ལུ་དཀའ་ཐུབ་འབད་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་ལྟོ་གི་ང་བཅས་ཀྱི་ཨེཀ་ཊི་བི་ཊིསི་སྟོན་ཏེ་ཅིག་ཨ་ནི་འདི་ཨ་ལོ་ལུ་ཨེགསི་པི་ལེན་འབད་ཌེ་མོན་སི་ཊེཊ་འབད་པི་ལེ་ཝེ་མེ་ཐོཌ་ནང་ལུ་མངམ་འདུག། ཨ་ནི་འབདཝ་ལས་བརྟེན་ཐད་ཀར་དུ་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཕན་པ་སྦོམ་འབྱུང་ཨིན་ནི། བཞེས་སྒོ་ཟ་ནིའི་སྤྱོད་ལམ་ཚུ་ག་དེ་སྦེ་ར་འགྱུར་ཡོདཔ་ཨིན་ན་བལྟ་ནིའི་དོན་ལས་སྤྱི་ཟླ་10པའི་ནང་ཞིབ་འཇུག་འདི་འཕྲོ་མཐུད་དེ་འགོ་འདྲེན་འཐབ་ནི་ཨིན་མས། ཏེ་ལས་འགུལ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་འགོ་བཙུགས་ནི་འོས་འབབ་ཡོད་ག་མེད་ག་འདི་ཞིབ་འཇུག་འདི་གི་གྲུབ་འབྲས་ལུ་རག་ལས་ནི་ཨིན་མས། ལས་འགུལ་འདི་ཡང་ཀོ་རི་ཡ་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེ་བ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་བཅར་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་གི་ར་མ་ལང་། ང་བཅས་ཁྱོད་རེག་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ནཱ་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་ནི་འདི་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱས་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱས་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་རྒྱུན་འགྲུལ་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱས་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱས་ཀྱི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱས་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་བཀས་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱས་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱས་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་ཨན་སབ་སི་ཀརའིབ་རའིཊ་ཤེརསི་གི་སྐོར་ལས་གསལ་བསྒྲགས་འབདཝ་ཨིན་མས། སྤྲོ་བ་དང་དང་འདོད་ཡོད་མི་མི་ངོ་རྐྱང་དང་ལས་སྡེ་ཚུ་གིས་རིན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་གཤམ་འཁོད་ཀྱི་ཡོངས་འབྲེལ་འཆར་སྒོ་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323849དང་17378328དང་77350968་དེ་ལས་1711808་དང་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་8པའི་སྤྱི་ཚེས་9ལས་10གཟའ་ཕུརཔ་དང་པ་སངས་རང་ཟླ་6པའི་ཚེས་23དང་24ལུ་ཚོགས་གནང་ནི་ཨིནམ་ལས་དེ་ཡང་འཆར་ལོ་2022དང་23ལུ་གི་གྲུབ་འབྲས་ཀྱི་སྙན་ཞུ་དང་དེ་ལས་འཆར་ལོ་2023དང་24འཆར་དངུལ་ཆ་འཇོག་དང་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་ཆོད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་8པའི་སྤྱི་ཚེས་4གི་ནང་འཁོད་རྫོང་ཁག་ཚོགས་སྡེའི་ཡིག་ཚང་ནང་ལྷོད་དགོཔ་ད་གལ་སྲིད་གོང་གི་ཚེས་གྲངས་དེ་ཁར་གྲོས་གཞི་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ནི་ཨིནམ་ཐུགས་ཁར་བསྣམ་དགོཔ་དང་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་ལྟར་དུ་ཟུར་བསྒྲགས་བཀོད་ཡོད་པའི་སྒྲིག་བཀོད་དེ་ལག་ལེན་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་25དྲོ་པ་ཆུ་ཚོད་9དང་སྐར་མ་30ལས་ཕྱི་རུ་ཆུ་ཚོད་5ཚུན་སྤ་རོ་ཁྲོམ་རྒེད་སྡེ་གྲངས་ས་དགོན་པ་གནས་མཆོག་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོ་མེ་ཊིག་ཊོན་15ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོ་མེ་ཊིག་ཊོན་15ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་ཨིན་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་རྐྱེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀེ་རེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་ The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁག་གིས་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཡེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤྱི་ལོ་2022འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྒྱལ་པོ་ཤིང་ལོ་སྦེ་འགོ་འདྲེན་འཐབ་བཞིན་འདུག། བརྗོད་དོན་འདི་ཡང་ང་བཅས་ར་བཀའ་དྲིན་ཅན་གྱི་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་ལུ་གུས་བཏུད་ཕུལ་ནི་གི་ཆེད་དུ་ལུ་དམིགས་ཏེ་ཨིནམ་ལས་བརྟེན་ཏེ་གིས་སྦེ་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གཉིས་ཀྱིས་སྦེ་སྒོ་འབྱེད་མཛད་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ཆོས་དང་འཇིག་རྟེན་ག་ཅི་གི་ཐད་ལས་འབད་རུང་མེ་ཏོག་འདི་མཆོད་པའི་ཡུལ་ལུ་གྱུར་ཏེ་སྔོན་གོང་ལས་ར་ང་བཅས་རའི་གི་མི་ཚེ་འདི་ནང་ལུ་ཐུན་མོང་མ་ཡིན་པའི་གི་དམིགས་འབྲས་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ས་སྐྱོང་མི་ཡི་དབང་པོ་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དབྱིན་ལོ་2015ལུ་བཀའ་བཞིན་དབུ་འཛུགས་མཛད་གནང་མི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་དམིགས་དོན་འདི་ཡང་ས་ཆ་མཛེས་ཏོག་ཏོ་ཡོད་མི་ཚུ་ལུ་ཡིད་ཆེས་བསྐྱེད་ནི་དེ་བཟུམ་སྦེ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་འབྲུག་ཡུལ་སྐྱིད་པའི་ཚལ་འདི་ནང་ལུ་མེ་ཏོག་ཤིང་ལ་སོགས་པ་ཚུ་སྔོ་ལྗང་དང་ལྡནམ་སྦེ་ཧིང་སངས་ས་སྦེ་བཞག་ཐབས་ལུ་དམིགས་ཏེ་དབུ་འཛུགས་མཛད་གནང་མི་འདི་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་དེ་བཀའ་སློབ་ཟབ་མོ་གནང་པ་ལས་བརྟེན་ཏེ་གིས་སྦེ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་རྒྱལ་ཁབ་ནང་ལུ་གལ་གནད་ཅན་གྱི་ལས་རིམ་ཅིག་ལུ་གྱུར་ཏེ་ཡོདཔ་ཨིན་ཟེར་ཞུ་ནི། ང་ར་བཟུམ་ཅིག་འབད་བ་ཅིན་ཏེ་མེ་ཏོག་འགྲེམས་སྟོན་ནང་ལུ་འོང་ནི་འདི་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་ར་ཡར་ལས་མར་འོང་བའི་གི་ནམ་འདི་ནང་ལུ་ར་གནམ་མེད་ས་མེད་ཀྱི་ཏེ་སང་ལང་སྟེ་གིས་སྦེ་འོང་ཡི་ཟེར་ཞུ་ནི་ཨིན་ལགས། ས་གོ་འདི་བཟུམ་ཅིག་ནང་ལྷོདཔ་ད་ལུ་ལགས་ཏེ་སང་ལང་མི་འདི་སང་ལང་ནི་ར་ཨིན་མས་ཟེར་ཞུ་ནི་ཨིན་ལགས། གནམ་མེད་ས་མེད་ཀྱི་མཛེས་ཏོག་ཏོ་སྦེ་ཏེ་ཧེ་མ་ས་རུབ་རྡོ་རུབ་སྦེ་ཚལ་མ་བཟུམ་ཅིག་གི་ཡོད་མི་གི་ས་གོ་འདི་གནམ་མེད་ས་མེད་ལེགས་ཤོམ་ལུ་ཏེ་འགྱུར་འགྱོཝ་ད་ལུ་ཧ་ལས་ཏེ་གིས་སྦེ་སེམས་ཁ་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ད་རྒྱལ་པོ་ཤིང་ག་ཉེ་ལོ་མ་ཏེ་མེ་ཏོག་གོ་ས་ག་འགྲེམས་སྟོན་ག་ཉེ་ཉེ་ནའི་ཏེ་ང་རང་ལུགས་ག་ཉེ་ཇ་འདོབ་དང་བབ་ཉེ་ཨའི་ཏེན་ཧང་ཆུ་ཤམ་ཉེ་ཧང་གི་ནི་བུ་ཤོ་ཧན་ཐམས་ཅད་ར་ངོ་ས་ད་བུ་འགྲེམས་སྟོན་ག་ཕ་ཡ་ཉེ་ཐ་བུ་ཉེ་རང་ཏེན་ག་གོ་སྐབས་བུ་ལ་ཉེ་གོ་སྐབས་བཟང་པོ་བ་ཉེ་ཨའི་བུ་ཐ་བུ་ཅ་མ་ཏོག་ཁྱེར་ལ་ད་ཉེ་ཉེ་སེམས་དཔའ་ཉམས་སྐྱེ་ཉེ་ཉེ་ཏེ་ཐ་བུ་ཉེ་ཅ་མ་ཏོག་པའི་བུ་མྱོང་པ་ཨ་ནི་ཞུ་ལེ་ལ་སྐྱེ་བ་བཟང་མ་ཨ་ནི། མེ་ཏོག་འགྲེམས་སྟོན་ལས་བརྟེན་ཏེ་གིས་སྦེ་ང་བཅས་ནང་མི་ཞབས་ཏོག་ལས་ཁུངས་ག་དེ་སྦེ་ཕན་ཐོགས་ཡི་ཟེར་བ་ཅིན་ད་རེ་རེ་གཉིས་རེ་གིས་ད་སྦོ་ལོགས་ཁར་སྡོད་མི་ཚུ་གིས་གོཝ་མ་གཏོགས་ཅིག་ཏེ་ད་གཞན་མི་མཐའ་ཟུར་ལས་ཕར་ཡོད་མི་མི་སེར་མང་ཆེ་བ་ཅིག་གིས་སྨན་འདི་དང་འདི་ཨིན་ཟེར་བ་ཅིག་ཧ་མ་གོ་ཅིག་འདུག་པ་ལགས། ང་བཅས་ར་མེ་ཏོག་འགྲེམས་སྟོན་འགོ་འདྲེན་འཐབ་ཞིནམ་ལས་འགོ་བཟུང་སྟེ་གིས་སྦེ་ཏེ་ད་མི་སེར་འདི་ཚུ་གིས་ཝའི་ཨ་ནི་འདི་སྨན་ཨིན་མས་ཟེར་ང་བཅས་ཀྱི་ཁ་ལས་ཕར་ལེ་ཤ་ཡོད་ཟེར་འདི་ང་བཅས་ཀྱིས་བདག་འཛིན་འབད་དགོཔ་ཁག་ཆེ་མས་ཟེར་མི་ཅིག་ཁོང་གི་སེམས་ཁ་ལུ་དེ་སྦེ་ཤར་ནུག་ཟེར་ཞུ་ནི་ལགས། ཨའི་ཏེན་རྒྱལ་པོ་ཤིང་ག་ནི་མེ་ཏོག་འགྲེམས་སྟོན་ཨའི་ནི་ཨའི་ཏེན་ག་ཁ་གྱང་ག་ཁ་ཐོག་གི་ཨ་ནི་ལགས་གནམ་མེད་ས་མེད་ལེགས་པོ་ཚུ་དེ་བ་ཨ་ཤིན་ཅ་ལགས། ནི་ཧང་ཏེན་ཨ་ནི་ལགས་ཨའི་ཏེན་ད་ག་སྟབས་མི་དགོ་པའི་ག་གོ་སྐབས་ཚུ་ད་ཨའི་ཏེན་མོང་སྒར་ག་ནི་མོང་སྒར་རྫོང་ཁག་ག་ནི་སྟབས་མི་དགོ་པའི་ག་མྱོང་པ་ཨ་ཤིན་ཅ་ལགས། དབྱིན་ལོ་2022ཀྱི་ལོ་འདི་ནང་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་ཐེངས་བདུན་པ་ནང་ལུ་ལྷོད། དེ་ཡང་ནཱ་ཤར་ཕྱོགས་མོང་སྒར་རྫོང་ཁག་ནང་ལུ་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལཝ་ཨིན་ལགས། ཏེ་ད་རུང་ནཱ་བཅའ་མར་གཏོགས་ཏེ་གིས་སྦེ་འབྲེལ་བ་འཐབ་ནཱ་གཟིགས་པར་བྱོན་མི་མི་ངོམ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཡོད། ཏེ་ཁོང་གི་བསམ་འཆར་ཚུ་ག་དེ་སྦེ་གསུངམ་མས་ག་ཚར་ཅིག་གཟིགས་གེ་ལགས། ཏེ་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་མེ་ཏོག་འགྲེམས་སྟོན་གནང་མི་གནང་མི་ཟེར་མི་རྒྱང་མཐོང་འདི་ཚུ་ནང་ལུ་ཏེ་མཇལ་མཇལཝ་ཙམ་ཅིག་མ་གཏོགས་ཅིག་ལས་ཏེ་ངོ་མ་སྦེ་ཏེ་བཅའ་མར་གཏོགས་ཏེ་མ་མྱོང་། ད་རིས་ང་ར་བཟུམ་ཅིག་འབད་རུང་ཚོར་སྣང་མ་འདྲཝ་ཅིག་སྦེ་ར་ཏེ་བྱིན་ཡི་ཟེར། ང་བཅས་ར་འབད་བ་ཅིན་ལྷ་ཡི་བདེ་བ་མྱོང་དོ་བཟུམ་སྦེ་ལྷ་ཡུལ་ལས་ཕར་ལྷོད་དོ་བཟུམ་སྦེ་ཨ་ནི་བཟུམ་ཅིག་གི་ཚོར་སྣང་ཚོར་ཡི་ཟེར། ཏེ་ང་བཅས་ར་མེ་ཏོག་འགྲེམས་སྟོན་གྱི་ཏེ་འགོ་འདྲེན་འཐབ་གནང་མི་ལས་རིམ་བརྩམས་གནང་མི་ཏེ་ག་ར་ལུ་ཏེ་ངེའི་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་དང་ངལ་རངས་སྦོམ་སྦེ་ཡོད་ཟེར་ཞུ་དོ་ལགས། ད་རྒྱལ་པོ་ཤིང་ཡང་ནང་ན་ཨིན་ན་ནི་ཨོ་ད་ལུང་པ་དང་ངུ་པུ་ཤི་མཚམས་ཅིག་འདུག་སྟེ་ལགས། ད་མ་འདྲཝ་ར་སོང་སྟེ་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་སྐུ་འཁོར་རྣམས་ཀྱི་ཨ་ད་ཐུགས་རྗེ་བྱིན་རླབས་ཀྱིས་ད་མ་འདྲཝ་ར་སོང་སྟེ་ད། མེ་ཏོག་འགྲེམས་སྟོན་འདི་ང་བཅས་ནཱ་རྒྱལ་པོ་ཤིང་ལུ་འབད་ནི་ཨིན་ཟེར་ཡང་ཅིན་ཟླཝ་གཉིས་གསུམ་ཅིག་གི་ཧེ་མ་ལས་འགོ་བརྩམས་ཅིག་ལས་ར་ང་བཅས་གནམ་མེད་ས་མེད་སང་ལང་འདི་ནང་འགྱོ་དགོ་མནོ། སློབ་དཔོན་དང་སློབ་ཕྲུག་ག་ར་འདི་ནང་འཛུལ་དགོ་མནོ་སྟེ་ཏེ་ཟེར་ཞུ་ནི་ཨིན་ལགས། བཅའ་མར་གཏོགས་དགོ་མནོ། མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གིས་ས་གོ་ཚུ་ག་ཅི་བ་ཡང་མཛེས་ཏོག་ཏོ་འགྱུར་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་ཀྱི་རྒྱལ་འཛིན་མེ་ཏོག་འགྲེམས་སྟོན་འདི་གིས་ཡུན་བརྟན་ཅན་གྱི་ས་གོ་ནང་ལས་ཕར་འབད་དེ་འབད་ས་ཅིག་རུང་ག་ནི་བ་ཡང་ཉམས་དགའ་བ་ལྷ་ཡུལ་ལྷོད་པའི་གི་ཉམས་ཤར་ཚུགས་པའི་གི་ས་གོ་ཅིག་ལུ་འགྱུར་ཏེ་ཡོད་ལགས། ཨ་ནི་ས་གོ་འདི་ཨ་ནེམ་ཅིག་ཁར་ལུ་ག་དེ་སྦེ་ལྷོད་ལྷོདཔ་ཨིན་ན་གི་སྐོར་ལས་ཅིག་གཟིགས་གནང་ཟེར་ཞུ་ནི་ཨིན་ལགས། ཏེ་ས་གོ་འབད་བ་ཅིན་ང་བཅས་ཡར་རྒྱ་རི་མཁར་གཞུང་ལས་སྦེ་འགོ་བཙུགས་ཏེ་གིས་སྦེ་ང་བཅས་ཀྱི་ཁྲོམ་གི་ཉེ་འདབས་ལུ་ཏེ་གར་ལམ་གཡས་དང་གཡོན་ས་གོ་ཡོད་ཚད་ཅིག་ང་བཅས་ཀྱིས་ མེ་ཏོག་གི་ལྡུམ་ར་བཟོ་དེ་ལས་ས་གོ་སྦོམ་ཡོད་མི་ཆ་ཁྱབ་གིས་ར་ང་བཅས་ཀྱིས་ལོན་ཌི་བེ་ལོབ་འབད་ཨ་ནི་བཟུམ་འབད་འབདཝ་ད་ལུ་ས་གོ་འབད་བ་ཅིན་ང་བཅས་ཀྱི་ས་གོ་ཁག་མ་འདྲཝ་10་ལུ་དབྱེ་བ་ཕྱེ་སྟེ་འདུག་ཟེར་ཞུ་ནི་ཨིན། ཨ་ནེམ་ཅིག་ཡོད་མི་དེ་ལས་ས་གོ་དང་རྒྱ་ཚད་འབད་བ་ཅིན་ཨེ་ཀར་12.99། ཨེ་ཀར་ཨ་ནེམ་ཅིག་གི་རྩིས་ང་བཅས་རྒྱལ་པོ་ཤིང་ལུ་ད་མེ་ཏོག་འགྲེམས་སྟོན་གྱི་དོན་ལས་བཅའ་སྒྲིག་འདི་ཚུ་ག་ར་མ་བཏུབ་བཏུབ་སྦེ་རྐྱབ། མེ་ཏོག་འདི་ཚུ་བཙུགས། དེ་ལས་ས་གོ་སྦོམ་མེད་ས་ནང་ལས་ཕར་ང་བཅས་ཀྱིས་རྩྭ་སོན་འདི་ཚུ་ག་ར་བཏབ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན། སི་ཊར་ཊིང་སོ་ཡིང་ནང་འདི་60,000་པེ་ཀེཊ་འདི་སོ་བའི། དེ་ལས་ཇར་མི་ནེ་ཤཱན་འབད་བ་ཅིན་ནཱ་འདི་ཨ་ཙི་ཌོར་མེནཊ་སི་ཛན་ནང་འབད་ནི་འདི་གིས་ལ་ལུ་ཨ་ཙི་ལེགས་ཤོམ་འོང་མ་བཏུབ། ཕིའུ་སི་པི་ཤིསི་ཨ་ནཱ་ཊོ་པི་ཀཱལ་གྱི་པི་ལེནཊ་ཚུ་ཚུད་མི་ཚུ་ཨ་ནི་བཟུམ་ཨ་ཙི་པོརོབ་ལེམ་ཐོན། ཨིན་རུང་བརྒྱ་ཆ་70་དང་80་ནང་འདི་འོང་དེ་ལགས་ཇར་མི་ནེ་ཤཱན། ཨ་ནི་འབད་ནི་འདི་ང་བཅས་འདི་ཨོལ་རེ་ཌི་ར་ཆུ་བླུག་ཤེས་མི་སོན་འབད་ཤེས་མི་དེ་ལས་ཆམ་ཆིམ་ཅག་ཙི་འབད་དགོ་པས། དེ་ལས་ས་འདི་ཚུ་བཟོ་ཐངས་ཀྱི་ཤེས་མི་ཚུ་ཨོལ་རེ་ཌི་ཨེགསི་པི་རི་ཡེནསི་ཡོད་མི་ཚུ་ཨ་ནི་འབག་འོང་། དེ་ལས་ཁོང་ཚུ་ཧེལ་པར་འབད། ཏེ་མི་འདི་འབད་བ་ཅིན་ནཱ་60,000་ནམ་ཅིག་ལུ་འབདཝ་ད་ལུ་མི་10་to 15་འདི་ཀོན་ཊི་ནིའུ་སི་དགོ་པས་ལགས། ང་བཅས་གསུམ་གྱིས་སྦེ་ཏེ་མེ་ཏོག་གི་རིགས་འབད་བ་ཅིན་མེ་ཏོག་གི་རིགས་ལྷམ་པ་དགུ་དེ་ཅིག་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་མེ་ཏོག་འདི་མ་པ་ང་བཅས་ཀྱི་ཨ་ནི་མེ་ཏོག་གི་གྱངས་ཁ་འབད་བ་ཅིན་མ་པ་30000་གི་རྩིས་ཨིན་ལགས། ཏེ་དེ་འབདཝ་ད་28000་ལྷག་ཙམ་ཅིག་ལས་ཀྱི་ཐོན་མ་ཚུགས་ཟེར་ཞུ་ནི། ང་བཅས་མེ་ཏོག་གི་ལཱ་འབདཝ་ད་འདི་མེ་ཏོག་འདི་ཨ་ལུ་ཆུང་ཀུ་བཟུམ་སྦེ་ར་གསོ་དགོ་པས་ལགས། ཏེ་ཨ་ནི་འབདཝ་ད་གདོང་ལེན་འདི་ལཱ་ཁག་འདི་ལཱ་ཁག་བཏངམ་མས་ལགས། ད་ཨ་ནི་ཏེ་ཨིན་དེ་གིས་འབད་ཟེར་ཅི་རུང་ར་ང་བཅས་གསུམ་གྱིས་རྩ་འགེངས་སྦེ་ཏེ་མར་མེ་ཏོག་འདི་བཏབ་མར་ལས་ཐོན། ཨ་ནི་འབདཝ་ད་ལས་ནང་ན་ལས་ཏེ་ཨ་ནི་ལཱ་ཁག་ཡོད་ཟེར་མི་ཚོར་ལགས། ང་བཅས་སོན་འདི་60,000་ལྷགཔ་ཅིག་ང་བཅས་སོན་བཏབ་ཅི་པ་ལགས། ཨ་ནི་ནང་ལས་རིགས་འབད་བ་ཅིན་མེ་ཏོག་གི་རིགས་18་ལྷགཔ་ཅིག། མ་པ་18་ཟེར་སླབ་རུང་དཔེ་འབད་བ་ཅིན་ཨ་ནི་མེ་ཏོག་ཨ་ནི་སཱལ་བི་ཡ་ཨིན་མས་སྨོ་ཤིག་ལགས། ཨ་ནི་སཱལ་བི་ཡ་ནང་ལས་ཨ་ནི་ནང་ཡང་ཀ་ལར་ཚོས་གཞི་ལྷམ་པ་མ་འདྲཝ་གཉིས་གཉིས་གསུམ་གསུམ་ལ་ལུ་བཞི་བཞི་དེ་རེ་ཡང་ཡོད་པ་ལགས། ཏེ་ཨ་ནི་60000་ལྷགཔ་ཅིག་སོན་བཏབ་ས་ལས་ཡོདཔ་ཅིག་42000་ལྷགཔ་ཅིག་ང་བཅས་ཀྱིས་བཏོན་ཚུགསཔ་ཅིག་ཟེར་ཞུ་དོ་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་ནང་ལུ་ང་བཅས་སྡེ་ཟུར་ཡོངས་ཀྱིས་མེ་ཏོག་གི་རིགས་20་དེམ་ཅིག་བཙུགས་ཡོད་ལགས། དེ་གིས་མ་དོ་བར་ཤིང་རག་རོག་མ་དགོ་མི་ཚུ་གིས་ཤིང་གི་སྡོང་ལྕུག་ལེ་ཤ་ར་བཟོ་སྟེ་ཡོད་ལགས། ཅིག་པག་ཤུལ་ཚུ་གིས་བང་ཆུང་དང་དེ་ལས་པ་ལ་ཚུ་ཡང་ལེ་ཤ་བཟོ་སྟེ་ཡོད་ལགས། ང་བཅས་ཁྲོམ་སྡེ་གི་ཧོངས་ལས་འབད་བ་ཅིན་ཏེ་ད་ནི་མེ་ཏོག་ལྕམ་བཙུགས་ནི་འདི་ཚུ་ཏེ་ཨ་ནི་འདི་ཚུ་ཏེ་ཆུ་བླུག་ནི་ཏེ་རང་རང་སོ་གི་ཏེ་ཁྱིམ་གྱི་སྦོ་ལོགས་ཁ་ལུ་མཐའ་འཁོར་གནས་སྟངས་འདི་ཚུ་ཧིང་སངས་ས་ཧིང་སངས་ས་བཟོ་ནི་ཏེ་ཨ་ནི་འདི་ཚུ་འབད་ནི་ཏེ་ང་བཅས་ཁྲོམ་སྡེ་གི་ཧོངས་ལས་འབད་ཏེ་ད་ནི་ཕྱག་ཞུ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཏེ་མེ་ཏོག་འགྲེམས་སྟོན་འདི་བཟོ་ཞིནམ་ལས་ཏེ་ད་ནི་ཅིག་ད་བདག་འཛིན་འཐབ་མི་ཅིག་ད་ལག་ལེན་འཐབ་མི་ཅིག་ད་ཁོང་གིས་གཞན་མི་མ་པ་རྫོང་ཁག་བདག་སྐྱོང་གི་ཧོངས་ལས་འབད་རུང་ཏེ་ད་ཁོང་ར་གིས་ཨ་ནི་སྦེ་གནང་ནི་ཅིག་ཡོདཔ་འོང་། ད་ཨིན་དེ་འབད་ཟེར་ཅི་རུང་ཏེ་ཨ་ནི་ཨོ་ནར་ཤིཔ་ཟེར་མི་ཅིག་ལགས་བདག་འཛིན་འཐབ་མི་ཅིག་ཏེ་ང་བཅས་ཁྲོམ་སྡེ་གིས་ཏེ་ད་རང་རང་སོ་སོ་གི་ས་གོ་ནང་ལུ་སྦེ་ཏེ་ད་ང་བཅས་ཀྱིས་འགན་ཁུར་ཅིག་འབག་པ་ཅིན་ག་དེ་སྦེ་འཚམ་ག་ཟེར་ད་ཚོང་པ་འདི་ཚུ་ལུ་བསྟུན་གྲོས་ཅིག་འབད་འབདཝ་ད་ཏེ་ག་ར་གིས་ཏེ་ད་མེ་ཏོག་འདི་ཨ་ནི་སྦེ་ར་བཞག་པ་ཅིན་ཏེ་ང་བཅས་ཀྱིས་ཨ་ནི་ཅིག་ཁས་བླངས་ཅིག་ཕུལ་གེ་ཟེར་ད་མ་འོངས་པ་ལུ་ང་བཅས་ཀྱིས་ཨ་ནི་མེ་ཏོག་འདི་ཚུ་འདི་བདག་འཛིན་འབད་ནི་ཅིག་ཏེ་ང་བཅས་ཚོང་པ་འདི་ཚུ་གིས་སྦེ་ད་ཁས་བླངས་ཨ་ནི་ཅིག་ཕུལ་ནི་སྦེ་ཨིན་ལགས། དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙུན་མོ་རིན་ཆེན་དམ་པ་གདུང་འཛིན་གྱི་སྲས་གཉིས་གཙོས་པའི་གི་སྐུ་པར་འདིའི་སྤྱན་སྔར་ལུ་རྒྱལ་པོ་ཤིང་གི་ཁྲོམ་སྡེ་ཡ་མཚན་ཆེ་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི་ལགས། དེ་མ་ཚད་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་གི་ས་གོ་འདི་ཚུ་ཡང་ནཱ་ལས་མར་དགའ་ཏོག་ཏོ་སྦེ་མཇལ་ཚུགས་པ་གིས་ཡང་མ་ཚད་ད་ལྟོ་ཚུན་ཚོད་ང་བཅས་ར་མི་སེར་ཚུ་གངས་མ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསྲོ་སྟེ་གི་སྦེ་དགའ་དགའ་སྤྲོ་སྤྲོ་སྦེ་སྡོད་ཅི་ས། ད་རུང་མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གི་སྦེ་སྐྱེད་ཚལ་མཛེས་པའི་ལྡུམ་ར་ལྷ་ཡུལ་ཞིང་ཁམས་ནང་ལྷོད་པའི་གི་ཉམས་ཀྱི་ཚོར་སྣང་ཅིག་འདི་ལས་ཐོབ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་གནང་མི་ལུ་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མགྲིན་གཅིག་གི་ཐོག་ལས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཡང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་གོང་ལས་གོང་དུ་འཕེལ་ཏེ་གི་སྦེ་བཞུགས་བཅུག་ཟེར་སྨོན་ལམ་དང་བཅས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་དོན། འབྲུག་གོང་འཕེལ་དངུལ་ཁང་གིས་ད་ས་དྲོ་པ་ལས་ཡན་ལག་ཡིག་ཚང་35ག་ར་གི་ནང་ལས་སྐྱིན་འགྲུལ་གྱི་ཞབས་ཏོག་ཚུ་ལོག་སྟེ་བྱིན་ནི་ཨིན་ཟེར་གསལ་བསྒྲགས་འབད་ནུག། ཚན་རིག་མཁས་པ་ཚུ་གིས་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་གོང་འཕེལ་དངུལ་ཁང་གིས་སྐྱིན་འགྲུལ་བྱིན་ནི་ཚུ་བཀག་ཆ་འབད་དེ་ལོ་གཅིག་ལྷགཔ་ཅིག་འགྱོ་བའི་གི་ཤུལ་ད་ས་དྲོ་པ་ལས་དངུལ་ཁང་དེ་གིས་ཡན་ལག་ཡིག་ཚང་35ག་ར་གི་ནང་ལས་སྐྱིན་འགྲུལ་གྱི་ཞབས་ཏོག་ཚུ་ལོག་སྟེ་བྱིན་ནི་ཨིན་ཟེར་གསལ་བསྒྲགས་འབད་ནུག། ཨིན་རུང་སྐྱིན་འགྲུལ་ཡོད་ཚད་ཅིག་མེན་པར་དབྱེ་ཁག་ལ་ལུ་ཅིག་ནང་ལུ་རྐྱངམ་ཅིག་ལོག་སྟེ་བྱིན་མི་མས། དེ་འབདཝ་ལས་མི་ཚུ་གིས་ད་ལས་ཕར་ཕིགསི་ཌི་པོ་ཟིཊ་ཟེར་དུས་ཚོད་བཀག་སྟེ་མ་དངུལ་བཙུགས་ཡོད་མི་གུ་ལུ་གཞི་བཞག་པའི་སྐྱིན་འགྲུལ་དང་ཀོན་སུ་མར་ལོན་ཟེར་ཞབས་ཏོག་སྤྱོད་མི་ཚུ་གི་སྐྱིན་འགྲུལ་ཚུ་ཐོབ་ཚུགས་ནི་མས། དེ་ན་ཧིང་སྤྱི་ཟླ་5པའི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ཚུ་མཚམས་འཇོག་འབད་བའི་གི་ཤུལ་ཡན་ལག་ཡིག་ཚང་11ནང་ལས་ལས་དོན་དབྱེ་ཁག་ལྔ་ནང་སྐྱིན་འགྲུལ་ལོག་སྟེ་བྱིན་ནི་དེ་དུས་ཅི་སྤྱི་ཟླ་3པའི་གི་ནང་ལུ་ཆ་འཇོག་འབད་ནུག། ཏེ་སྐྱིན་འགྲུལ་མཚམས་འཇོག་འབད་དགོ་མི་དེ་ཡང་དངུལ་ཁང་དེ་གིས་སྐྱིན་ཚབ་བཏབ་མ་ཚུགས་པའི་གི་ཚད་གཞི་ཡར་སེང་འགྱོ་བའི་གི་ཤུལ་ལུ་ཨིན་མས། མི་སྡེ་གི་ནང་ལུ་དྲག་ཞན་དང་ལེགས་ཉེས་ཀྱི་དབྱེ་བ་མེད་པའི་གོང་འཕེལ་འདྲ་མཉམ་གྱི་དོན་ལས་གྲོས་ཐག་བཅད་ནི་གི་ལས་རིམ་ཚུ་ནང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ལུ་ཡང་གྲངས་སུ་བཙུགས་ནི་དེ་ཁག་ཆེ་ཤོས་ཅིག་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་བསམ་གྲུབ་ལྗོངས་མཁར་ལུ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ལུ་གཞི་བཞག་པའི་མི་སྡེ་གི་བཅའ་མར་གཏོགས་ནིའི་དབྱེ་དཔྱད་ཐབས་ཤེས་ཟེར་མི་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་པའི་སྐབས་ལུ་མི་སྡེ་འགོ་ཁྲིདཔ་ཚུ་ལུ་བཤད་དོ་ཡོདཔ་ཨིན། གཟའ་པ་སངས་ཀྱི་ཚེ་མཇུག་བསྡུ་ཡོད་མི་ཉིནམ་དྲུག་གི་གོ་བསྡུར་སྦྱོང་བརྡར་དེ་ནང་ལུ་བསམ་གྲུབ་ལྗོངས་མཁར་གྱི་མི་སྡེའི་འགོ་ཁྲིདཔ་40དང་ན་གཞོན་ལྔ་གིས་གྲལ་ཁར་གཏོགས་ནུག། དེ་ཡང་བསྟུན་གྲོས་འབད་ནི་ལས་འགོ་བཙུགས་ཏེ་འཆར་གཞི་བརྩམ་ནི་གི་རིམ་པ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་གོ་བརྡ་སྤེལ་ཐབས་ལུ་ཨིན་མས། དེ་ལས་བརྟེན་ཏེ་མི་སྡེ་གོང་འཕེལ་གྱི་ཐབས་ལམ་ཡོངས་རྫོགས་ཅིག་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། སྦྱོང་བརྡར་དེ་ནང་གྲལ་ཁར་གཏོགས་མི་མི་སྡེའི་འགོ་ཁྲིདཔ་ཚུ་གིས་སླབ་མིའི་ནང་ས་གནས་གཞུང་གི་ཡིག་ཚང་མང་ཤོས་ཅིག་གིས་འཆར་གཞི་གི་ལས་རིམ་ཚུ་ཡོངས་གྲགས་ལུ་གོ་ཤེས་ཉན་ཤེས་ཟེར་སླབ་མི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་བརྩམས་ཨིན་མས་ཟེར་བཤད་ཅི། ཨིན་རུང་སྦྱོང་བརྡར་དེ་འབད་བའི་ཤུལ་ལུ་ཁོང་འགོ་ཁྲིདཔ་མང་ཤོས་ཅིག་གིས་འཆར་གཞི་གི་རིམ་པ་ཚུ་ནང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ཡང་གྲངས་སུ་བཙུགས་དགོཔ་ཁག་ཆེཝ་ཨིནམ་ཧ་གོ་ཡོདཔ་ཨིན་མས། ཞལ་འཛོམས་ནང་འོང་མི་གི་མི་ཚུ་གིས་གསུང་མི་ནང་རྐྱངམ་ཅིག་འབད་སྦེ་ང་བཅས་འཆར་གཞི་བརྩམ་དོ་བ་ལགས། དེ་མེན་པར་ཨ་ནི་གི་སྦྱོང་བརྡར་གྱིས་འབད་བ་ཅིན་ང་བཅས་ནཱ་འོང་མ་ཚུགས་ཏེ་འབད་ས་ཅིག་རུང་ད་རུང་སོ་སོ་ཏེ་ཚུ་འདུག་པ་ལགས་བཏང་ནི་གི། དེ་ལས་ལ་ལུ་ཅིག་དབང་པོ་སྐྱོན་ཅན་ཨིན་མི་འདི་ཚུ་ང་བཅས་དང་ཞལ་འཛོམས་ནང་འོང་མི་ཚུགས་པས། དེ་འབད་རུང་ཁོང་དང་གཅིག་ཁར་བློ་སླབ་དེ་ལས་ག་ཅི་འབད་ཚུགས་ནི་མས་ག། ཏེ་ན་གཞོན་ཅིག་ཡོད་པ་ཅིན་ན་གཞོན་འདི་ཚུ་ང་བཅས་ཞལ་འཛོམས་ནང་ཁ་ར་འབག་མི་ཚུགས་ལགས། ཨ་ནི་འབད་ནི་ཁོང་གིས་དགོ་མི་དང་ཨ་ནི་ཚུ་ལོགས་སུ་སྦེ་ག་དེ་སྦེ་འབད་ནི་ཨིན་ན། ང་བཅས་ར་གིས་ཧེ་མ་འབད་མི་དང་ད་ལྟོ་སྦྱོང་བརྡར་ཐོབ་ཨ་ནི་གཉིས་དབྱེ་བ་ཕྱེ་བལྟཝ་ད་ལུ་ད་ད་ལྟོ་གི་སྦྱོང་བརྡར་ནང་ལུ་ཏེ་ང་བཅས་ར་འཆར་གཞི་བརྩམ་ད་ལུ་ད་མི་སྡེ་གི་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ཟེར་ཞུ་ནི་ལགས། ད་སྦྱོང་བརྡར་འདི་ཐོབ་ཞིནམ་ལས་ཚུར་ལགས་ང་བཅས་ཀྱི་ཐབས་ལམ་འདི་རང་གིས་ར་སྒྲིག་དགོ་པས། ད་མི་སེར་འདི་ཚུ་ལུ་ཡང་ཐབས་ལམ་འདི་ཚུ་ཁོང་ལུ་ཡང་དྲིས་སྦེ་སྦེ་ད་ཐབས་ལམ་ག་དེ་སྦེ་བཏོན་ཚུགས་པ་ཅིན་དྲག་ནི་མས་ག། ད་ཧེ་མ་འབད་བ་ཅིན་ང་བཅས་ཀྱིས་ད་ག་ར་ང་བཅས་ཀྱི་རྒེད་འོག་ཚོགས་འདུ་ཚོགས་སྡེ་ནང་ལུ་ད་ཐག་བཅད་ཡང་བཟུམ་ཅིག་འབད་སྦེ་ད་ད་ལྟོ་འབདཝ་ད་ལུ་ཐབས་ལམ་ཡང་ཁོང་ལས་ལེན་སྦེ་འབད་བ་ཅིན་ཐག་བཅད་ཚུགས་ནི་མས་ཟེར་ཞུ་ནི། གོ་སྐབས་འདི་ག་ར་གནང་འདུག་པ་ལགས། དེ་འབདཝ་ད་ལུ་ང་བཅས་འཆར་གཞི་བརྩམ་པའི་སྐབས་ལུ་གོ་ཤེས་ཉན་ཤེས་རྐྱངམ་ཅིག་མེན་ཞིནམ་ལས་ཏེ་ན་གཞོན་དེ་ལས་ཨམ་སྲུ་དེ་ལས་རྒན་རྒན་རྒས་རྒས་ཨ་རྒས་ཨང་རྒས་འདི་ཚུ་ག་ར་འབོ་ཞིནམ་ལས་ཏེ་འཆར་གཞི་བརྩམ་དགོཔ་གནམ་མེད་ས་མེད་ཁག་ཆེ་ཤོས་ཐོན་ཡི། འདི་ག་དེ་སྦེ་ཟེར་བ་ཅིན་ཏེ་ཀོ་མིའུ་ནི་ཊི་སྨོ་མི་སྡེ་གི་ཏེ་དཀའ་ངལ་འདི་ཏེ་ང་བཅས་ཀྱིས་ངེས་ཏིག་སྦེ་ཏེ་ཧ་གོ་ནི་གི་དོན་ལུ་person with disability ག་ར་སྤྱི་རིམ་གྱི་ཐོག་ཁར་ལུ་ཏེ་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཐོན་ཡི་ཟེར་ཞུ་ནི་ལགས། སྦྱོང་བརྡར་གྱི་སྐབས་མི་སྡེའི་འགོ་ཁྲིདཔ་ཚུ་གིས་ཁོང་ར་གི་མི་སྡེ་ཚུ་དཔལ་འབྱོར་དང་མི་སྡེ་དེ་ལས་མཐའ་འཁོར་གྱི་གནད་དོན་གུ་གཞི་བཞག་སྟེ་དབྱེ་དཔྱད་འབད་ནིའི་གོ་སྐབས་ཡང་ཐོབ་ནུག། ད་རུང་སྦྱོང་བརྡར་གྱི་སྐབས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་ཚུ་གི་སྐོར་ལས་ཡང་གོ་བ་བཤད་དེ་བྱིན་ཡོདཔ་ཨིན་མས། ཧེ་མ་འབད་ཐངས་འདི་མ་པ་གོ་ཤེས་ཉན་ཤེས་ཟེར་ར་ཡར་སོངམ་ཨིན་པས་ལགས། ཏེ་ད་ལྟོ་ཡང་རོགས་འབད་སྲོལ་འདུག་ལགས། དེ་འབད་དེ་འབད་རུང་ཏེ་ང་བཅས་ཀྱིས་འབད་བ་ཅིན་གོ་ཤེས་ཉན་ཤེས་དང་གཅིག་ཁར་སྦེ་ཏེ་མི་སེར་ཏེ་ང་བཅས་ཨམ་སྲུ་ན་གཞོན་དེ་ལས་ག་དེ་དྲག་དྲག་ཨིན་ཀུ་ལུ་སིབ་ཟེར་སྨོ་ལགས། ཀུན་བཟང་འབྲེལ་གཏོགས་ཟེར་སླབ་མས། ཨ་ནི་འབད་གནང་ཟེར་ང་བཅས་ཨ་ནི་སྦེ་ཡོད་ལགས། མི་སྡེའི་འགོ་ཁྲིདཔ་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་བཙུགས་ཡོད་པའི་དང་ལེན་འཆར་གཞི་དང་གཞི་བཀོད་ཀྱི་ལག་དེབ་ཚུ་ཡང་བྱིན་ཏེ་ཡོདཔ་ལས་ད་ལས་ཕར་ཁོང་ཆ་ཁྱབ་ཀྱིས་ཁོང་ར་གི་མི་སྡེ་ནང་ལེགས་པའི་འགྱུར་བ་ཚུ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སློབ་ཕྲུག་ཚུ་གིས་ནང་འཁོད་National Fab Student Challenge ཟེར་རྒྱལ་ཡོངས་བཟོ་སྐྲུན་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལས་དྲག་ཤོས་ཐོན་མི་སྡེ་ཚན་12ཀྱིས་ད་རེས་ཐིམ་ཕུག་ལུ་སྦེ་བཟོ་སྐྲུན་དུས་སྟོན་འགོ་འདྲེན་འཐབ་ས་ལུ་ཁོང་ར་གི་བཟོ་བཀོད་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་བཟོ་བཀོད་ཚུ་ཡང་ཨང་ཅན་གྱི་བཟོ་སྐྲུན་བརྒྱུད་དེ་ཤེས་ཡོན་ལྷབ་སྦྱང་ཡར་དྲག་གཏང་ནི་ལུ་དམིགས་ཡུལ་བསྐྱེད་དེ་བཟོ་བཟོཝ་ཨིན་མས། དེ་བཟུམ་སྦེ་Fab Bhutan Challenge ཟེར་མི་འགྲན་བསྡུར་ནང་ལས་དྲག་ཤོས་ཐོན་མི་སྡེ་ཚན་ལྔ་གིས་ཡང་མི་སྡེའི་གནད་དོན་ཚུ་སེལ་ནི་གི་དོན་ལུ་བཟོ་སྟེ་ཡོད་མི་བཟོ་བཀོད་ཚུ་འགྲེམས་སྟོན་འབད་ཡི། ཏེ་འགྲན་བསྡུར་ཁག་གཉིས་ཆ་རའི་གྲུབ་འབྲས་ཚུ་ཡང་གཟའ་སྤེནམ་གི་ཚེ་གསལ་བསྒྲགས་འབད་ནི་ཨིན་མས། དུས་སྟོན་འདི་ཁར་ལུ་ཏེ་རྒྱལ་སྤྱི་གི་འགོ་ཁྲིདཔ་དང་གསར་གཏོད་འབད་མི་ཚུ་གིས་དོན་ཚན་ཁག་མ་འདྲཝ་ཚུ་གི་ཐོག་ལུ་གསལ་བཤད་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་འདི་ཚུ་ག་ར་Fab23 Bhutan ཟེར་རྒྱལ་སྤྱིའི་བཟོ་སྐྲུན་གྱི་དུས་སྟོན་སྦོམ་ཤོས་ཀྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། དུས་ཚོད་ཨ་ནེམ་ཅིག་ཁར་ལུ་ཕྱགས་སྙིགས་དང་བཙོག་ཆུ་ཚུ་ལས་བརྟེན་ཏེ་འཐུང་ཆུ་ཚུ་བཙོག་པ་ཞུ་དོ་ཡོདཔ་ལས་ཆུ་ལུ་བརྟེན་པའི་གི་ནད་གཞི་བཤལ་ཆུ་ནད་དང་ཚད་ནད་ལ་སོགས་པ་ཐོབ་མི་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་མི་དམངས་གསོ་བའི་ལས་ཁུངས་དང་འཁྲིལཝ་ད་གནམ་ཆར་ཆུ་འབེལ་བའི་གི་དུས་ཚོད་ཁར་ལུ་འཐུང་ཆུ་ཚུ་ཡང་ཉེན་སྲུང་ཡོདཔ་སྦེ་བཟོ་སྟེ་འཐུང་དགོཔ་འདི་ཁག་ཆེ་ཟེར་ཨིན་མས། ཏེ་རང་གི་འཕྲོད་བསྟེན་བདག་འཛིན་འཐབ་ནི་དང་ཆུ་ལུ་བརྟེན་པའི་གི་ནད་རིགས་ཚུ་མི་ཐོབ་ནི་གི་དོན་ལུ་ཆུ་འདི་བསྐོལ་ཞིནམ་ལས་བཙགས་ཏེ་འཐུང་ནི་དང་རང་གི་ཆུ་མཛོད་ཚུ་ཡང་ཧིང་སངས་ས་སྦེ་བཞག་དགོཔ་ཨིན་མས། དུས་ཚོད་གཞན་ཚུ་དང་ཕྱདཔ་ད་མི་ཚུ་ལུ་ཆུ་ལུ་བརྟེན་པའི་ནད་གཞི་ཐོབ་ནིའི་ཉེན་ཁ་འདི་གནམ་བྱཱར་ཆེ་སུ་སྦེ་ཡོདཔ་ཨིན་མས། ལོ་ལྟར་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་འབྲུག་ལུ་བཤལ་ནད་ཐོབ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་སྦེ་ཨིན་རུང་གཞེས་ཧིང་བཤལ་ནད་ཐོབ་མི་30,000ལྷགཔ་ཅིག་ཐོ་བཀོད་འབད་ནུག། ཏེ་ལོ་ལྟར་གསོ་བའི་དུས་དེབ་དང་འཁྲིལཝ་ད་སྤྱི་ལོ་2017ལས་2021གི་བར་ན་བཤལ་ནད་ལུ་བརྟེན་མི་15ཤི་ཡོདཔ་སྦེ་བཀོད་ནུག། ཐིམ་ཕུག་ལུ་སྟབས་མ་བདེཝ་ཚུ་ཡོད་དེ་འབད་རུང་མི་ལ་ལུ་ཅིག་གིས་འཐུང་ཆུ་འདི་ཉེན་སྲུང་ཡོདཔ་ངེས་གཏན་བཟོ་སྟེ་འཐུངམ་ཨིན་མས། ང་བཅས་སྐབས་ས་ལུ་འབད་ནི་ཏེ་ཆུ་འདི་ལྟ་བུ་ར་ལོ་ཐབ་སྦེ་ཐོནམ་མས་པ། ཏེ་ཨ་ནི་ཐོནམ་ད་ལུ་ཆུ་འདི་ཏེ་འཐུང་ར་འཐུང་དགོ་པས། དེ་འབདཝ་ད་ད་ཧོ་མ་འོངམ་ད་ཆབ་ཆབ་ཧོ་མ་འོངམ་ད་ཆུ་འདི་བ་ཀེཊ་ནང་བཟེད་བཞག་པས། ཏེ་དེ་ལས་གྷན་ཊ་གསུམ་བཞི་ཨ་ནེམ་ཅིག་བཞག་ཞིནམ་ལས་ཆུ་ཧོ་མ་པུ་ར་མར་གཤམ་ལུ་ཆག་ཞིནམ་ལས་ཏེ་དེ་ལས་ཁ་ལས་ཕར་གྱི་ཏེ་ཏེ་ཨ་ནི་སྦེ་ཧིང་སངས་ས་སྦེ་འཐུང་དོ། ངེའི་ཁྱིམ་ནང་འབད་བ་ཅིན་ལགས་ཏེ་ད་བོ་ཨིལ་འབད་གནམ་བྱཱར་གྱི་ཆུ་འདི་ལགས་བོ་ཨིལ་འབད་དེ་ལས་ར་དུ་ཀབ་ནང་བཙུགས་བཙགས་དེ་ལས་ཕིལ་ཊར་ནང་བླུགས་སྦེ་ཏེ་ཨ་ནི་སྦེ་འཐུང་དོ་ལགས། ཏེ་ཨ་ནི་སྦེ་མ་འཐུང་པ་ཅིན་འདི་ཏེ་གནམ་བྱཱར་གྱི་སྐབས་ལུ་ཆརཔ་རྐྱབ་སྨོ་ཆུ་ཧ་མ་ཧེ་མ་ནང་ཐོནམ་མས་པ་ད་ལགས། ཆུ་ཁམས་ལོག་སོ་འོངམ་ལགས། ཏེ་ཨ་ནི་སྦེ་འབདཝ་ད་ལུ་ནད་གཞི་འདྲ་མ་འདྲ་ཏེ་ཨ་ནི་བཟུམ་ཊའི་ཕོཌ་ཨ་ནི་བཟུམ་ཐོབ་ནི་ཉེན་ཁ་གནམ་མེད་ས་མེད་འོང་ནི་མས་ལགས། ཏེ་ང་གིས་བཟའ་ཚང་ནང་ལུ་ཆུ་འདི་ཚུ་ག་ར་བསྐོལ་སྦེ་ར་འཐུང་དོ། ཏེ་རོགས་ང་བཅས་ཀྱི་ཁྱིམ་གྱི་སྦྱིན་བདག་གི་ཊེང་ཀི་འདི་འབད་བ་ཅིན་ཡར་ཐོག་ཁར་ཨིན་མས། ཏེ་སྦྱིན་བདག་འདི་གིས་ཨ་རྟག་ར་ཊེང་ཀི་འདི་ཚུ་ས་ཕག་རྐྱབ་རུང་ས་ཕག་རྐྱབ་ཞིནམ་ད་དེ་ལས་ཆུ་འདི་ཚུ་ནང་ལུ་སྨན་བླུགས་ཨ་ནི་སྦེ་བཞགཔ་མས། ཨ་ནི་ར་འབད་དེ་འབད་རུང་ང་བཅས་ཀྱིས་ཆུ་བསྐོལ་ཏེ་ར་འཐུང་མི་ད་ད་ནངས་པ་གནམ་བྱཱར་གྱི་རིང་ཚུ་ལུ་ཏེ་ན་ནི་ཚ་ནི་འདི་ཨ་ཙི་མང་མས། གསོ་བའི་ལྷན་ཁག་གིས་མི་དམངས་གསོ་བའི་ལས་ཁུངས་དང་འཁྲིལ་བ་ཅིན་ཆུའི་རྐ་ཚུ་གཙང་ཏོག་ཏོ་སྦེ་ཡོད་དེ་འབད་རུང་ཆུ་དུང་འདི་ཚུ་ཡུར་བ་ཚུ་ནང་ལས་བརྒྱུད་དེ་འཐེན་དོ་ཡོདཔ་ལས་བཙོག་པ་ཞུཝ་མས་ཟེར་བཤད་ཅི། གཙོ་བོ་ར་ད་ཆུ་འདི་ཧིང་སངས་ས་ར་འོང་དགོ་ཟེར་ཞུ་ནི་ལགས། སེ་ཏེ་འཚོ་གཞི་ག་ནི་ཡང་འོང་སྡོད་ནི་མི་འོང་ཟེར་ཞུ་ནི། ཆུ་ནང་ལུ་ཏེ་ཁྱེར་ཏེ་གི་སྦེ་བཙགས་ཏེ་གི་སྦེ་ཨ་ནི་འབད་བ་ཅིན་ཏེ་ཧིང་སངས་ས་འགྱོ་འོང་ཟེར་ཞུ་ནི་ལགས། ཏེ་དེ་མ་ཚད་ད་ཆུའི་རྐ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་ཆུའི་རྐ་འདི་ཡང་ཊེང་འདི་ཧིང་སངས་ས་སྦེ་ཆུ་འཁྱུ་དགོཔ་ད་ཏེ་ཡང་ད་ད་རེས་ནངས་པ་སྨན་ཡོདཔ་ཨིན་ལགས། ད་སྨན་བླུག་ནི་ཡོདཔ་ཨིན། ད་སྨན་འདི་བླུག་པ་ཅིན་ད་འདི་ནང་ལུ་ཡོད་མི་ནད་འབུབ་འདི་ཚུ་ཤི་ཚུགསཔ་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཆུ་བསྐོལ་ཞིནམ་ལས་དུས་ཡུན་ཆུ་ཚོད་48ལས་ལྷག་སྟེ་བཞག་མི་འདི་ཡང་ལེགས་ཤོམ་མེན་ཟེར་ཨིནམ་ད་འདི་ཡང་ཆུ་ནང་འབུཔ་ཚུ་ཆགས་ཏེ་འཐུང་མ་བཏུབ་ཐལཝ་ཨིན་ཟེར་བཤད་ཅི། ཏེ་ཁོ་གིས་བཤད་མི་ནང་གནམ་བྱཱར་རོང་ཆུ་ཚུ་ནང་རྩལ་རྐྱབ་མི་འདི་གིས་ཡང་ཆུ་ལུ་བརྟེན་པའི་ན་ཚ་ཚུ་ཐོབ་ཟེར་ཨིན་མས། དེ་བཟུམ་མའི་གནས་སྟངས་འདི་ཐིམ་ཕུག་ལུ་རྐྱངམ་ཅིག་མེན་པས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ན་ཧིང་ཚུན་ཚོད་གནམ་གཤིས་འགྱུར་བ་དང་མི་རློབས་ཡར་སེང་ལུ་བརྟེན་འཐུང་ཆུ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་རྒྱལ་ཁབ་ཚུ་ནང་མི་ཐེར་འབུམ་གཉིས་ལྷགཔ་ཅིག་ལུ་སྟབས་མ་བདེཝ་ཚུ་ཅོག་འཐདཔ་སྦེ་ཐོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཚན་རིག་མཁས་པ་ཚུ་གིས་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ད་ཏེ་འཛམ་གླིང་སྤྱི་ཚོགས་དང་འཁྲིལཝ་ད་ད་རེས་ཡུ་རོབ་ལུ་ཨ་རྟག་དང་མ་འདྲ་བའི་ཚ་དྲོད་ཐོན་ཏེ་ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་འོང་ཟེར་བཀོད་ནུག། ཏེ་དེ་བཟུམ་མའི་གི་གནས་སྟངས་འདི་གནམ་གཤིས་འགྱུར་བ་ལུ་བརྟེན་ཏེ་བྱུངམ་ཨིན་ན་མེན་ན་བལྟ་ནི་གི་དོན་ལུ་ཞིབ་འཚོལ་ཚུ་ཡང་འབད་བའི་བསྒང་ར་ཨིན་མས། འཛམ་གླིང་ནང་ཉིནམ་གཅིག་གི་དྲོད་ཤུགས་མཐོ་ཤོས་ར་སྤྱི་ཟླ་བདུན་པའི་ནང་ཐོན་ཡོདཔ་ད་དེ་ཡང་ཧེ་མ་སྤྱི་ལོ་2016ལུ་ཚ་དྲོད་ཆེ་ཤོས་སྦེ་ཐོན་མི་ལས་བརྒལ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ད་རེས་འཛམ་གླིང་གི་ཚ་དྲོད་ཡར་སེང་འགྱོ་མི་གི་རྒྱུ་རྐྱེན་ཚུ་ཡང་མར་ཁུ་དང་རྡོ་སོལ་དེ་ལས་མེ་རླུང་ཚུ་མེ་བཏང་མི་ལས་ནག་རླུང་ཐོན་མི་དེ་གིས་ཨིནམ་སྦེ་བཀོད་ནུག། ཨིང་ལེནཌ་ལུ་ཡོད་པའི་ཨིམ་པི་རི་ཡཱལ་ཀོ་ལེཇ་ལཱན་ཌཱན་ལས་གནམ་གཤིས་ཀྱི་ཚན་རིག་མཁས་པ་ཅིག་གིས་བི་བི་སི་བརྡ་བརྒྱུད་ལས་ཁང་ལུ་དེ་ཡང་གི་རིན་ཧའུསི་གེསི་ལས་བརྟེན་ཚ་དྲོད་ཆེཝ་སྦེ་ཡོད་པའི་འཛམ་གླིང་ནང་འགྱོ་ནི་ཨིནམ་སྦེ་སྔོན་བརྡ་འབད་དེ་ཡོད་མི་དེ་ཨིན་ཟེར་བཤད་ནུག། དུས་ཅི་སྤྱི་ཟླ་དྲུག་པའི་འཛམ་གླིང་གི་སྤྱི་སྙོམས་དྲོད་ཤུགས་དེ་ཧེ་མ་དང་ཕྱདཔ་ད་ཌིག་རི་སེལ་སི་ཡཱསི་ཕྱེད་དང་གཉིས་མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སྤྱི་ལོ་1800སྐོར་ཤ་ལུ་འཛམ་གླིང་ནང་བཟོ་གྲྭ་འཕྲུལ་ཁང་ཚུ་འགོ་བཙུགས་པའི་ནམ་དེ་ལས་མི་ཚུ་གིས་གི་རིན་ཧའུསི་གི་ནག་རླུང་ཚུ་བཏོན་ནི་འགོ་བཙུགས་ནུག་ཟེར་ཨིན་མས། ད་རེས་ཚན་རིག་མཁས་པ་ཚུ་ལུ་ཚ་གྱང་ཆེ་ཤོས་ར་ནོརཐ་ཨེཊ་ལེན་ཊིཀ་རྒྱ་མཚོ་ནང་ཚ་དྲོད་ཆེ་སུ་སྦེ་ཡོད་མི་དེ་གིས་ཨིན་མས། དེ་ཡང་ཚན་རིག་མཁས་པ་ཚུ་དང་འཁྲིལ་བ་ཅིན་ཨེཊ་ལེན་ཊིཀ་རྒྱ་མཚོ་དེ་སྤྱིར་བཏང་གི་དྲོད་ཤུགས་དང་ཕྱདཔ་ད་ཌིག་རི་སེལ་སི་ཡཱསི་5གིས་མཐོ་སུ་སྦེ་འདུག་ཟེར་ཨིན་མས། དེ་བཟུམ་སྦེ་ཨན་ཊར་ཊི་ཀ་མཚོ་ནང་ཁྱེགས་ཀྱི་ཁྱབ་ཚད་དེ་ཡང་སྤྱི་ཟླ་བདུན་པའི་ནང་དམའ་ཤོས་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཚན་རིག་མཁས་པ་ཚུ་གིས་ཚ་དྲོད་ཀྱི་ཚད་གཞི་ཚུ་ད་རེས་ལས་འགོ་བཙུགས་སང་ཕོད་ལུ་འགོ་བཙུགས་ཁམས་ཀྱི་བར་ན་མཐོ་ཤོས་ཅིག་ལུ་ལྷོད་དོ་འོང་ཟེར་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་གོང་འཕེལ་དངུལ་ཁང་གིས་ད་ཚོ་དྲོ་པ་ལས་ཡན་ལག་ཡིག་ཚང་35ག་ར་གི་ནང་ལས་སྐྱིན་འགྲུལ་གྱི་ཞབས་ཏོག་ཚུ་ལོག་སྟེ་བྱིན་ནི་ཨིན་ཟེར་གསལ་བསྒྲགས་འབད་ནུག། ཚན་རིག་མཁས་པ་ཚུ་གིས་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་བཟང་མས། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་7ཏེ་གཟའ་ལྷགཔ་ལུ་ཉིནམ་དེ་ཁར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་གཟའ་སྐར་འཕྲོད་སྦྱོར་ཉིནམ་ལས་ཏེ་ཉིནམ་དེ་ཁར་ལུ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་ཁྱིམ་ཐོག་བཀབ་ནི་དང་དུག་བརྡབ་ནི་དེ་ལས་ནོར་རྫས་ཕྱི་ཁར་བཏང་ནི་དང་ཏེ་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོན་མཚོ་ཨ་ནེ་བཤད་གྲྭ་གིས་རང་ཟླ་6པའི་ཚེས་8ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་གུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཁྱོད་འདུག་ས། ད་གིས་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱད་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་འགྲུལ་འཁོར་བཱསི་ཀེ་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་བཞག་ཅི་ཟེར་རུང་ཏེ། སྣུམ་འཁོར་འགྱོ་འདོད་བཀག་ཐོ་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་བཀག་ཐོ་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་ཀྱི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་ཨན་སབ་སི་ཀི་རའིབ་རའིཊ་ཤེརསི་གི་སྐོར་ལས་གསལ་བསྒྲགས་འབདཝ་ཨིན་མས། སྤྲོ་བ་དང་དང་འདོད་ཡོད་མི་མི་ངོ་རྐྱང་དང་ལས་སྡེ་ཚུ་གིས་རིན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་གཤམ་འཁོད་ཀྱི་ཡོངས་འབྲེལ་འཆར་སྒོ་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323849་དང་17378328་དང་7735་0968། དེ་ལས་171180་8་དང་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་8་པའི་སྤྱི་ཚེས་9་ལས་10་གཟའ་ཕུརཔ་དང་པ་སངས་རང་ཟླ་6་པའི་ཚེས་23་དང་24་ལུ་ཚོགས་གནང་ནི་ཨིནམ་ལས་དེ་ཡང་འཆར་ལོ་2022་དང་23་ལཱ་གི་གྲུབ་འབྲས་ཀྱི་སྙན་ཞུ་དང་དེ་ལས་འཆར་ལོ་2023་དང་24་འཆར་དངུལ་ཆ་འཇོག་དང་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་ཆོད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་8་པའི་སྤྱི་ཚེས་4་གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་འདི་ཁར་གྲོས་གཞི་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ནི་ཨིནམ་ཐུགས་ཁར་བསྣམ་དགོཔ་དང་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་89་ཡི་ལམ་སྟོན་ལྟར་དུ་ཟུར་བསྒྲགས་བཀོད་ཡོད་པའི་སྒྲིག་བཀོད་འདི་ལག་ལེན་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7་པའི་སྤྱི་ཚེས་25་དྲོ་པ་ཆུ་ཚོད་9་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་ཁྲོམ་སྒེར་སྡེ་བྲང་བཟའ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་00་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོ་མེ་ཊིག་ཊོན་15་ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོ་མེ་ཊིག་ཊོན་15་ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་ཨིན་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་00་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་ དེ་ལས་མ་མཁྱེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text The Snake to God དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ཨ་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་དཀར་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་དཀར་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐབ་ཤིང་སྦེ་ལག་ལེན་འཐབ་མ་ཤེས་ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་གླང་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་དེ་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབསཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚོད་བསྲེ་གི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚོད་བསྲེ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नम्पा संगेस का है ना? जुले, सोनम। सोनम। सोनम, सोनम यंगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གིས་ཏེ་དྲང་གེ་ཟེར་ཁ་བཟངམ་འབད་མི་ཡང་ལེ་ཤ་ཐོན་མས། अभी खाया? पूरा पैक है। अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। शुक्रिया, शुक्रिया, टाशी देले। अच्छा। या जुले। हाँ, जुले, या जुले। འབྲུག་པའི་རྒྱན་ཆས་གྱོན་མི་མཐོང་པའི་སྐབས་མི་ཚུ་དང་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, ड्रुक्पा है। हाँ। The Leh is the hidden place and very, very old. Oh. Very few people know. Nowadays it is developed. དེ་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་དགོན་ཅ་ངེའི་མིང་ལགས། ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? Uniform. དགོན་ཅ། དགོན་ཅ། ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One and same almost. ཏེ་ང་བཅས་ཀྱི་ཏེ་ what do you call this pocket? ནམ་རག། ནམ་རག། ང་བཅས་ཧེམ་ཅུང་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨ་ཆ་ཆ། སྐེ་རགས། There is very little. ཨོ། ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གི་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10ཨིན་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20མས་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་དེ་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་གྱོན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གི་རྒྱན་འདི་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་སྦྲམ་རྩི་ལྡན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་སབ་ཁེ་ཁེ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཏུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་འདི་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་འདི་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་གཟིགས་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་སྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེགས་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེགས་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ལ་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མིང་། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་འདི་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇ་ཨིན་ན་སུ་ཇ། ས་གི་མིང་ག་ཅི་སྨོ། ནཱ་ས་གི་མིང་། ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་ཞིམ་མས་ལགས། ནཱ་མི་རུ་གི་མི་དང་གཅིག་ཁར་དཀར་ཆེ་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་པ། ཨ་མ་གི་སྐྱེས་ལོ། སྐྱེས་ལོ་ག་དེ་ཅིག། 60ལྷག་ཙམ། 60ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ཇུ་ལེ། ཨ་མ། ཇུ་ལེ་ཇུ་ལེ་ཇུ་ལེ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་ཨི་ཚེ་ལེ་ཤ་ཅིག་མཐོངམ་ལས་ཨི་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་ཨི་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་ཨི་ཚན་ཅིག་ནང་འཐོན་བལྟ་བའི་བསྒང་ཨིན། མིང་། བསོད་ནམས། བསོད་ནམས། མེད་རུང་ཨི་འདི་ས་གནས་མཐའ་ཟུར་ཅིག་ནང་ཨིན་རུང་དེ་ནང་གི་མི་དང་གླེ་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་གེམ་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སེལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་ཡང་མི་ཤོར། ལྟོ་ཟ་སྦེ། ལྟོ་ཟ་སྦེ་འོང་ཡི། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ། ཨ་ནི་བཟུམ་སྦེ་བང་སྒྲོམ་ནང་ཧི་དང་དེ་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུས་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་སྒྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་སྟག་ལང་ལང་ཟེར་མི་ཨིན། ལཱ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤལ་ཏེ་བུང་བཏང་ནི་ལུ་ལཱ་ཁག་བཏངམ་མས། ལ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོངམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གཙུག་གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་ཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་པོ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10། 10 दिन। ལཱ་འཐོན་ས་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལག་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རིག་གི་འཐག་ཞིནམ་ལས་སྤུབ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རིག་གིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོག་ཆ་ག་ནི་ཡང་མེདཔ་ཡོདཔ་ལས་བྱ་ཐང་ནང་ལྷོད་ལྷོདཔ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་འཐེན་མ་བཏུབ་ལས་ཆུ་འཐེན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལག་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་འཐོན་ཏེ་འབད་རུང་འབག་སྟོང་མ་བཏང་བར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནང་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་ལངས་ཏེ་ཡོད། གཡུས་འདི་ནང་ཤིང་དང་ནོར་གྱི་ཨ་ཝ་ཚུ་འཐག་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་གཡུས་འདི་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལག་ནོར་དང་གཅིག་ཁར་བྱ་སར་སོང་ཡོདཔ་ལས་གཡུས་འདི་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་འདྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་གཡུས་འདི་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་བྱུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུང་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་ རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱོ་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་གྱི་ལུ་རྐྱངམ་ཅིག་སྡོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་འབུད་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་འབྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷབ་བྱ་སྦེ་གི་བྱ་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེ་བ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་ལྕང་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་ཐ་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་འགྲུལ་འཁོར་བཱསི་ཀྱི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡོད་དེ། སྣུམ་འཁོར་འགྲོ་འགྲུལ་བཀག་ཐོག་ནང་ལུས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྲོ་འགྲུལ་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་བཅར་གནང་། ཁྲོམ་སྡེ་འགྲུལ་འཁོར་བཱས་ཀྱི་ལམ་འདི་དམིགས་བསལ་གྱི་དོན་སྨན་ཅན་སྦེ་འགྲུལ་འཁོར་བཱས་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར་མེ་གསད་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱས་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱས་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་ཨན་སབ་སི་ཀ་རའིབ་རའིཊ་ཤེར་སི་གི་སྐོར་ལས་གསལ་བསྒྲགས་འབདཝ་ཨིན་མས། སྤྲོ་བ་དང་དང་འདོད་ཡོད་མི་མི་ངོ་རྐྱང་དང་ལས་སྡེ་ཚུ་གིས་རིན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་གཤམ་འཁོད་ཀྱི་ཡོངས་འབྲེལ་འཆར་སྒོ་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323849 དང་17378328 དང་77350968 དེ་ལས་171180 དང་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་བརྒྱད་པའི་སྤྱི་ཚེས་9 ལས་10 གཟའ་ཕུརཔ་དང་པ་སངས་རང་ཟླ་དྲུག་པའི་ཚེས་23 དང་24 ལུ་ཚོགས་གནང་ནི་ཨིནམ་ལས་དེ་ཡང་འཆར་ལོ་2022 དང་23 ལཱ་གི་གྲུབ་འབྲས་ཀྱི་སྙན་ཞུ་དང་དེ་ལས་འཆར་ལོ་2023 དང་24 འཆར་དངུལ་ཆ་འཇོག་དང་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་ཆོད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་4 གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་དེ་ཁར་གྲོས་གཞི་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ནི་ཨིནམ་ཐུགས་ཁར་བསྣམ་དགོཔ་དང་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་89འི་ལམ་སྟོན་ལྟར་དུ་ཟུར་བསྒྲགས་བཀོད་ཡོད་པའི་སྒྲིག་བཀོད་དེ་ལག་ལེན་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་25 དྲོ་པ་ཆུ་ཚོད་9 དང་སྐར་མ་30 ལས་ཕྱི་རུ་ཆུ་ཚོད་5 ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་8 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་དོས་མེ་ཊིག་ཊོན་15 ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་དོས་མེ་ཊིག་ཊོན་15 ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་ཨིན་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་8 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་ཀིན་རེ་ཇུམ་དང་མི་ཚེ་ཉམས་གསོ་བའི་དང་ཚུལ་གྱི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་ The Fashion Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་དེ་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ Crash Course Theatre ཟེར་ཨིང་སྐད་ཀྱི་ལས་རིམ་དེ་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀའ་སེལ་དམག་རྒྱབ་མཛད་པའི་མེ་ཏོག་ཁྱོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩེ་བུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་གཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནང་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱི་ཡི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གོང་འཕེལ་དངུལ་ཁང་གིས་ད་ས་དྲོ་པ་ལས་ཡན་ལག་ཡིག་ཚང་35་ག་ར་གི་ནང་ལས་སྐྱིན་འགྲུལ་གྱི་ཞབས་ཏོག་ཚུ་ལོག་སྟེ་བྱིན་ནི་ཨིན་ཟེར་གསལ་བསྒྲགས་འབད་ནུག། རྐང་རྩེད་འགྲན་བསྡུར་ཚུ་དྲང་བདེན་ཡོདཔ་སྦེ་བཟོ་ནི་གི་དོན་ལུ་འབྲུག་རྐང་རྩེད་ཚོགས་པ་གིས་ཝར་ཟེར་གློག་བརྙན་གྱིས་སྦེ་རྩོད་དཔོན་ལུ་རྒྱབ་སྐྱོར་འབད་ནི་གི་ལམ་ལུགས་འདི་འགོ་བཙུགས་ཡོདཔ་ཨིན། ཚན་རིག་མཁས་པ་ཚུ་གིས་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་གོང་འཕེལ་དངུལ་ཁང་གིས་སྐྱིན་འགྲུལ་བྱིན་ནི་ཚུ་བཀག་ཆ་འབད་དེ་ལོ་གཅིག་ལྷགཔ་ཅིག་འགྱོ་བའི་གི་ཤུལ་ད་ས་དྲོ་པ་ལས་དངུལ་ཁང་དེ་གིས་ཡན་ལག་ཡིག་ཚང་35་ག་ར་གི་ནང་ལས་སྐྱིན་འགྲུལ་གྱི་ཞབས་ཏོག་ཚུ་ལོག་སྟེ་བྱིན་ནི་ཨིན་ཟེར་གསལ་བསྒྲགས་འབད་ནུག། ཨིན་རུང་སྐྱིན་འགྲུལ་ཡོད་ཚད་ཅིག་མེན་པར་དབྱེ་ཁག་ལ་ལུ་ཅིག་རྐྱངམ་ཅིག་ལོག་སྟེ་བྱིན་མི་མས། དེ་འབདཝ་ལས་མི་ཚུ་གིས་ད་ལས་ཕར་ཕིགསི་ཌི་པོ་ཟིཊ་ཟེར་དུས་ཚོད་བཀག་སྟེ་མ་དངུལ་བཙུགས་ཡོད་མི་གུ་གཞི་བཞག་པའི་སྐྱིན་འགྲུལ་དང་ཀོན་སུ་མར་ལོན་ཟེར་ཞབས་ཏོག་སྤྱོད་མི་ཚུ་གི་སྐྱིན་འགྲུལ་ཚུ་ཐོབ་ཚུགས་ནི་ཨིན་མས། ཏེ་ན་ཧིང་སྤྱི་ཟླ་ལྔ་པའི་གི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ཚུ་མཚམས་འཇོག་འབད་བའི་གི་ཤུལ་ཡན་ལག་ཡིག་ཚང་11་ནང་ལས་ལས་དོན་དབྱེ་ཁག་ལྔ་ནང་སྐྱིན་འགྲུལ་ལོག་སྟེ་བྱིན་ནི་དེ་དུས་ཅི་སྤྱི་ཟླ་གསུམ་པའི་གི་ནང་ཆ་འཇོག་འབད་ནུག། ཏེ་སྐྱིན་འགྲུལ་མཚམས་འཇོག་འབད་དགོ་མི་དེ་ཡང་ཏེ་དངུལ་ཁང་དེ་ནང་ལུ་སྐྱིན་ཚབ་བཏབ་མ་ཚུགས་པའི་གི་ཚད་གཞི་ཡར་སེང་འགྱོ་བའི་གི་ཤུལ་ལུ་ཨིན་མས། དུས་ཚོད་ཡང་ཉིནམ་གཅིག་ཁར་ལུ་ཕྱགས་སྙིགས་དང་བཙོག་ཆུ་ཚུ་ལས་བརྟེན་ཏེ་འཐུང་ཆུ་ཚུ་བཙོག་པ་ཞུ་དོ་ཡོདཔ་ལས་ཆུ་ལུ་བརྟེན་པའི་གི་ནད་གཞི་བཤལ་ཆུ་ནད་དང་ཚད་ནད་ལ་སོགས་པ་ཐོབ་མི་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྨན་པ་གསོ་བའི་ལས་ཁུངས་དང་འཁྲིལཝ་ད་གནམ་བྱཱར་ཆུ་འབེལ་བའི་གི་དུས་ཚོད་ཁར་ལུ་འཐུང་ཆུ་ཚུ་ཡང་ཉེན་སྲུང་ཡོདཔ་སྦེ་བཟོ་སྟེ་འཐུང་དགོཔ་དེ་ཁག་ཆེ་ཟེར་ཨིན་མས། ཏེ་རང་གི་འཕྲོད་བསྟེན་བདག་འཛིན་འཐབ་ནི་དང་ཆུ་ལུ་བརྟེན་པའི་ནད་རིགས་ཚུ་མི་ཐོབ་ནི་གི་དོན་ལུ་ཆུ་དེ་བསྐོལ་ཞིནམ་ལས་བཙགས་ཏེ་འཐུང་ནི་དང་རང་གི་ཆུ་མཛོད་ཚུ་ཡང་ཧིང་སངས་ས་སྦེ་བཞག་དགོཔ་ཨིན་མས། དུས་ཚོད་གཞན་ཚུ་དང་ཕྱདཔ་ད་མི་ཚུ་ལུ་ཆུ་ལུ་བརྟེན་པའི་ནད་གཞི་ཐོབ་ནིའི་ཉེན་ཁ་དེ་གནམ་བྱཱར་ཆེ་སུ་སྦེ་ཡོདཔ་ཨིན་མས། ལོ་ལྟར་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་འབྲུག་ལུ་བཤལ་ནད་ཐོབ་མི་གི་གྱངས་ཁ་དེ་མར་ཕབ་འགྱོ་དོ་ཡོདཔ་སྦེ་ཨིན་རུང་གཞེས་ཧིང་བཤལ་ནད་ཐོབ་མི་30000་ལྷགཔ་ཅིག་ཐོ་བཀོད་འབད་ནུག། ཏེ་ལོ་ལྟར་གསོ་བའི་དུས་དེབ་དང་འཁྲིལཝ་ད་སྤྱི་ལོ་2017ལས་2021གི་བར་ན་བཤལ་ནད་ལུ་བརྟེན་མི་15ཤི་ཡོདཔ་སྦེ་བཀོད་ནུག། ཐིམ་ཕུག་ལུ་སྟབས་མ་བདེཝ་ཚུ་ཡོད་དེ་འབད་རུང་མི་ལ་ལུ་ཅིག་གིས་འཐུང་ཆུ་དེ་ཉེན་སྲུང་ཡོདཔ་ངེས་གཏན་བཟོ་སྟེ་འཐུངམ་ཨིན་མས། ང་བཅས་སྐབས་ས་ལུ་འབད་ནི་དེ་ཆུ་དེ་ལྟ་བུ་ར་ལོག་ཐབས་སྦེ་ཐོནམ་མས་པ། ཏེ་ཨ་ནི་ཐོནམ་ད་ལུ་ཆུ་དེ་འཐུང་ར་འཐུང་དགོ་པས། དེ་འབདཝ་ད་ད་ཧོ་མ་འོངམ་ད་ཆབ་ཆབ་ཧོ་མ་འོངམ་ད་ཆུ་དེ་བ་ཀེཊ་ནང་བཟེད་བཞག་པས། ཏེ་དེ་ལས་གྷན་ཊ་3-4 ཨ་ནེམ་ཅིག་བཞག་ཞིནམ་ལས་ཆུ་ཧོ་མ་པུ་ར་མར་གཤམ་ལུ་ཆག་ཞིནམ་ལས་ཏེ་དེ་ལས་ཁ་ལས་ཕར་གྱི་ཏེ་ཨ་ནི་སྦེ་ཧིང་སངས་ས་སྦེ་འཐུང་དོ། ངེའི་ཁྱིམ་ནང་འབད་བ་ཅིན་ལགས་ཏེ་ད་བོ་ཨིལ་འབད་གནམ་བྱཱར་གྱི་ཆུ་དེ་ལགས་བོ་ཨིལ་འབད་དེ་ལས་ར་དུ་ཀབ་ནང་བཙུགས་བཙགས་དེ་ལས་ཕིལ་ཊར་ནང་བླུགས་སྦེ་ཏེ་ཨ་ནི་སྦེ་འཐུང་དོ་ལགས། ཏེ་ཨ་ནི་སྦེ་མ་འཐུང་པ་ཅིན་ཏེ་གནམ་བྱཱར་གྱི་སྐབས་ལུ་ཆབ་ཆབ་སྨོ་ཆུ་ཧ་མ་ཧེ་མ་ནང་ཐོནམ་མས་པ་ད་ལགས། ཆུ་ཁམས་ལོག་སོ་འོངམ་ལགས། ཏེ་ཨ་ནི་སྦེ་འབདཝ་ད་ལུ་ནད་གཞི་འདྲ་མ་འདྲ་ཏེ་ཨ་ནི་བཟུམ་ཊའི་ཕོཌ་ཨ་ནི་བཟུམ་ཐོབ་ནི་ཉེན་ཁ་ནང་སོང་འོང་ནི་མས་ལགས། ཏེ་ང་གིས་བཟའ་ཚང་ནང་ལུ་ཆུ་འདི་ཚུ་ག་ར་བསྐོལ་སྦེ་ར་འཐུང་དོ། ཏེ་རོགས་ང་བཅས་ཀྱི་ཁྱིམ་གྱི་སྦྱིན་བདག་གི་ཊེང་ཀི་འདི་འབད་བ་ཅིན་ཡར་ཐོག་ཁར་ཨིན་མས། ཏེ་སྦྱིན་བདག་འདི་གིས་ཨ་རྟག་ར་ཊེང་ཀི་འདི་ཚུ་ས་ཕག་རྐྱབ་རུང་ས་ཕག་རྐྱབ་ཞིནམ་ད་དེ་ལས་ཆུ་འདི་ཚུ་ནང་ལུ་སྨན་བླུགས་ཨ་ནི་སྦེ་བཞགཔ་མས། ཨ་ནི་ར་འབད་དེ་འབད་རུང་ང་བཅས་ཀྱིས་ཆུ་བསྐོལ་ཏེ་ར་འཐུང་མི་ད་ད་ནངས་པ་གནམ་བྱཱར་གྱི་རིང་ཚུ་ལུ་ཏེ་ན་ནི་ཚ་ནི་འདི་ཨ་ཙི་མངམ་མས། གསོ་བའི་ལྷན་ཁག་གིས་མི་མང་གསོ་བའི་ལས་ཁུངས་དང་འཁྲིལ་བ་ཅིན་ཆུའི་རྐ་ཚུ་གཙང་ཏོག་ཏོ་སྦེ་ཡོད་དེ་འབད་རུང་ཆུ་དུང་དེ་ཚུ་ཡུར་བ་ཚུ་ནང་ལས་བརྒྱུད་དེ་འཐེན་དོ་ཡོདཔ་ལས་བཙོག་པ་ཞུགསཔ་མས་ཟེར་བཤད་ཅི། གཙོ་བོ་ར་ད་ཆུ་འདི་ཧིང་སངས་ས་ར་འོང་དགོ་ཟེར་ཞུ་ནི་ལགས། སེ་ཏེ་འཚོ་གཞི་ག་ནི་འོང་སྡོད་ནི་མི་འོང་ཟེར་ཞུ་ནི་ཆུ་ནང་ལུ། ཏེ་ཁྱོད་འདི་གིས་སྦེ་རྩ་འདི་གིས་སྦེ་ཨ་ནི་འབད་བ་ཅིན་ཏེ་ཧིང་སངས་ས་འགྱོ་འོང་ཟེར་ཞུ་ནི་ལགས། ཏེ་དེ་མ་ཚད་ད་ཆུའི་རྐ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་ཆུའི་རྐ་འདི་ཡང་ཊེང་འདི་ཧིང་སངས་ས་སྦེ་ཆུ་འཁྱུ་དགོཔ་ད་ཏེ་ཡང་ད་ད་རེས་ནངས་པ་སྨན་ཡོདཔ་ཨིན་ལགས། ད་སྨན་བླུག་ནི་ཡོདཔ་ཨིན། ད་སྨན་འདི་བླུག་པ་ཅིན་ད་འདི་ནང་ལུ་ཡོད་མི་ནད་འབུབ་འདི་ཚུ་ཤི་ཚུགསཔ་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཆུ་བསྐོལ་ཞིནམ་ལས་དུས་ཡུན་ཆུ་ཚོད་48ལས་ལྷག་སྟེ་བཞག་མི་དེ་ཡང་ལེགས་ཤོམ་མེན་ཟེར་ཨིནམ་ད་དེ་ཡང་ཆུ་ནང་འབུཔ་ཚུ་ཆགས་ཏེ་འཐུང་མ་བཏུབ་ཐལཝ་ཨིན་ཟེར་བཤད་ཅི། ཏེ་ཁོ་གིས་བཤད་མི་ནང་གནམ་བྱཱར་རོང་ཆུ་ཚུ་ནང་རྩལ་རྐྱབ་མི་དེ་གིས་ཡང་ཆུ་ལུ་བརྟེན་པའི་ན་ཚ་ཚུ་ཐོབ་ཟེར་ཨིན་མས། དེ་བཟུམ་མའི་གནས་སྟངས་དེ་ཐིམ་ཕུག་ལུ་རྐྱངམ་ཅིག་མེན་པས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ན་ཧིང་ཚུན་ཚོད་གནམ་གཤིས་འགྱུར་བ་དང་མི་རློབས་ཡར་སེང་ལུ་བརྟེན་འཐུང་ཆུ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་མི་རྒྱལ་ཁབ་ཚུ་ནང་མི་ཐེར་འབུམ་གཉིས་ལྷགཔ་ཅིག་ལུ་སྟབས་མ་བདེཝ་ཚུ་ཅོག་འཐདཔ་སྦེ་ཐོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སློབ་ཕྲུག་ཚུ་གི་ནང་འཁོད་National Fab Student Challenge ཟེར་རྒྱལ་ཡོངས་བཟོ་སྐྲུན་གྱི་འགྲན་བསྡུར་འགོ་འདྲེན་འཐབ་མི་ནང་ལས་དྲག་ཤོས་ཐོན་མི་སྡེ་ཚན་12ཀྱིས་ད་རེས་ཐིམ་ཕུག་ལུ་སྦེ་བཟོ་སྐྲུན་དུས་སྟོན་འགོ་འདྲེན་འཐབ་ས་ལུ་ཁོང་ར་གི་བཟོ་བཀོད་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་བཟོ་བཀོད་ཚུ་ཡང་ཨང་ཅན་གྱི་བཟོ་སྐྲུན་བརྒྱུད་དེ་ཤེས་ཡོན་ལྷབ་སྦྱང་ཡར་དྲག་གཏང་ནི་ལུ་དམིགས་ཏེ་དམིགས་ཡུལ་བསྐྱེད་དེ་སྦེ་བཟོ་བཟོཝ་ཨིན་མས། དེ་བཟུམ་སྦེ་Fab Bhutan Challenge ཟེར་མི་འགྲན་བསྡུར་ནང་ལས་དྲག་ཤོས་ཐོན་མི་སྡེ་ཚན་ལྔ་གིས་ཡང་མི་སྡེའི་གནད་དོན་ཚུ་སེལ་ནི་གི་དོན་ལུ་བཟོ་སྟེ་ཡོད་མི་བཟོ་བཀོད་ཚུ་འགྲེམས་སྟོན་འབད་ཡི། ཏེ་འགྲན་བསྡུར་ཁག་གཉིས་ཆ་ར་གི་གྲུབ་འབྲས་ཚུ་ཡང་གཟའ་སྤེནམ་གི་ཚེ་གསལ་བསྒྲགས་འབད་ནི་ཨིན་མས། དུས་སྟོན་འདི་ཁར་ལུ་རྒྱལ་སྤྱིའི་འགོ་ཁྲིདཔ་དང་གསར་གཏོད་འབད་མི་ཚུ་གིས་དོན་ཚན་ཁག་མ་འདྲཝ་ཚུ་གི་ཐོག་ལུ་གསལ་བཤད་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་འདི་ཚུ་ག་ར་Fab23་Bhutan ཟེར་རྒྱལ་སྤྱིའི་བཟོ་སྐྲུན་གྱི་དུས་སྟོན་སྦོམ་ཤོས་ཀྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། མི་སྡེ་ནང་ལུ་དྲག་ཞན་དང་ལེགས་ཉེས་ཀྱི་དབྱེ་བ་མེད་པའི་གོང་འཕེལ་འདྲ་མཉམ་གྱི་དོན་ལས་གྲོས་ཐག་བཅད་ནི་གི་ལས་རིམ་ཚུ་ནང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ཡང་གྲངས་སུ་བཙུགས་ནི་འདི་ཁག་ཆེ་ཤོས་ཅིག་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གི་བསམ་གྲུབ་ལྗོངས་མཁར་ལུ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་གཞི་བཞག་པའི་མི་སྡེ་གི་བཅའ་མར་གཏོགས་ནི་གི་དབྱེ་དཔྱད་ཐབས་ཤེས་ཟེར་མི་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་པའི་གི་སྐབས་ལུ་མི་སྡེའི་འགོ་ཁྲིདཔ་ཚུ་ལུ་བཤད་དེ་ཡོདཔ་ཨིན། གཟའ་པ་སངས་ཀྱི་ཚེ་མཇུག་བསྡུ་ཡོད་མི་ཉིནམ་དྲུག་གི་གོ་བསྡུར་སྦྱོང་བརྡར་དེ་ནང་ལུ་བསམ་གྲུབ་ལྗོངས་མཁར་གྱི་མི་སྡེའི་འགོ་ཁྲིདཔ་40དང་ན་གཞོན་ལྔ་གིས་གྲལ་ཁར་གཏོགས་ནུག། དེ་ཡང་བསྟུན་གྲོས་འབད་ནི་ལས་འགོ་བཙུགས་ཏེ་འཆར་གཞི་བརྩམ་ནི་གི་རིམ་པ་ཚུ་ནང་གྲལ་ཁར་གཏོགས་ནི་གི་དོན་ལུ་གོ་བརྡ་སྤེལ་ཐབས་ལུ་ཨིན་མས། དེ་ལས་བརྟེན་ཏེ་མི་སྡེ་གོང་འཕེལ་གྱི་ཐབས་ལམ་ཡོངས་རྫོགས་ཅིག་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། སྦྱོང་བརྡར་དེ་ནང་གྲལ་ཁར་གཏོགས་མི་མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་ས་གནས་གཞུང་གི་ཡིག་ཚང་མང་ཤོས་ཅིག་གིས་འཆར་གཞི་གི་ལས་རིམ་ཚུ་ཡོངས་གྲགས་ལུ་གོ་ཤེས་ཉན་ཤེས་ཟེར་སླབ་མི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་བརྩམས་ཨིན་མས་ཟེར་བཤད་ཅི། ཨིན་རུང་སྦྱོང་བརྡར་དེ་འབད་བའི་ཤུལ་ལུ་ཁོང་འགོ་ཁྲིདཔ་མང་ཤོས་ཅིག་གིས་འཆར་གཞི་གི་རིམ་པ་ཚུ་ནང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ཡང་གྲངས་སུ་བཙུགས་དགོཔ་ཁག་ཆེཝ་ཨིནམ་ཧ་གོ་ཡོདཔ་ཨིན་མས། ཞལ་འཛོམས་ནང་འོང་མི་གི་མི་ཚུ་གིས་གསུང་མི་ནང་རྐྱངམ་ཅིག་འབད་སྦེ་ང་བཅས་འཆར་གཞི་བརྩམ་དོ་བ་ལགས། དེ་མེན་པར་ཨ་ནི་གི་སྦྱོང་བརྡར་གྱིས་འབད་བ་ཅིན་ང་བཅས་ནཱ་འོང་མ་ཚུགས་ཏེ་འབད་ས་ཅིག་རུང་ད་རུང་སོ་སོ་ཏི་སུ་འདུག་པ་ལགས་བལྟ་ནི་གི། དེ་ལས་ལ་ལུ་ཅིག་དབང་པོ་སྐྱོན་ཅན་ཨིན་མི་འདི་ཚུ་ང་བཅས་དང་ཞལ་འཛོམས་ནང་འོང་མི་ཚུགས་པས། དེ་འབད་རུང་ཁོང་དང་གཅིག་ཁར་བློ་སླབ་དེ་ལས་ག་ཅི་འབད་ཚུགས་ནི་མས་ག། ཏེ་ན་གཞོན་གྱི་ན་གཞོན་ཅིག་ཡོད་པ་ཅིན་ན་གཞོན་འདི་ཚུ་ང་བཅས་ཞལ་འཛོམས་ནང་ཁ་ར་འབག་མི་ཚུགས་ལགས། ཨ་ནི་འབད་ནི་ཁོང་གིས་དགོ་མི་དང་ཨ་ནི་ཚུ་ལུགས་སྲོལ་སྦེ་ག་དེ་སྦེ་འབད་ནི་ཨིན་ན། ང་བཅས་ར་གིས་ཧེ་མ་འབད་མི་དང་ད་ལྟོ་སྦྱོང་བརྡར་ཐོབ་ཨ་ནི་གཉིས་དབྱེ་བ་ཅིག་བལྟཝ་ད་ལུ་ད་ད་ལྟོ་གི་སྦྱོང་བརྡར་ནང་ལུ་འདི་ང་བཅས་ར་འཆར་གཞི་བརྩམ་ད་ལུ་ད་མི་སྡེ་གི་འཆར་གཞི་བརྩམ་ད་ལུ་གནམ་མེད་ས་མེད་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་ལགས། ད་སྦྱོང་བརྡར་འདི་ཐོབ་ཞིནམ་ལས་ཚུར་ལགས་ང་བཅས་ཀྱི་ཐབས་ལམ་འདི་རང་གིས་ར་སྒྲིག་དགོ་པས། ད་མི་སེར་འདི་ཚུ་ལུ་ཡང་ཐབས་ལམ་འདི་ཚུ་ཁོང་ལུ་ཡང་དྲིས་སྦེ་སྦེ་ད་ཐབས་ལམ་ག་དེ་སྦེ་བཏོན་ཚུགས་པ་ཅིན་དྲག་ནི་མས་ག། ད་ཧེ་མ་འབད་བ་ཅིན་ང་བཅས་ཀྱིས་ད་ག་ར་ང་བཅས་ཀྱི་རྒེད་འོག་ཚོགས་འདུ་ཚོགས་སྡེ་ནང་ལུ་ད་ཐག་བཅད་ཨ་ནི་བཟུམ་ཅིག་འབད་སྦེ་ད་ད་ལྟོ་འབདཝ་ད་ལུ་ཐབས་ལམ་ཡང་ཁོང་ལས་ལེན་སྦེ་འབད་བ་ཅིན་ཐག་བཅད་ཚུགས་ནི་མས་ཟེར་ཞུ་ནི། གོ་སྐབས་འདི་ག་ར་གནང་འདུག་པ་ལགས། དེ་འབདཝ་ད་ལུ་ང་བཅས་འཆར་གཞི་བརྩམ་པའི་སྐབས་ལུ་གོ་ཤེས་ཉན་ཤེས་རྐྱངམ་ཅིག་མེན་ཞིནམ་ལས་ཏེ་ན་གཞོན་དེ་ལས་ཨམ་སྲུ་དེ་ལས་གང་གང་གིས་གིས་ཨ་རྒས་ཨང་རྒས་འདི་ཚུ་ག་ར་འབོ་ཞིནམ་ལས་ཏེ་འཆར་གཞི་བརྩམ་དགོཔ་གནམ་མེད་ས་མེད་ཁག་ཆེ་ཤོས་མཐོང་ཡི། འདི་ག་དེ་སྦེ་ཟེར་བ་ཅིན་ཏེ་ཀོ་མིའུ་ནི་ཊི་སྨོ་མི་སྡེ་གི་ཏེ་དཀའ་ངལ་འདི་ཏེ་ང་བཅས་ཀྱིས་ངེས་ཏིག་སྦེ་ཏེ་ཧ་གོ་ནི་གི་དོན་ལུ་person with disability ག་ར་སྤྱི་རུབ་ཀྱི་ཐོག་ཁར་ལུ་ཏེ་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མཐོང་ཡི་ཟེར་ཞུ་ནི་ལགས། སྦྱོང་བརྡར་གྱི་སྐབས་མི་སྡེའི་འགོ་ཁྲིདཔ་ཚུ་གིས་ཁོང་ར་གི་མི་སྡེ་ཚུ་དཔལ་འབྱོར་དང་མི་སྡེ་དེ་ལས་མཐའ་འཁོར་གྱི་གནད་དོན་གུ་གཞི་བཞག་སྟེ་དབྱེ་དཔྱད་འབད་ནིའི་གོ་སྐབས་ཡང་ཐོབ་ནུག། ད་རུང་སྦྱོང་བརྡར་གྱི་སྐབས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་ཚུ་གི་སྐོར་ལས་ཡང་གོ་བ་བཤད་དེ་བྱིན་ཡོདཔ་ཨིན་མས། ཧེ་མ་འབད་ཐངས་འདི་མ་པ་གོ་ཤེས་ཉན་ཤེས་ཟེར་ར་ཡར་སོངམ་ཨིན་པས་ལགས། ཏེ་ད་ལྟོ་ཡང་རོགས་འབད་སྲོལ་འདུག་ལགས། དེ་འབདཝ་དེ་འབད་རུང་ཏེ་ང་བཅས་ཀྱིས་འབད་བ་ཅིན་གོ་ཤེས་ཉན་ཤེས་དང་གཅིག་ཁར་སྦེ་ཏེ་མི་སེར་ཏེ་ང་བཅས་ཨམ་སྲུ་ན་གཞོན་དེ་ལས་ག་དེ་དྲག་དྲག་ཨིན་ཀུ་ལུ་སིབ་ཟེར་སྨོ་ལགས། ཀུན་བཟང་འབྲེལ་གཏོགས་ཟེར་སླབ་མི་ཨ་ནི་འབད་གནང་ཟེར་ང་བཅས་ཨ་ནི་སྦེ་ཡོད་ལགས། མི་སྡེའི་འགོ་ཁྲིདཔ་ཚུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ཚུ་ཡོད་པའི་དང་ལེན་འཆར་གཞི་དང་གཞི་བཀོད་ཀྱི་ལག་དེབ་ཚུ་ཡང་བྱིན་ཏེ་ཡོདཔ་ལས་ད་ལས་ཕར་ཁོང་ཆ་ཁྱབ་ཀྱིས་ཁོང་ར་གི་མི་སྡེ་ནང་ལེགས་པའི་འགྱུར་བ་ཚུ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷུན་རྩེ་ཨུང་སྒར་ལུ་ཆུ་རུད་ཐོན་ས་གི་ས་གོ་ནང་ལུ་འཚོལ་ཞིབ་འབད་མི་སྡེ་ཚན་ཚུ་གི་ཧོངས་ལས་རྩྭ་འགེངས་ཏེ་འབད་རུང་ད་རེས་ཕུངམ་ཅིག་ཡང་ཐོབ་མ་ཚུགསཔ་ཨིན་མས། ཏེ་འཚོལ་ཞིབ་ཀྱི་ལཱ་ཚུ་ནངས་པ་འཕྲོ་མཐུད་ནི་ཨིན་མས། ཆུ་རུད་དེ་གིས་མི་23ཆག་འབག་ས་ལས་ཁ་ཙ་ཚུན་ཚོད་སྡེ་ཚན་དེ་གིས་ཕུངམ་བདུན་ཐོབ་ནུག། ལྷུན་རྩེ་རྫོང་ཁག་བདག་སྐྱོང་གིས་འཚོལ་ཞིབ་ཀྱི་ལཱ་ནང་ལུ་གྲལ་ཁར་གཏོགས་ཏེ་ཡོདཔ་མ་ཚད་ཚེ་འདས་སོང་མི་ཚུ་གི་བཟའ་ཚང་ཚུ་ལུ་ཕུངམ་ཚུ་ཕར་དང་ཚུར་སྐྱེལ་ནི་ནང་ལུ་ཡང་ཆ་རོགས་འབད་དོ་ཡོདཔ་ཨིན་མས། ཏེ་གཟའ་པ་སངས་ཀྱི་ཕྱི་རུ་ཆུ་རུད་ཐོན་མི་དེ་གིས་ཡུངས་ཀྱི་ཆུ་གློག་མེ་ལས་འགུལ་གྱི་ས་གོ་ནང་ལུ་སྡོད་མི་མི་23ཆགས་འབག་ཡོདཔ་ཨིན། གནམ་བྱཱར་གྱི་དུས་ཚོད་ཁར་ཐིམ་ཕུག་ལུ་གཡུར་བ་ཚུ་ནང་ལས་ཆུ་ལུད་དེ་འགྱོ་བའི་གི་སྟབས་མ་བདེཝ་མང་སུ་སྦེ་ཐོན་དོ་ཡོདཔ་ཨིན། ཏེ་ཁ་ཙ་ནུབ་མོ་ཆུ་ཚོད་ཕྱེད་དང་12དེ་ཅིག་ཁར་ལུ་ཡོངས་གྲགས་ལུ་ཧོང་ཀོང་མར་ཀེཊ་ཟེར་སླབ་ས་ལུ་གཡུར་བ་ནང་ལས་ཆུ་ལུད་དེ་ཡོདཔ་ཨིན་མས། ཏེ་དེ་གིས་ཚོང་ཁང་ཅིག་ལུ་གནོད་སྐྱོན་རྐྱབ་ཡོདཔ་མ་ཚད་སྦོ་ལོགས་ཁར་ལུ་ཡོད་པའི་མི་ལམ་ཡང་མེདཔ་བཏང་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་དེ་བཟུམ་མའི་གི་གནས་སྟངས་བཀག་ནི་གི་དོན་ལས་ཐབས་ཤེས་ཚུ་ག་དེ་མགྱོགས་མགྱོགས་སྟོན་དགོཔ་འདུག་ཟེར་བཤད་ཅི། ཆུ་ལུད་དེ་སྦེ་ཚོང་ཁང་ཅིག་ནང་འཛུལ་ཡོདཔ་མ་ཚད་མཛོད་ཁང་ཅིག་ནང་ཡང་འཛུལ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་ས་གནས་དེ་ཁར་ལྟ་སྐོར་འབད་བའི་སྐབས་གཡུར་བ་དེ་འདམ་གྱི་དང་ཁཝ་དེ་ལས་ཤིང་ལེབ་པ་ལའི་ཝུཌ་དང་རྡོ་ཚུ་གིས་བསུབས་ཏེ་ཡོདཔ་ལས་ཆུ་དེ་མི་ལམ་གུ་ལས་ཕར་ལུད་དེ་འགྱོ་ས་མཐོང་ཅི། མེདཔ་བཏང་དོ་ལགས། ག་དེ་འབད་ན་མ་ཤེས་ལགས་ནཱ། ལོ་དག་པ་ཅིག་ནང་ས་གནས་དེ་ཁར་དེ་བཟུམ་མའི་ཆུ་རུད་ཐོན་མི་དེ་ཐེངས་གཉིས་པ་ཨིནམ་ད་ས་གནས་ནང་སྡོད་མི་ཚུ་ཡང་དེ་བཟུམ་མའི་གནས་སྟངས་ལོག་ཅི་ར་ཐོན་མི་ལུ་དབུགས་སྒམ་སྟེ་འདུག། ཁ་ཙ་མེ་ཚར་ཅིག་འོང་ཡི། དེ་འབདཝ་ད་ད་ལྟོ་ཚུན་ལས་ར་སྦོམ་འདི་མ་འོང་། ཁ་ཙ་མེ་འདི་ཆུང་ཀུ་སྦེ་ར་འོང་ཡི། དེ་འབདཝ་ད་3་ཌེསི་འདི་ང་བཅས་ཀོ་ལོ་སི་སྦེ་ར་བཞག་ཡི། 3་ཌེསི་འདི་ཀོ་ལོ་སི་སྦེ་ར་བཞག་ཡི། ད་ད་རིས་ཀྱི་འདི་ད་ལྟོ་ཡང་ཚར་མ་ཚར། ད་ལྟོ་ཨ་ནི་ཀོན་ཊི་ནིའུ་སྦེ་ར་ཚར་ཏེ་ར་ཡོད། ཁ་ཙ་ཨོལ་མོསཊ་11:30དེ་ཅིག་ནང་ཆུ་རུད་ཏེ་གྲང་ལམ་གནམ་མེད་ས་མེད་སྐད་རྐྱབ་སྦེ་ཏེ་ང་བཅས་འདི་ག་ཅི་ཨིན་ན་མ་ཤེས་པར་ཏེ་ཅིག་ཁར་ལྟ་འོང་མི་ལུ་ཏེ་ནང་གི་ཝོལ་འདི་ཚུ་ག་ར་གུ་གུ་ལུ་ཏེ་ཚོང་ནང་ལས་ཕར་ཆུ་ཟི་ག་ར་ཅ་ལ་འདི་ཚུ་ཡང་ནཱ་ཕྱི་ཁ་ལུ་གོ་ཏེ་ཨ་ནི་འབད་ནི་འདི་ད་ནཱ་ལུ་ཨ་ནི་སེམས་ཅིག་ཨ་ནི་ཅིག། དེ་བཟུམ་མའི་གནས་སྟངས་ལུ་བརྟེན་ས་གནས་ནང་སྡོད་མི་ཚུ་འདྲོག་འདྲོག་ས་སྡོད་དོ་ཡོདཔ་མ་ཚད་མེདཔ་བཏང་ཡོད་པའི་ས་གོ་ནང་སྡོད་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ཐིམ་ཕུག་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཆུ་དེ་གིས་གནོད་སྐྱོན་རྐྱབ་སྟེ་ཡོད་རུང་གནམ་མེད་ས་མེད་སྦོམ་སྦེ་མ་རྐྱབ་པས་ཟེར་ཨིནམ་ད་ཁོང་གི་ཁ་ཐུག་ལས་མི་ལམ་དེ་བདུན་ཕྲག་གཅིག་གི་ནང་འཁོད་བཅོ་ཁ་རྐྱབ་ནི་གི་ལཱ་ཚུ་འབད་དོ་ཟེར་བཤད་ཅི། ཏེ་ཐིམ་ཕུག་ལུ་ཆརཔ་ཤུགས་སྦེ་རྐྱབ་ད་ར་རྩལ་རྐྱབ་སའི་ས་གོ་དང་ཨོ་ལ་ཁ་གི་ལམ་བདའ་སྟེ་ཆུ་འཁྱིལ་དོ་ཡོདཔ་མ་ཚད་ཁྲོམ་ཁ་ལུ་ཡང་ཆུ་ཚུ་ལུད་དེ་སྦེ་སྣུམ་འཁོར་བཏང་མི་དང་ལམ་འགྱོ་མི་ག་ར་ལུ་སྟབས་མ་བདེ་ཁག་ཁ་བཟོ་དོ་ཡོདཔ་ཨིན་མས། དབང་འཛིན་ཚུ་གི་ཁ་ཐུག་ལས་སྟབས་མ་བདེཝ་ཚུ་སེལ་ནིའི་དོན་ལུ་རྩ་འགེངས་དོ་ཡོད་མི་དང་བསྟུན་མི་ཚུ་གིས་སླབ་མི་ནང་ཤུལ་ལས་དེ་བཟུམ་མའི་སྟབས་མ་བདེཝ་ཚུ་མི་ཐོན་ནིའི་དོན་ལས་ཐབས་ཤེས་ཚུ་ག་དེ་མགྱོགས་མགྱོགས་ཅིག་སྦེ་སྟོན་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྐང་རྩེད་འགྲན་བསྡུར་ཚུ་དྲང་བདེན་ཡོདཔ་སྦེ་བཟོ་ནི་གི་དོན་ལུ་འབྲུག་རྐང་རྩེད་ཚོགས་པ་གིས་ཝར་ཟེར་གློག་བརྙན་གྱིས་སྦེ་རྩོད་དཔོན་ལུ་རྒྱབ་སྐྱོར་འབད་ནི་གི་ལམ་ལུགས་དེ་འགོ་བཙུགས་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་དེ་བཟུམ་མའི་གི་ལམ་ལུགས་ལག་ལེན་འཐབ་མི་དེ་འགོ་དང་པ་ཨིན་མས། ལམ་ལུགས་དེ་ཡང་ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ལག་ལེན་འཐབ་དོ་ཡོདཔ་ཨིན། ཝར་གྱི་ལམ་ལུགས་འགོ་བཙུགས་དགོ་མི་དེ་ཡང་རྐང་རྩེད་སྡེ་ཚན་ཚུ་གིས་ཧེ་མའི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ཚུ་ནང་རྩོད་དཔོན་ཚུ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་དེ་ནང་ལུ་འཕྲུལ་རིག་གི་བར་འཛུལ་འབད་དགོཔ་སྦེ་ཞུ་བ་འབད་བའི་ཤུལ་ལུ་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་ཝར་གྱི་ལམ་ལུགས་དེ་གིས་རྩོད་དཔོན་ཚུ་ལུ་རྩེད་འགྲན་གྱི་སྐབས་བཅའ་གཞི་འབད་ནི་གི་དོན་ལུ་གློག་བརྙན་ཚུ་བྱིན་ཏེ་ཁག་ཆེ་བའི་འགན་ཁུར་འབག་འོང་ཟེར་བཤད་ཅི། ཏེ་ད་རེས་ལག་ལེན་འཐབ་དོ་ཡོད་མི་ལམ་ལུགས་དེ་ནང་ལུ་ཁྱད་ཆོས་དག་པ་ཅིག་ལས་བརྒལ་མེདཔ་ཨིན་རུང་དེ་གིས་རྩེད་འགྲན་ཚུ་གི་སྐབས་པེ་ནལ་ཊི་དང་རེཌ་ཀཱཌ་ཚུ་བྱིནམ་ད་ལུ་ཐག་བཅད་ནི་གི་ནང་ལུ་ཕན་ཐོགས་འོང་ཟེར་བཤད་ཅི། It's very difficult for the referee to see. རྩོད་དཔོན་ཚུ་ཡང་འུ་སྡུགཔ་ལས་རྩེད་ཐང་ནང་ག་ཅི་ར་འབད་དོ་ག་ག་ར་མཐོང་ཚུགས་པར་ལཱ་ཁག་ཨིན་མས། ཏེ་འཕྲལ་འཕྲལ་སྐབས་འཛོལ་བ་ཡང་འབྱུང་སྲིད་ནི་ཨིནམ་ལས་ཝར་གྱི་མཐུན་རྐྱེན་འདི་གིས་ཁོང་ལུ་དོགས་པ་རེ་ཡོད་པ་ཅིན་སེལ་ནི་ནང་ཕན་ཐོགས་ནི་ཨིན་མས། If they have a doubt in their mind. ལམ་ལུགས་དེ་ལུ་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་གྲལ་ཁར་གཏོགས་མི་རྐང་རྩེད་སྡེ་ཚན་དང་བསླབ་སྟོན་པ་ཚུ་ལས་ངོས་ལེན་ལེགས་ཤོམ་ཐོབ་དོ་ཡོདཔ་ཨིན་མས། ཨ་ནི་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཨ་ནི་བཱར་འདི་གིས་འབད་བ་ཅིན་ག་ནི་ཚོ་ཅིག་རེཕ་རི་གིས་འདི་རུ་ཨི་མི་ཌི་ཡེཊ་ལི་ཐག་བཅད་དགོ་པས་ལགས། ཨ་ནི་འབདཝ་ད་ལུ་ཐེངས་ཅིག་ཁོང་གིས་ས་ཌེན་ནང་འབད་ནི་འདི་གིས་ཌི་སི་ཤཱན་ཐེངས་ཅིག་ཨོ་ཝར་ལུག་འགྱོཝ་མས་པ་ལགས། ཏེ་ལོག་རི་བིའུ་འབད་ཨ་ནི་འབདཝ་ད་ལུ་རུ་ཕེར་ཌི་སི་ཤཱན་བྱིན་ཚུགས་པས་ཟེར་ཞུ་ནི་ཨིན་ལགས། ཨ་ནི་བཱར་འདི་གིས་འདི་ན་ཧིང་འབད་བ་ཅིན་ང་བཅས་ཨིན་སི་ཌེནཊ་མནོ་མནོ་ཅིག་ཡོད་པ་ལགས། ཨ་ནི་གིས་གནམ་མེད་ས་མེད་ང་བཅས་པླེ་ཡརསི་ནང་དོ་ཏེ་རེཕ་རི་དང་པླེ་ཡརསི་ཀོ་ཅེསི་དང་རེཕ་རིསི་འདི་ཚུ་ཨ་ཙི་གནམ་མེད་ས་མེད་ནང་འཁྲུག་ལང་མས་པ་ལགས། ད་ཨ་ནི་བཱར་འདི་གིས་འབད་བའི་སྒང་ལས་རུ་ཨིནམ་ཨིནམ་དང་མེནམ་མེནམ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། འབྲུག་རྐང་རྩེད་ཚོགས་པ་གིས་བཀོད་མི་ནང་ལམ་ལུགས་འདི་གསརཔ་ཚར་གཅིག་འབདཝ་ལས་ཁོང་ར་ཡང་ལཱ་འབད་ཐངས་ཚུ་གོམས་འདྲིས་ཚུད་པའི་བསྒང་ཨིན་ཟེར་བཤད་ཅི། ད་རུང་ཚོགས་པ་དང་འཁྲིལཝ་ད་རྒྱལ་ཁབ་ནང་ལམ་ལུགས་འདི་ཡོངས་རྫོགས་སྦེ་བཙུགས་ནི་གི་ཐད་ཁར་ལུ་མ་དངུལ་གྱི་སྟབས་མ་བདེཝ་ཡོད་ཟེར་ཨིན་མས། ཏེ་བཱར་གྱི་ལམ་ལུགས་ཡོངས་རྫོགས་སྦེ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་245ལྷགཔ་ཅིག་གནས་ནི་ཨིནམ་ད་ད་རེས་རྒྱལ་ཁབ་ནང་ལུ་ལག་ལེན་འཐབ་མི་ལམ་ལུགས་འདི་དངུལ་ཀྲམ་ས་ཡ་4དེ་ཅིག་སྦེ་ཉུང་ཉུང་ཨིན་མས། ཏེ་ཚོགས་པ་གིས་བཤད་མི་ནང་ཕི་ཕ་གི་ལམ་ལུགས་ཀྱི་ཁྱད་ཆོས་སོ་སོ་ཚུ་ཡང་གྲོགས་རམ་འབད་ནི་སྦེ་ཁ་བཟེད་དེ་ཡོད་ཟེར་ཨིན་མས། ཝར་གྱི་ལམ་ལུགས་འདི་འགོ་དང་པ་ར་སྤྱི་ལོ་2017ལུ་ར་ཤི་ཡ་ལུ་སྦེ་ཕི་ཕ་ཀོན་ཕེ་ཌེ་རེ་ཤཱན་ཀབ་ཀྱི་འགྲན་བསྡུར་འགོ་འདྲེན་འཐབ་པའི་སྐབས་ལག་ལེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཚན་རིག་མཁས་པ་ཚུ་གིས་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ད་འཛམ་གླིང་སྤྱི་ཚོགས་དང་འཁྲིལཝ་ད་ད་རེས་ཡུ་རོབ་ལུ་ཨ་རྟག་དང་མ་འདྲ་བའི་ཚ་དྲོད་ཐོན་ཏེ་ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་འོང་ཟེར་བཀོད་ནུག། ཏེ་དེ་བཟུམ་མའི་གི་གནས་སྟངས་འདི་གནམ་གཤིས་འགྱུར་བ་ལུ་བརྟེན་ཏེ་བྱུངམ་ཨིན་ན་མེན་ན་བལྟ་ནི་གི་དོན་ལུ་ཞིབ་འཚོལ་ཚུ་ཡང་འབད་བའི་བསྒང་ར་ཨིན་མས། འཛམ་གླིང་ནང་ཉིནམ་གཅིག་གི་དྲོད་ཤུགས་མཐོ་ཤོས་ར་སྤྱི་ཟླ་བདུན་པའི་ནང་ཐོན་ཡོདཔ་ད་དེ་ཡང་ཧེ་མ་སྤྱི་ལོ་2016ལུ་ཚ་དྲོད་ཆེ་ཤོས་སྦེ་ཐོན་མི་ལས་བརྒལ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ད་རེས་འཛམ་གླིང་གི་ཚ་དྲོད་ཡར་སེང་འགྱོ་མི་གི་རྒྱུ་རྐྱེན་ཚུ་ཡང་མར་ཁུ་དང་རྡོ་སོལ་དེ་ལས་མེ་རླུང་ཚུ་མེ་བཏང་མི་ལས་ནག་རླུང་ཐོན་མི་དེ་གིས་ཨིནམ་སྦེ་བཀོད་ནུག། ཨིང་ལེནཌ་ལུ་ཡོད་པའི་ཨིམ་པི་རི་ཡཱལ་ཀོ་ལེཇ་ལཱན་ཌཱན་ལས་གནམ་གཤིས་ཀྱི་ཚན་རིག་མཁས་པ་ཅིག་གིས་བི་བི་སི་བརྡ་བརྒྱུད་ལས་ཁང་ལུ་དེ་ཡང་གིརིན་ཧའུསི་གེསི་ལས་བརྟེན་ཚ་དྲོད་ཆེཝ་སྦེ་ཡོད་པའི་འཛམ་གླིང་ནང་འབྱུང་ནི་ཨིནམ་སྦེ་སྔོན་བརྡ་འབད་དེ་ཡོད་མི་དེ་ཨིན་ཟེར་བཤད་ནུག། དུས་ཅི་སྤྱི་ཟླ་དྲུག་པའི་འཛམ་གླིང་གི་སྤྱི་སྙོམས་དྲོད་ཤུགས་དེ་ཧེ་མ་དང་ཕྱདཔ་ད་ཌིག་རི་སེལ་སི་ཡཱསི་ཕྱེད་དང་གཉིས་མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སྤྱི་ལོ་1800སྐོར་ཤར་ལུ་འཛམ་གླིང་ནང་བཟོ་གྲྭ་འཕྲུལ་ཁང་ཚུ་འགོ་བཙུགས་པའི་ནམ་དེ་ལས་མི་ཚུ་གིས་གིརིན་ཧའུསི་གི་ནག་རླུང་ཚུ་བཏོན་ནི་འགོ་བཙུགས་ནུག་ཟེར་ཨིན་མས། ད་རེས་ཚན་རིག་མཁས་པ་ཚུ་ལུ་ཚ་གྱང་ཆེ་ཤོས་ར་ནོརཐ་ཨེཊ་ལེན་ཊིཀ་རྒྱ་མཚོ་ནང་ཚ་དྲོད་ཆེ་སུ་སྦེ་ཡོད་མི་དེ་གིས་ཨིན་མས། དེ་ཡང་ཚན་རིག་མཁས་པ་ཚུ་དང་འཁྲིལ་བ་ཅིན་ཨེཊ་ལེན་ཊིཀ་རྒྱ་མཚོ་དེ་སྤྱིར་བཏང་གི་དྲོད་ཤུགས་དང་ཕྱདཔ་ད་ཌིག་རི་སེལ་སི་ཡཱསི་5གིས་མཐོ་སུ་སྦེ་འདུག་ཟེར་ཨིན་མས། དེ་བཟུམ་སྦེ་ཨན་ཊར་ཊི་ཀ་མཚོ་ནང་ཁྱེགས་ཀྱི་ཁྱབ་ཚད་དེ་ཡང་སྤྱི་ཟླ་བདུན་པའི་ནང་དམའ་ཤོས་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཚན་རིག་མཁས་པ་ཚུ་གིས་ཚ་དྲོད་ཀྱི་ཚད་གཞི་ཚུ་ད་རེས་ལས་འགོ་བཙུགས་སང་ཕོད་ལུ་འགོ་བཙུགས་ཁམས་ཀྱི་བར་ན་མཐོ་ཤོས་ཅིག་ལུ་ལྷོད་དོ་འོང་ཟེར་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་གོང་འཕེལ་དངུལ་ཁང་གིས་ད་ཚོ་དྲོ་པ་ལས་ཡན་ལག་ཡིག་ཚང་35ག་ར་གི་ནང་ལས་སྐྱིན་འགྲུལ་གྱི་ཞབས་ཏོག་ཚུ་ལོག་སྟེ་བྱིན་ནི་ཨིན་ཟེར་གསལ་བསྒྲགས་འབད་ནུག། རྐང་རྩེད་འགྲན་བསྡུར་ཚུ་དྲང་བདེན་ཡོདཔ་སྦེ་བཟོ་ནི་གི་དོན་ལུ་འབྲུག་རྐང་རྩེད་ཚོགས་པ་གིས་ཝར་ཟེར་གློག་བརྙན་གྱིས་སྦེ་རྩོད་དཔོན་ལུ་རྒྱབ་སྐྱོར་འབད་ནི་གི་ལམ་ལུགས་དེ་འགོ་བཙུགས་ཡོདཔ་ཨིན། ཚན་རིག་མཁས་པ་ཚུ་གིས་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་དེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་བོད་ཀྱི་བསྟུན་གྲོས་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་བཟང་མས། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་7ཏེ་གཟའ་ལྷགཔ་ལུ་ཉིནམ་དེ་ཁར་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་བོད་ཀྱི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་དེ་ལས་ཁྱིམ་ཐོག་བཀབ་ནི་དང་དུག་བཏབ་ནི་ཏེ་ནོར་རྫས་ཕྱི་ཁར་བཏང་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ། དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ང་བཞག་ཡི་བཞག་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་སྒུག་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཙའི་ཁྱོད་ཀྱིས་ཕྲུ་གུ་དང་ལྕང་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཁྱོད་འདུག་ས། ད་ད་གིས་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཁྱོད་འདུག་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་འདོད་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱི་གདམ་འཐུ་ང་གི་གདམ་ཁ་ཨིན། ཁྲོམ་དང་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་སེར་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་ཨན་སབ་སི་ཀ་རའིབ་རའིཊ་ཤེརསི་གི་སྐོར་ལས་གསལ་བསྒྲགས་འབདཝ་ཨིན་མས། སྤྲོ་བ་དང་དང་འདོད་ཡོད་མི་མི་ངོ་རྐྱང་དང་ལས་སྡེ་ཚུ་གིས་རིན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་གཤམ་འཁོད་ཀྱི་ཡོངས་འབྲེལ་འཆར་སྒོ་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323849དང་17357832དང་77356968་དེ་ལས་171180་8་ཀླད་ཀོར་232593་6གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་8པའི་སྤྱི་ཚེས་9ལས་10གཟའ་ཕུརཔ་དང་པ་སངས་རང་ཟླ་6པའི་ཚེས་23དང་24ལུ་ཚོགས་གནང་ནི་ཨིནམ་ལས་དེ་ཡང་འཆར་ལོ་2022དང་23ལུ་གི་གྲུབ་འབྲས་ཀྱི་སྙན་ཞུ་དང་དེ་ལས་འཆར་ལོ་2023དང་24འཆར་དངུལ་ཆ་འཇོག་དང་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་ཆོད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་8པའི་སྤྱི་ཚེས་4གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་དེ་ཁར་གྲོས་གཞི་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ནི་ཨིནམ་ཐུགས་ཁར་བསྣམ་དགོཔ་དང་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་89ཡི་ལམ་སྟོན་ལྟར་དུ་ཟུར་བསྒྲགས་བཀོད་ཡོད་པའི་སྒྲིག་བཀོད་དེ་ལག་ལེན་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་25དྲོ་པ་ཆུ་ཚོད་9དང་སྐར་མ་30ལས་ཕྱི་རུ་ཆུ་ཚོད་5ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་གནས་མཆོག་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་མདོས་མེ་ཊིག་ཊོན་15ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་མདོས་མེ་ཊིག་ཊོན་15ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་ཨིན་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀེ་རེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Facing Ticks དང་Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀེ་རེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཕུན་ཚོགས་ཨ་ནེ་བཤད་གྲྭ་གིས་རང་ཟླ་6པའི་ཚེས་8ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་དྲང་ཁྲིམས་ཀྱི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་ར་ད་རེས་མི་སྡེ་ནང་ལུ་ཁྲིམས་དང་འབྲེལ་བའི་གི་ས་གོ་འདི་ཚུ་ནང་ལས་ཕར་རྩོད་གཞི་རེ་ཐོན། དེ་ལས་འདི་ནང་ལུ་བཅའ་མར་རེ་གཏོགས་དགོཔ་ཐོན་འབདཝ་ད་བྱ་སྒོའི་རིམ་པ་འདི་ཚུ་ཧ་མ་གོཝ་ལས་བརྟེན་ཏེ་གི་སྦེ་མི་སྡེ་ནང་ལུ་དཀའ་ངལ་དུམ་གྲ་རེ་བྱུངམ་ཨིནམ་འདི་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཁྲིམས་དང་འབྲེལ་བའི་གི་བྱ་སྒོའི་རིམ་པ་འདི་ཚུ་བྱ་བའི་གནད་སྤྱོད་འདི་ཚུ་ག་དེ་སྦེ་ར་ཡོད་ག་ཁ་གསལ་སྦེ་དྲིས་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ད་རེས་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཆེ་མཐོ་ཁྲིམས་ཀྱི་འདུན་ས་གི་རྩོད་འཛིན་ཡོངས་ཁྱབ་ཕུརཔ་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བཞིན་དུ་ནཱ་རྩོད་འཛིན་ཡོངས་ཁྱབ་ཀྱིས་ནཱ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དང་པ་ར་ང་བཅས་མི་སེར་གྱི་མི་སེར་སྤྱིར་བཏང་དང་དེ་གི་ནང་དོན་ནི་ལས་སྟབས་མ་བདེཝ་འདི་ཚུ་ལུ་ཁེ་ཕན་ཅིག་ཐེབས་འབྱུང་ནི་གི་དོན་ལུ་དྲང་ཁྲིམས་ཀྱི་བདག་སྐྱོང་དང་ཁྲིམས་ཀྱི་རིམ་གྱིས་པ་ཟེར་མི་གི་གོ་དོན་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ། ད་རིས་ནཱ་རྒྱང་བསྒྲགས་ལས་འཛིན་ནང་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་གྱི་ལས་རིམ་འདི་དྲང་ཁྲིམས་ལྷན་སྡེ་དང་འབྲུག་གི་རྒྱང་བསྒྲགས་ལས་འཛིན་གཉིས་ཀྱི་མཉམ་འབྲེལ་གྱི་ལས་རིམ་བཟུམ་ཅིག་སྦེ་ང་བཅས་ཀྱིས་ཧ་གོ་སྟེ་ཏེ་འགོ་འདྲེན་འཐབ་གནང་མི་འདི་རྒྱང་བསྒྲགས་ལས་འཛིན་འབད་དེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཐད་ཀར་ནཱ་དྲི་བ་གི་ལན་ཞུ་བ་ཅིན་དྲང་ཁྲིམས་ཀྱི་བདག་སྐྱོང་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་ན་ཟེར་བ་ཅིན་ཁྲིམས་ཀྱི་ལམ་ལུགས་ཅིག་ལག་ལེན་འཐབ་ཐངས་ཀྱི་རྩོད་རིམ་ཅིག་ལུ་རྩོད་རིམ་ཟེརཝ་ད་ལུ་ད་རུང་ཁྲིམས་ཚིག་སྦེ་ཡར་སོང་པ་ཅིན་བྱ་རིམ་ཅིག་ལུ་གོ་ནི་མས་ལགས། ལགས། དེ་གི་དམིགས་དོན་གཙོ་བོ་འདི་ག་ཅི་མས་ཟེར་བ་ཅིན་དྲང་ཁྲིམས་སྤེལ་ནི་འདི་ཨིང་སྐད་ནང་ལུ་ཞུ་བ་ཅིན་to provide justice དམིགས་དོན་འདི་འདི་མས་ཟེར་ཞུ་ནི་ལགས། ལགས་ལགས། ད་ཁྲིམས་ཀྱི་བདག་སྐྱོང་དང་ཁྲིམས་ཀྱི་རིམ་གྱིས་པ་ཟེར་མི་གི་གོ་བ་འདི་བཅུད་བསྡུ་འདྲཝ་ཅིག་འབད་བ་ཅིན་དྲང་ཁྲིམས་ཀྱི་ཞབས་ཏོག་ཕུལ་ནི་གི་བྱ་རིམ་ཅིག་ལུ་ཧ་གོཝ་ཨིན་ཟེར་ནཱ་ལས་འདི་གསལ་གནང་སྟེ་བཀའ་དྲིན་ཆེ་ཟེར་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་དང་འཛིན་སྐྱོང་དང་གཙུག་སྡེ་རང་རང་སོ་སོའི་གི་འགན་ཁུར་དང་བསྟུན་བསྟུན་པའི་གི་གཙུག་སྡེ་ལེ་ཤ་ཡོད་འབདཝ་ད་ལུ་དྲང་ཁྲིམས་ཀྱི་བདག་སྐྱོང་ནང་ལུ་འབྲེལ་གཏོགས་ཡོད་པའི་གི་ལས་སྡེ་ག་དང་ག་ར་ཨིན་ན་ཅིག་མི་གིས་མཁྱེན་ཚུགས་པ་ཅིན་ཁེ་ཕན་ཅིག་འབྱུང་ནི་རེད་ཟེར་ལགས། ད་ཐ་སྙད་ལུ་འབད་བ་ཅིན་འདི་དྲང་ཁྲིམས་ཀྱི་བདག་སྐྱོང་ནང་ལུ་ཕྱག་ལཱ་མཛད་མི་ཚུ་གི་ལུ་ཐ་སྙད་ལུ་འབད་བ་ཅིན་འདི་ཧ་ལམ་ཅིག་དྲང་ཁྲིམས་ཀྱི་ལས་སྡེ་ཟེར། དེ་འབདཝ་ད་ལུ་ལས་སྡེ་ཟེརཝ་ད་ལུ་ལས་སྡེ་ཆུང་ཀུ་ཅིག་ཨིན་ན་ཟེར་བ་ཅིན་འདི་རྩ་ལས་ར་མེན་ཟེར་ཞུ་གེ་ལགས། འདི་ནང་ལུ་ག་ར་གཙུག་སྡེ་སྦོམ་ད་དྲང་ཁྲིམས་ལྷན་སྡེ་འདི་རྩིས་འབད་འབད་དེ་ལས་རྒྱལ་གཞུང་འབྲུག་གི་འགག་སྡེ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ཨིན། ཁྲིམས་དོན་གཙུག་སྡེ་ཨིན། དེ་ལས་མཇུག་ར་རྒྱབ་མི་གི་གཙུག་སྡེ་དང་རྒྱབ་མི་ག་ར་རྩིཝ་ད་ལུ་ཧ་ལམ་ཅིག་ལས་སྡེ་ཁག་དྲུག་ཡོད་ཟེར་ཞུ་ནི་ལགས། ལགས། ད་ནི་ལས་སྡེ་ཁག་དྲུག་ཟེརཝ་ད་ལུ་ཁྲིམས་ཀྱི་ཞབས་ཏོག་ཕུལ་མི་ནང་ལུ་འབྲེལ་གཏོགས་ཡོད་མི་གི་ལས་སྡེ་ཁག་དྲུག་ཟེརཝ་ད་མི་ལ་ལུ་ཅིག་གིས་ཁྲིམས་ཀྱི་ཞབས་ཏོག་ག་ཅི་བཟུམ་ར་ལེན་དགོ་རུང་གཙུག་སྡེ་ག་ར་ནང་ལས་ཐོབ་འདྲས་མནོ་བའི་གི་དོགས་པ་ཆགས་མི་རེ་ཡང་འདུག་ཟེར། ཨ་ནི་འབདཝ་ད་དྲང་ཁྲིམས་ཀྱི་ལས་སྡེ་རང་རང་སོ་སོ་གི་ཆ་རྐྱེན་ཅིག་སོ་སོ་སྦེ་ཡོད་ག་ཟེར་མི་ཅིག། ད་ད་རིས་མ་པ་གཙོ་བོ་འདི་ར་ང་གིས་འདི་དྲང་ཁྲིམས་ལྷན་སྡེ་གི་ཆ་རྐྱེན་འདི་ག་ཅི་ཡོད་ག་ཅིག། དྲང་ཁྲིམས་བདག་སྐྱོང་ནང་ལུ་དྲང་ཁྲིམས་ལྷན་སྡེ་གི་ཆ་རྐྱེན་ཅིག་ག་ཅི་ཡོད་ག། གནད་དོན་གཙོ་བོ་འདི་འདིའི་སྐོར་ལས་ཞུ་གེ་ལགས། ཨིན་རུང་ར་ད་འདི་ནང་ལུ་གཙུག་སྡེ་གཞན་ལྔ་ཡོད་ཟེར་ད་ཅི་ཞུ་དོ་བཟུམ་སྦེ་ར་གཅིག་འདི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་འདི་མས། འདི་གིས་འདི་ད་ནཱ་གཞུང་གི་གྲོས་འབུལ་གྱི་ཆ་རྐྱེན་མ་བརྩི་བ་ཅིན་དེ་ལས་རྩོད་བཤེར་གྱི་ནང་ལུ་ཉེས་དོགས་པ་སྦེ་ཉེས་རྩིས་ཀྱི་ནང་ལུ་ཉེས་དོགས་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཆ་རྐྱེན་བཟུམ་ཅིག་འབད་བ་ཅིན་འདི་དེ་ལས་ངན་ལྷད་འདི་སྔོན་འགོག་འབད་ནི་དང་ངན་ལྷད་ཀྱི་གདོང་ལེན་འབད་ནི་ཚུ་ཨིན་མས་ལགས། དེ་ཚུ་ག་ར་ད་ཞུ་བ་ཅིན་ལེ་ཤ་ཡོད། ཨིན་རུང་ར་ད་རིས་མདོར་བསྡུས་སུ་ཅིག་འབད་དེ་ར་དེ་ལས་རྒྱལ་གཞུང་འབྲུག་གི་འགག་སྡེ་ཨིན་པ་ཅིན་འདི་ད་ཁྲིམས་ཀྱི་ལམ་ལུགས་ཚུ་ག་ར་བསྟར་སྤྱོད་མཛད་ནི་འདི་རྒྱལ་གཞུང་འབྲུག་གི་འགག་སྡེ་གི་ཆ་རྐྱེན་བཅུད་བསྡུས་ཏེ་ར་ཨིན་ཟེར་ཞུ་ནི། དེ་ལས་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཆ་རྐྱེན་ཨིན་པ་ཅིན་ཁྲིམས་ཀྱི་སྐོར་ལས་སྦྱོང་བརྡར་གནང་ནི་དང་གཟིགས་ཞིབ་མཛད་ནི་ཚུ་ཨ་ནི་ཚུ་ག་ར་ཆ་རྐྱེན་འདི་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཨིན་པས་ཟེར་ཞུ་ནི། དེ་ལས་རྒྱབ་མི་ཚོགས་སྡེ་དང་རྒྱབ་མི་གི་ཆ་རྐྱེན་འབད་བ་ཅིན་འབདན་དེ་ལས་རྩོད་གཞི་གི་ནང་ལུ་གཙོ་བོ་གི་རྒྱབ་ཁ་ལས་ཐོན་ཏེ་ངོ་ཚབ་སྦེ་ཐོན་སྦེ་རྩོད་གཞི་ཕྱེ་ནི་གི་ཆ་རྐྱེན་འདི་ཨིན་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། མ་ཚད་གསལ་པོ་སྦེ་གསུངས་གནང་ཡི་ཟེར་ལགས། ད་ང་བཅས་ར་ཁྲིམས་དང་འབྲེལ་བའི་གི་གནད་དོན་ཅིག་བར་ན་བཙུགས་ཏེ་གི་སྦེ་སྟབས་མ་བདེཝ་རེ་ཐོན་འབདཝ་ད་ལུ་དབྱེ་བ་གཉིས་སྦེ་ཕྱེ་དགོ་ནི་ཨིན་པས་ཟེར་ལགས། གཅིག་འདི་རྩོད་གཞི་གི་དབྱེ་བ་དཔེ་འབད་བ་ཅིན་ཉེས་རྩོད་དང་ཞི་རྩོད་ཟེར། ཨ་ནི་འབདཝ་ད་མི་གིས་ད་རེས་མགུ་འཐོམ་པའི་གི་གཞི་ཅིག་ཉེས་རྩོད་དང་ཞི་རྩོད་གཉིས་ཀྱི་དབྱེ་བ་ཕྱེ་བའི་ཤུལ་ཁྲིམས་ཁང་ནང་འགྱོ་བྱ་ག་ཡང་ཅིན་ཁྲིམས་སྲུང་འགག་སྡེ་ནང་ཡང་ཅིན་ངན་ལྷད་ནང་ཨ་ནི་ཚུ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་དུམ་གྲ་ཅིག་མགུ་འཐོམ་པའི་གི་གཞི་ཅིག་སྦེ་འདུག་ཟེར་ལགས། ཨ་ནི་འབདཝ་ད་རྩོད་གཞི་དབྱེ་བ་གཉིས་ཡོད་པའི་གི་སྐོར་ལས་ཅིག་དང་ཞི་རྩོད་ཟེར་མི་འདི་ཨ་ནེམ་ཅིག་ལུ་ཧ་གོ་དགོ། ཉེས་རྩོད་ཟེར་མི་འདི་ཨ་ནེམ་ཅིག་ལུ་ཧ་གོ་དགོ་ཟེར་མི་ཅིག་ག་ཅི་གསུང་ནི་ཡོད། ནཱ་གིས་གསུང་དོ་བཟུམ་སྦེ་ར་རྩོད་གཞི་ལུ་སྤྱིར་བཏང་ལུ་དབྱེ་བ་ཕྱེ་བ་ཅིན་འདི་ཁག་གཉིས་སྦེ། གཅིག་འདི་ཞི་རྩོད་ཟེར་མི་ཅིག་གཅིག་འདི་ཉེས་རྩོད་ཟེར་མི་ཅིག་མས་ལགས། ཞི་རྩོད་ཟེར་བ་ཅིན་ད་འདི་ནང་ལུ་ཞིབ་བཤེར་འདི་ག་ཅི་མཛད་ནི་ཨིན་ཟེར་བ་ཅིན་ཉེས་པ་འཁྲི་ནི་གི་ཅིག། དེ་ལས་ཉེས་རྩོད་ཟེར་བ་ཅིན་ཞིབ་བཤེར་འདི་ག་ཅི་ཨིན་ཟེར་བ་ཅིན་ཉེས་སྐྱོན། ད་ཨིང་ལིཤ་ནང་ལས་ཨིན་པ་ཅིན་ཨོ་ཕེན་སི་ཟེར་སླབ་མས། ཨ་ནི་རྩིས་ནི་ཅིག་གཉིས་སྦེ་འདི། ད་ཞི་རྩོད་ཨིན་པ་ཅིན་འདི་དབང་ཆ་འདི་ག་ཏེ་ལུ་ཡོདཔ་སྨོ་ཟེར་བ་ཅིན་ཐད་ཀར་དུ་ཁྲིམས་ཀྱི་འདུན་ས་ལུ་ཨིན་ཟེར་ཞུ་ནི་ལགས། དབང་ཆ་ཡོད་པའི་ཁྲིམས་ཀྱི་འདུན་ས་ལུ་ཤེས་རིག་འདི་ཞུ་ཚིག་འདི་ཕུལ་དགོ་ཟེར་ཞུ་ནི་ལགས། ཉེས་རྩོད་ཨིན་པ་ཅིན་རྒྱལ་གཞུང་འབྲུག་གི་འགག་སྡེ་ལུ་གཙོ་བོ་འདི་རྒྱལ་གཞུང་འབྲུག་གི་འགག་སྡེ་ལུ་གསལ་ཞུ་འབད་དགོ་ནི་མས། ཀམ་པི་ལེན་ཟེར་སླབ་མས་ལགས། ཨིང་ལིཤ་ནང་ལས་ཨིན་པ་ཅིན་ཀམ་པི་ལེན་ཕུལ་དགོ་ནི་མས། དེ་ལས་ངན་ལྷད་ཀྱི་སྐོར་ལས་ཨིན་པ་ཅིན་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་ཕུལ་དགོ་ནི་མས། ཏེ་གཞན་བཙུགས་ཏེ་གི་ཐད་ཁར་ལྷོདཔ་ད་ལུ་ཐད་ཀར་སྦེ་ཏེ་རྩོད་གཞི་བཞེས་ནི་གི་དབང་ཚད་ཡོད་ག་ཟེར་བ་ཅིན་མིན་འདུག། དེ་ནང་ལུ་རྩོད་གཞི་ཕྱེ་ནི་གི་དབང་ཚད་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་འབད་བ་ཅིན་རྩོད་གཞི་ཕྱེ་ནི་གི་དབང་ཚད་ཨིན་མས། རྒྱབ་མི་ཚོགས་སྡེ་དང་རྒྱབ་མི་འབད་བ་ཅིན་རྩོད་གཞི་གི་ཕྱེ་ནི་གི་ནང་ལུ་རྒྱབ་མི་འབད་དེ་ངོ་ཚབ་འབད་དེ་ཕྱེ་ནི་གི་དབང་ཚད་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་ཨ་ནི་ཞི་རྩོད་དང་ཉེས་རྩོད་འདི་ཞི་རྩོད་ཀྱི་ཐད་ཁར་ལྷོདཔ་ད་ལུ་འདི་མཐོ་གཏུགས་ཀྱི་དབང་ཆ་འདི་ཨིནམ་འདྲཝ་ཅིག་འབད་བ་ཅིན་དྲང་ཁྲིམས་ལྷན་སྡེ་ནང་ཡོདཔ་ནང་ལས་འདི་གསུངས་གནང་དེས་ཟེར་ལགས། ཨ་ནི་འབདཝ་ད་ཞི་རྩོད་ཀྱི་གནད་དོན་ཅིག་ཁྲིམས་ཀྱི་འདུན་ས་ལུ་ཐུག་སྟེ་གི་སྦེ་རྩོད་གཞི་ཕྱེ་བའི་གི་ནམ་དུས་ལུ་ཡང་ཅིན་ངན་ལྷད་དང་འབྲེལ་བའི་གི་རིམ་པ་རེ་ཐོན་སོངམ་འདྲཝ་ཡང་ཅིན་ཉེས་རྩོད་དང་འབྲེལ་བའི་གི་རིམ་པ་རེ་ཐོན་སོངམ་འདྲཝ་ཅིག་འབད་བ་ཅིན་རྩོད་གཞི་འདི་ཡང་ཅིན་ཕྱིར་འབུད་བཏང་འོང་ག་ཡང་ཅིན་འབྲེལ་བ་ཡོད་པའི་གི་གཙུག་སྡེ་གཞན་པའི་ལུ་སྤྲོད་འོང་ག་ཅིག། འདི་ནང་ལུ་ལམ་ལུགས་ཚུ་ག་ར་ཧིང་སངས་ས་ར་ཡོད་ཟེར་ཞུ་ནི་ལགས། ཁྲིམས་ཀྱི་དགོངས་དོན་ཚུ་ཡང་ཧིང་སངས་ས་ར་ཡོད་ཟེར་ཞུ་ནི་ལགས། ཞི་རྩོད་ཅིག་གི་ཐད་ཁར་ལྷོདཔ་ད་ལུ་ཁྲིམས་ཀྱི་འདུན་ས་ལས་འདི་ནང་ལུ་རྩོད་གཞི་ཕྱེ་དགོ་པའི་གི་རྒྱུ་མཚན་ལྡན་པ་ཅིག་ཡོད་པ་ཅིན་ཞི་རྩོད་སྦེ་རྩོད་གཞི་ཕྱེ་འོང་ལགས། རྩོད་གཞི་ཕྱེ་བའི་གི་ནམ་དུས་ནང་ལུ་ཉེས་རྩོད་ཀྱི་ཆ་ལག་རེ་ཐོན་སོང་པ་ཅིན་ཞི་རྩོད་ཀྱི་རྩོད་གཞི་འདི་མཇུག་བསྡུ་སྦེ་སྦེ་ཉེས་རྩོད་ཀྱི་དོན་ལས་དེ་ལས་ཡང་གཙོ་བོ་ཚུ་གིས་ར་རྒྱལ་གཞུང་འབྲུག་གི་འགག་སྡེ་འབད་རུང་ར་འདྲ་འབྲེལ་ཡོད་ཁྲིམས་དོན་དབང་འཛིན་ལུ་འབད་རུང་ར་འདྲ་ཏེ་ཁོ་ར་གིས་ཞུ་བ་ཕུལ་ཆོག། འདི་མེན་པ་ཅིན་ང་བཅས་ཁྲིམས་ཀྱི་འདུན་ས་ལས་འབད་རུང་ར་དེ་བཟུམ་གྱི་གནས་སྟངས་ཅིག་ཤར་ཐོན་སོང་པ་ཅིན་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་ར་རྒྱལ་གཞུང་འབྲུག་གི་འགག་སྡེ་ལུ་འབད་རུང་སྙན་ཞུ་ཕུལ་ནི་ཅིག། དེ་ལས་ངན་ལྷད་བཀག་སྡོམ་ལྷན་ཚོགས་ལུ་འབད་རུང་ར་ཉེས་རྩོད་ངན་ལྷད་ཀྱི་བྱ་བ་རེ་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་ང་བཅས་དྲང་ཁྲིམས་ལྷན་སྡེ་ཁ་ཐུག་ལས་འབད་རུང་ར་ཕུལ་ནི། གཉིས་ཆ་ར་གི་གཙོ་བོ་འབད་རུང་ར་འདྲ་ཏེ་ང་བཅས་ཀྱི་གཙུག་སྡེ་གི་ཁ་ཐུག་ལས་འབད་རུང་ར་འདྲ་སྙན་ཞུ་འདི་ཕུལ་ཆོག་ཟེར་ཞུ་ནི་ཨིན་ལགས། འདི་ནང་ལུ་ཡང་གཞི་རྩ་ཅིག་ག་ཅི་ཟེར་བ་ཅིན་ཞི་བའི་རྩོད་གཞི་འདི་གིས་ཉེས་རྩོད་འདི་ལུ་མི་དགབ། ཉེས་རྩོད་འདི་གིས་ཞི་བའི་རྩོད་གཞི་འདི་ལུ་མི་དགབ་ཟེར། དེ་འབདཝ་ད་ལུ་ཞི་བའི་རྩོད་གཞི་ཨིན་རུང་ར་འདྲ་ཉེས་རྩོད་ཨིན་རུང་ར་འདྲ་མཇུག་བསྡུ་སྦེ་སྦེ་དེ་ལས་གཞན་མི་རྩོད་གཞི་འདི་འགོ་བཙུགས་དགོ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཞི་རྩོད་ཀྱི་རྩོད་བཤེར་རེ་འབད་བའི་སྐབས་ལུ་ཉེས་རྩོད་ཀྱི་རིམ་པ་རེ་ཐོན་སོང་པ་ཅིན་དབང་འཛིན་གཞན་མི་ནང་ལུ་སྤྲོད་ནི་གི་ལམ་ལུགས་དེ་སྦེ་ཡོད་ཟེར་གཞི་རྩ་ཡང་དེ་སྦེ་ཨིན་ཟེར་ད་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ད་ཅི་ད་རེས་སྐབས་སུ་བབས་པའི་གི་གནད་དོན་འདི་ངོ་མ་ར་ང་བཅས་དྲང་ཁྲིམས་ཀྱི་གཙུག་སྡེ་དང་གཅིག་ཁར་འབདཝ་ད་ད་རེས་ཁྲིམས་སྡེ་གི་བདག་སྐྱོང་ནང་ལུ་དྲང་ཁྲིམས་ལྷན་སྡེ་གི་ཆ་རྐྱེན་གཙོ་ཅན་ཅིག་ག་ཅི་བསྣམས་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར། ད་ཅི་གོང་ལུ་ཡང་འདི་ར་ཞུ་ཡི་ལགས། ད་རེས་ང་གིས་ལས་རིམ་འདི་ནང་ལུ་ཞུ་བ་ཕུལ་ནི་འདི་གཙོ་བོ་འདི་ར་དྲང་ཁྲིམས་ལྷན་སྡེ་གི་ཆ་རྐྱེན་ག་ཅི་ཡོད་ག། དྲང་ཁྲིམས་ཀྱི་བདག་སྐྱོང་ནང་ལུ་དྲང་ཁྲིམས་ལྷན་སྡེ་གི་ཆ་རྐྱེན་ག་ཅི་ཡོད་ག་འདི་གི་སྐོར་ལས་ཞུ་གེ་ཟེར་ཞུ་ཡི་ལགས། དེ་ཡང་ད་ནཱ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་དེ་ནང་ལུ་ཧིང་སངས་ས་སྦེ་ར་བཀོད་དེ་ཡོད་ཟེར་ཞུ་ནི་ལགས། རྩ་ཁྲིམས་ཀྱི་དགོངས་དོན་ནང་ལུ་དྲང་ཁྲིམས་ལྷན་སྡེ་གི་ཆ་རྐྱེན་འདི་ག་ཅི་ཡོདཔ་སྨོ་ཟེར་བ་ཅིན་དྲང་ཁྲིམས་འདི་བརྩི་བཀུར་ཞུ་ནི་གི་གཅིག། དྲང་ཁྲིམས་འདི་ཉེན་སྲུང་འབད་ནི་གི་གཉིས། དེ་ལས་དྲང་སྙོམས་དང་རང་དབང་གི་ཐོག་ལས་དྲང་ཁྲིམས་ཀྱི་བདག་སྐྱོང་འཐབ་ནི་གི་གསུམ་སྦེ་འགན་ཁུར་གསུམ་ཡོད་ཟེར་ཞུ་ནི་ལགས། དེ་ལས་ག་དེ་སྦེ་ཕྱག་ཞུ་ནི་སྨོ་ཟེར་བ་ཅིན་དེ་ཡང་རྩ་ཁྲིམས་ཆེན་མོ་གི་ནང་ལུ་ཧིང་སངས་ས་སྦེ་ར་བཀོད་དེ་ཡོད་ཟེར་ཞུ་ནི། ཁྲིམས་ཀྱི་རིང་ལུགས་དང་འཁྲིལ་ཏེ་ཕྱག་ཞུ་དགོ་ཟེར། གཅིག་འདི་ལགས། གཅིག་འདི་འདི་འཇིགས་སྣང་དང་མཐུན་འགྱུར། དེ་ལས་འོས་འབབ་མེད་པའི་གི་ནར་འགྱངས་མེདཔ་སྦེ་ར་ཕྱག་ཞུ་དགོ་ཟེར། ཨ་ནི་གསུམ་བཀོད་དེ་ཡོད་ལགས། ཕྱག་ག་དེ་སྦེ་ཞུ་ནི་ཟེར་བ་ཅིན། དེ་ལས་འདི་ནང་ལུ་ག་ཅི་གི་དོན་ལས་ག་དེ་སྦེ་ཕྱག་ཞུ་དགོཔ་སྨོ་ཟེར་བ་ཅིན་དྲང་ཁྲིམས་ལྷན་སྡེ་ལུ་མི་ཚུ་གི་བློ་གཏད་དང་ཡིད་ཆེས་ཀྱི་སྐུལ་མ་དང་བློ་གཏད་དང་ཡིད་ཆེས་བསྐྱེད་བཅུག་ནི་གི་ཆ་རྐྱེན་བསྣམ་དགོ་ཟེར་ཞུ་ནི་ལགས། གཙོ་བོ་འདི་ར་ག་ཅི་གི་དོན་ལས་སྨོ་ཟེར་བ་ཅིན་དྲང་ཁྲིམས་འདི་སྨིན་ཐབས་འཕེལ་རྒྱས་བཏང་ནི་གི་དོན་ལུ་ད་ཨིང་ལིཤ་ནང་ལས་ཞུ་བ་ཅིན་Access to Justice ཟེར་མི་འདི་ཨིན་ཧེནསི་འབད་ནི་གི་དོན་ལས་ཆ་རྐྱེན་གནང་དགོ་ཟེར་ཞུ་ནི་ལགས། ད་འདི་ནང་ལུ་གཞི་རྩ་ལེ་ཤ་ར་ཡོད་ལགས། འདི་ནང་ལུ་ད་ཡང་གཅིག་འདི་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་ཕྱག་ལེན་གནང་དགོ་ཟེརཝ་ད་ལུ་ཁྲིམས་ཀྱི་རིང་ལུགས་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་ན་ཟེར་བ་ཅིན་གཞུང་དང་མི་སེར་ག་གིས་འབད་རུང་ར་ཁྲིམས་འདི་མཁྱེན་ནི་ཡོདཔ་ཅིག། ཁྲིམས་མཁྱེན་པའི་གི་རྗེས་སུ་ཁྲིམས་འདི་ལུ་བརྩི་བཀུར་ཡོདཔ་ཅིག་གུས་ཞབས་ཡོདཔ་ཅིག་སྦེ་ར་བཅུད་བསྡུས་ཏེ་ཞུ་བ་ཅིན་ཁྲིམས་ཀྱི་རིང་ལུགས་འདི་ཨ་ནེམ་ཅིག་ནང་ལས་ཕར་ཏེ་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་གཞི་རྩ་གཅིག་འདི་ག་ཅི་འདུག་ཟེར་བ་ཅིན་ཨ་ནི་ཚུ་འདི་ག་ར་ད་རིས་ང་གིས་ཞུ་མི་འདི་ང་བཅས་ཀྱི་ལག་ལེན་དངོས་སུ་འབྲེལ་བ་ཡོད་པའི་གི་ད་ཨིང་ལིཤ་ནང་ལས་ཞུ་བ་ཅིན་པེ་རེཀ་ཊི་ཀལ་ཨེསི་པེཀ་ཊི་ཐོག་ཁ་ལས་ཨིན་ལགས། དེ་བཟུམ་མེན་པའི་གི་ང་བཅས་ཀྱི་ད་ནཱ་ཤེས་ཡོན་གྱི་དོན་ལས་ཨིང་ལིཤ་ནང་ལས་ཞུ་བ་ཅིན་འདི་ཧ་ལམ་ཅིག་ཨེ་ཀ་ཌེ་མིཀསི་གི་ཁ་ཐུག་ལས་སྦེ་པརསི་པེཀ་ཊིབ་ལས་ཞུ་བ་ཅིན་འདི་འདི་ཚུ་གནམ་མེད་ས་མེད་བརྗོད་དོན་ཚུ་ད་གནམ་མེད་ས་མེད་དོན་ཟབ་དྲགས། དེ་ལས་ད་ནཱ་མཁས་མཆོག་ཚུ་གི་གཞི་རྩ་དང་རང་རང་སོ་སོ་གི་ལྟ་བ་ཚུ་ད་གྱངས་ཁ་མེདཔ་ཅིག་འདི་ནང་ལུ་བཀོད་དེ་ཡོད་ཟེར་ཞུ་ནི་ལགས། འགྲེལ་བཤད་ཚུ་གྱངས་ཁ་མེདཔ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་རིས་གཙོ་བོ་འདི་ར་ང་བཅས་ཀྱི་ནང་ལས་ད་ལག་ལེན་དངོས་འབྲེལ་ཡོད་པའི་གི་པེ་རེཀ་ཊི་ཀལ་ཨེསི་པེཀ་ཊི་གི་ཐོག་ལས་སྦེ་ཞུ་གེ་ཟེར་ཞུ་ནི་ལགས། དྲང་ཁྲིམས་ཀྱི་བདག་སྐྱོང་འདི་ལགས། ལགས་ལགས། ད་གཅིག་འདི་ད་ལྟོ་ནཱ་རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་འཕྲོ་མཐུད་དེ་ར་ཨ་ནི་ཅིག་གསུང་གནང་པ་ཅིན་ལགས། ང་བཅས་ར་དྲང་ཁྲིམས་ཀྱི་གཙུག་སྡེ་ནང་ལུ་ཁྲིམས་ཀྱི་གནས་རིམ་དང་ཁྲིམས་སྡེ་གི་དབང་འཛིན་དཔེ་འབད་བ་ཅིན་དྲུང་ཁག་ཁྲིམས་ཀྱི་འདུན་ས་རྫོང་ཁག་ཁྲིམས་ཀྱི་འདུན་ས་ཆེ་མཐོ་མངོན་མཐོ་ཟེར་ས་ར་ཡོདཔ་ད་ལུ་རང་རང་སོ་སོ་གི་དབང་འཛིན་ཁྲིམས་སྡེ་གི་རིམ་པ་བཞི་བཞི་དེ་ར་ཡོད་དགོ་མི་གི་རྒྱབ་ཁུངས་ཅིག་མི་གིས་ཧིང་སངས་ས་སྦེ་མི་མཁྱེན་པས་ཟེར་དང་ཅིག་དེ་སྦེ་ཡོད་དགོ་མི་གི་ཁུངས་ཅིག་དང་དེ་སྦེ་ཡོད་པའི་གི་སྤྱིར་བཏང་གི་ལོ་རྒྱུས་ཅིག་ག་ཅི་ཤེས་ནི་ཡོད་ག་ཟེར། ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་འདི་ནང་ལུ་ཁྲིམས་ཀྱི་དབང་འཛིན་ཟེར་ཚུད་དེ་འདུག་ལགས། འབྲུག་གི་གཞི་རྩ་དང་ངེས་རྩོད་བྱ་བའི་གནད་སྤྱོད་ཀྱི་ཁྲིམས་དེབ་ཀྱི་དགོངས་དོན་དང་འཁྲིལ་བ་ཅིན་འདི་ཁྲིམས་ཀྱི་གནས་རིམ་ཟེར་ཚུད་དེ་འདུག་ལགས། ད་ཨ་ནི་གནས་རིམ་ཚུ་འབད་རུང་དབང་འཛིན་ཚུ་འབད་རུང་ར་ག་དེམ་ཅིག་ལུ་ཧ་གོ་ནི་སྨོ་ཟེར་བ་ཅིན་ད་འགོ་འབད་བ་ཅིན་དྲུང་ཁག་ཁྲིམས་ཀྱི་འདུན་ས་ལས་འགོ་བཙུགས། དྲུང་ཁག་ཁྲིམས་ཀྱི་འདུན་ས་ཨིན། རྫོང་ཁག་ཁྲིམས་ཀྱི་འདུན་ས་ཨིན། ཆེ་མཐོ་ཁྲིམས་ཀྱི་འདུན་ས་ཨིན། མངོན་མཐོ་ཁྲིམས་ཀྱི་འདུན་ས་ཨིན་ལགས། དེ་གིས་མ་དོ་བར་ད་རྒྱལ་ཡོངས་ཁྲིམས་སྡེ་ཚོགས་སྡེ་གི་གྲོས་འབུལ་དང་འཁྲིལ་ཏེ་འབྲུག་མངའ་བདག་རིན་པོ་ཆེ་མཆོག་གིས་དུས་དང་དུས་སུ་དེ་ལས་གཞི་བཙུགས་གནང་བའི་གི་ཁྲིམས་ཞིབ་ཚོགས་སྡེ་དེ་ལས་གཞན་ཁྲིམས་དོན་ཚུ་ཡང་འདི་ནང་ལུ་འདུ་འོང་ཟེར་ཞུ་ནི་ལགས། ད་འདི་བཟུམ་གྱི་གནས་རིམ་ཅིག་དགོ་མི་འདི་ག་ཅི་སྦེ་སྨོ་ཟེར་བ་ཅིན་དོན་དག་གཙོ་བོ་ཅིག་འདི་ད་ཅི་ང་བཅས་ཀྱི་དྲང་ཁྲིམས་ལྷན་སྡེ་གི་ཆ་རྐྱེན་ནང་ལུ་ག་ཅི་ཐོན་ཡི་ཟེར་བ་ཅིན་དྲང་ཁྲིམས་སྨིན་ཐབས་འདི་ཡར་འཕེལ་གཏང་དགོ་ཟེར་མི་འདི་ལགས། ཨིང་ལིཤ་ནང་ལས་ཞུ་བ་ཅིན་Enhanced Access to Justice། འདི་བཟུམ་གྱི་གནད་དོན་ལས་བརྟེན་ཏེ་ད་ང་བཅས་ཀྱི་ཁྲིམས་ཀྱི་གནས་རིམ་ཚུ་དགོ་མི་འདི་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཡང་ག་དེ་སྦེ་སྨོ་ཟེར་བ་ཅིན་ད་ཁྲིམས་ཀྱི་འདུན་ས་འོག་མ་ཁྲིམས་ཀྱི་འདུན་ས་ཅིག་གིས་དྲུང་ཁག་ཁྲིམས་ཀྱི་འདུན་ས་ཅིག་གིས་འཛོལ་བ་རྐྱབ་པ་རེ་ཐོན་སོང་པ་ཅིན་རྫོང་ཁག་ཁྲིམས་ཀྱི་འདུན་ས་གིས་བསྐྱར་ཞིབ་མཛད་དེ་དེ་ལུ་བརྟག་དཔྱད་མཛད་ནི་གི་གོ་སྐབས་ཨིན་པས་ལགས། དེ་བཟུམ་སྦེ་ར་ད་ནཱ་ཆེ་མཐོ་ཁྲིམས་ཀྱི་འདུན་ས་གིས་བསྐྱར་ཞིབ་འབད་ནི་གི་དབང་ཚད་མངོན་མཐོ་ཁྲིམས་ཀྱི་འདུན་ས་ལས་འབད་རུང་ར་བསྐྱར་ཞིབ་མཛད་ནི་གི་དབང་ཚད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ཁྲིམས་ཀྱི་གནས་རིམ་དང་འཁྲིལ་འཁྲིལ་བའི་གི་འགན་ཁུར་འདི་ད་ཅི་ནཱ་ལས་གསལ་འབདཝ་ད་ལུ་བསྐྱར་ཞིབ་འདི་དྲུང་ཁག་ཁྲིམས་ཀྱི་འདུན་ས་ལུ་ཧིང་སངས་ས་མ་འདྲཝ་འགྱོཝ་ཅིག་འབད་བ་ཅིན་བསྐྱར་ཞིབ་མཛད་ས་གི་གོ་སྐབས་ཅིག་རྫོང་ཁག་ཁྲིམས་ཀྱི་འདུན་ས་ལུ་དེ་བཟུམ་སྦེ་ཆེ་མཐོ་དང་མངོན་མཐོ་ཡོདཔ་སྦེ་འབདཝ་ད་ ཁྲིམས་ཀྱི་གནས་རིམ་འདི་ཚུ་ནང་ལུ་རང་རང་སོ་སོ་གི་དབང་ཚད་དང་འཁྲིལ་འཁྲིལ་བའི་གི་འགན་ཁུར་ཐེབས་ཅིག་ག་ནི་ཡང་མེདཔ་འདྲས་ཟེར་མི་གི་དོགས་པ་དེ་སྦེ་ཆགས་ནི་གི་ཉེན་ཁ་འདུག། ཨ་ནི་འབདཝ་ད་དབང་འཛིན་བཞི་བཞི་དེ་རེ་ཡོད་དགོ་མི་འདི་བསྐྱར་ཞིབ་ཀྱི་དོན་ལུ་རྐྱངམ་ཅིག་ཨིན་ན་ཡང་ཅིན་གཞི་རྩ་གཞན་མི་ཡང་ཡོད་ག་ཟེར་མི་ཅིག། ད་འདི་ནང་ལུ་འདི་གི་སྐོར་ལས་ལོ་རྒྱུས་སླབ་པ་ཅིན་ས་འགན་དབང་ཁྱབ་ཀྱི་སྐོར་ལས་ཞུ་དགོ་ནི་མས་ལགས། ལགས། ད་མངོན་མཐོ་ཁྲིམས་ཀྱི་འདུན་ས་ལུ་འབད་བ་ཅིན་དབང་ཁྱབ་འདི་ག་ཅི་ར་ཡོད་ཟེར་བ་ཅིན་འདི་ད་ཨིང་ལིཤ་ནང་ལས་ཞུ་བ་ཅིན་ཇུ་རིས་ཌིག་ཤཱན་ཨིན་མས་ལགས། ལགས། དབང་ཁྱབ་འདི་ག་ཅི་ར་ཡོད་ཟེར་བ་ཅིན་དང་པ་ར་འདི་ནང་ལུ་ས་ཁྱོན་གྱི་དབང་ཁྱབ་ཡོད་ལགས། འབྲུག་གི་ས་ཁྱོན་ཡོངས་རྫོགས་དང་དེ་ལས་འདི་ནང་ལུ་གནས་པའི་གི་སྐྱེ་དགུ་ཆ་མཉམ་མི་སེར་ག་ར་ཨིན་མས་ལགས། དེ་ལས་འབྲུག་གཞུང་དང་ཁྲིམས་འབྲེལ་གྱི་འབྲེལ་བ་ཡོད་པའི་གི་སྐྱེ་དགུ་མཐའ་དག་ལུ་དབང་ཚད་འདི་ཁྱབ་ཡི་ཟེར་ཞུ་ནི་ལགས། དེ་ལས་མཐོ་གཏུགས་ཀྱི་དབང་ཚད་ཡོད་ལགས། ད་ཅི་ཞུ་མི་འདི་ར་ཨིན་ལགས། འདི་ཆེ་མཐོ་ཁྲིམས་ཀྱི་འདུན་ས་ལས་མཐོ་གཏུགས་འདི་ག་ཏེ་ཞུཝ་སྨོ་ཟེར་བ་ཅིན་མངོན་མཐོ་ཁྲིམས་ཀྱི་འདུན་ས་ལས་ཞུ་ཡི་ལགས། དེ་ལས་གཅིག་འདི་གྲོས་འབུལ་གྱི་དབང་ཁྱབ་ཡོད་ལགས། གྲོས་འབུལ་གྱི་དབང་ཁྱབ་འདི་ག་དེམ་ཅིག་ལུ་ཞུ་ནི་སྨོ་ཟེར་བ་ཅིན་ད་ཁྲིམས་འབད་རུང་ར་འདྲ་འདོན་ཁུངས་ཅིག་ལུ་འབད་རུང་ར་འདྲ་འདི་ལུ་དོགས་གཞི་ཅིག་ཡོདཔ་སྦེ་འབྲུག་མངའ་བདག་རིན་པོ་ཆེ་གིས་མངོན་མཐོ་ཁྲིམས་ཀྱི་འདུན་ས་ལས་ཕན་རླབས་ཆེ་བའི་གི་བསམ་འཆར་ཅིག་བཞེས་ནི་གི་ཐུགས་འདོད་ཆགས་པ་ཅིན་མངོན་མཐོ་ཁྲིམས་ཀྱི་འདུན་ས་ལུ་བཀའ་གནང་ནི་ལགས། ལགས། བཀའ་གནང་སྦེ་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ཨ་ནི་དོགས་གཞི་གི་སྟེང་ཁ་ལུ་དེ་ལས་སྙན་སེང་གྲུབ་སྟེ་བསམ་འཆར་འདི་འབྲུག་མངའ་བདག་རིན་པོ་ཆེ་ལུ་ཕུལ་གནང་དགོ་ཟེར་ཞུ་ནི་ལགས། ལགས། དེ་བཟུམ་གྱི་ད་རུང་དབང་ཁྱབ་འདི་ག་ཅི་ཟེར་བ་ཅིན་མཐོ་གཏུགས་དང་བསྐྱར་ཞིབ་རྐྱངམ་ཅིག་ར་མེན་ལགས། དེ་ལས་རང་དབང་གི་དབང་ཚད་ཟེར་ཅིག་རང་གནས་ཀྱི་དབང་ཚད་ཟེར་སླབ་མས་ལགས། ཨིང་ལིཤ་ནང་ལས་ཨིན་པ་ཅིན་ཨིན་ཧེ་རི་ཊེཌ་པ་ཝར་ཟེར་སླབ་མས་ལགས། དེ་ནང་ལུ་ག་བཟུམ་ཅིག་སྨོ་ཟེར་བ་ཅིན་ད་དམིགས་བསལ་བཀར་བའི་གི་རྩོད་གཞི་ཅིག་ནང་ལུ་ཡང་འབྲུག་གི་གཞི་རྩ་དང་ངལ་རྩོལ་བྱ་བའི་གནད་ཅིག་གིས་མ་འགབ། ཡང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་ཡོད་པའི་ཁྲིམས་ཀྱིས་མ་འགབ། འགབ་སྟེ་འབད་རུང་ར་ཆ་ཤས་རྐྱངམ་ཅིག་ཨིན་པ་ཅིན་མངོན་མཐོ་ཁྲིམས་ཀྱི་འདུན་ས་དང་ཆེ་མཐོ་ཁྲིམས་ཀྱི་འདུན་ས་གི་ཐོག་མའི་གི་དབང་ཁྱབ་འདི་བསྟར་སྤྱོད་འབད་དེ་ཨ་ནི་བཟུམ་གྱི་རྩོད་གཞི་ཕྱེ་ནི་གི་དབང་ཁྱབ་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་ཡོད་ཟེར་ཞུ་ནི་ཨིན་ལགས། འདི་ག་དེ་སྦེ་དབང་ཁྱབ་འདི་སྤྱོདཔ་སྨོ་ཟེར་བ་ཅིན་ད་རུང་ཁྲིམས་ཀྱི་དགོངས་དོན་ག་དེ་སྦེ་ཡོད་ཟེར་བ་ཅིན་འདི་ནང་ལུ་ཆོས་སྲོལ་གྱི་དབང་ཚད་ཟེར། ལགས། ཆོས་སྲོལ་གྱི་དབང་ཚད་ཟེར་ད་འདི་ཨིང་ལིཤ་ནང་ལུ་སྦེ་ཞུ་བ་ཅིན་འདི་ད་ཧ་ལམ་ཅིག་power to fill lacuna ཟེར་མི་འདི། ཨ་ནི་འདི་ད་ཨ་ནི་ནང་ལུ་ད་དབང་ཚད་འདི་ག་ཐོབ་སྦེ་སྤྱོད་ནི་ཨིན་ན་ཟེར་བ་ཅིན་རྩ་ལས་ར་མེན་ལགས། འདི་གི་དགོངས་དོན་འདི་འགོ་བཙུགསཔ་ཅིག་ར་ཚིག་དོན་ཚུ་ག་དེ་སྦེ་བཀོད་དེ་ཡོད་ཟེར་བ་ཅིན་དྲང་དཔོན་ཚུ་གིས་རྩོད་གཞི་གི་འཁྲུན་ཆོད་འདི་ག་དེ་སྦེ་བཏོན་ནི་སྨོ་ཟེར་བ་ཅིན་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་ར། རྩོད་གཞི་གི་གྲོས་ཆོད་ཚུ་ག་དེ་སྦེ་བཏོན་ནི་སྨོ་ཟེར་བ་ཅིན་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་ར་བཏོན་དགོ་ཟེར། ཁྲིམས་དང་འཁྲིལ་ཏེ་ར་བཏོན་གནང་དགོ་ཟེར། གྲོས་ཆོད་འདི་དེ་སྦེ་ར་སྒྲུབ་གནང་དགོ་ཟེར། དེ་འབདཝ་ད་ལུ་བཀའ་རྟགས་ཅིག་ཁ་གསལ་མེད་པ་ཨིན་པ་ཅིན་དེ་ལས་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དམངས་ཀྱི་དྲང་དཔོན་ཚུ་གིས་འཁྲུན་ཆོད་བཏོན་མི་འདི་ལུ་གཞི་བཞག་དགོ་ཟེར། ཨ་ནེམ་ཅིག་གི་གནས་སྟངས་ནང་ལུ་དེ་ལས་ད་ང་བཅས་ཀྱི་ས་ཁྱོན་དབང་ཁྱབ་ནང་ལུ་མ་འདུ་བའི་གི་གནས་སྟངས་ཚུ་ཡང་ལེ་ཤ་ཡོད་ལགས། ད་འདི་ཨིང་ལིཤ་ནང་ལས་ཞུ་བ་ཅིན་ extraterritorial jurisdiction ཟེར་ཞུཝ་མས་ལགས། འདི་ཚུ་ཡང་ད་ནཱ་ཧ་ལམ་ཅིག་དབྱེ་བ་འབད་བ་ཅིན་ལྔ་དེ་ཅིག་ང་བཅས་ཀྱི་རྒྱལ་དར་ཡོད་པའི་གི་ས་ཁོངས་ནང་ལས་ཕར་ཨིན་པ་ཅིན་ད་འདི་དཔེ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་སྐུ་ཚབ་ཀྱི་ཡིག་ཚང་ནང་ལས་ཕར་ཨིན་པ་ཅིན་ང་བཅས་ཀྱི་ས་ཁོངས་ནང་མེན་ཏེ་འབད་རུང་ང་བཅས་མངོན་མཐོ་ཁྲིམས་ཀྱི་འདུན་ས་གི་དབང་ཁྱབ་ཡོད་ལགས། དེ་ལས་ང་བཅས་ཀྱི་མཁའ་རླུང་ཟེར་སླབ་མི་ཨིང་ལིཤ་ནང་ལུ་ཨིན་པ་ཅིན་སི་པེསི་སླབ་མི་ཨ་ནི་ཚུ་ལས་དབང་ཁྱབ་ཡོདཔ་སྦེ་ར། དེ་ལས་ཨ་ནི་བྱ་བ་ཅིག་འདི་གནོད་སྐྱེལ་གྱི་བྱ་བ་ཅིག་འགོ་བཙུགས་འབད་རུང་ནཱ་འབྲུག་རྒྱལ་ཁབ་ནང་ལུ་ཡང་མཇུག་བསྡུ་ནི་འདི་འབྲུག་རྒྱལ་ཁབ་ནང་ལུ་ཡང་གནོད་སྐྱེལ་ཅིག་ནཱ་འཐབ་འཐབ་ཀྱི་མི་ཅིག་ད་ཕྱི་ཁ་ལས་ཕར་ཡོད་རུང་ར་དེ་ལས་དབང་ཁྱབ་ཡོདཔ་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་དབང་ཁྱབ་ཡོདཔ་སྦེ། དེ་ལས་འཛམ་གླིང་སྤྱི་གི་ཁྲིམས་ཀྱི་འགལ་བ་ཡོད་པའི་གི་ཏེ་གནོད་སྐྱེལ་ཅིག་འཐབ་འཐབ་ཨིན་རུང་ར་དེ་ལུ་དབང་ཁྱབ་ཡོདཔ་སྦེ། ཨ་ནི་བཟུམ་སྦེ་དབྱེ་བ་དག་པ་ཅིག་ཨ་ནི་ཚུ་འདི་ག་ར་མངོན་མཐོ་ཁྲིམས་ཀྱི་འདུན་ས་གི་དབང་ཁྱབ་ཨིན་ཟེར་ཞུ་ནི་ལགས། བསྐྱར་ཞིབ་ཀྱི་དབང་ཚད་རྐྱངམ་ཅིག་མེན། དེ་བཟུམ་གྱི་དབང་ཚད་ཡོད་ཟེར་དབང་ཁྱབ་ཡོད་ཟེར་ཞུ་ནི། ལགས་ལགས། ད་དྲུང་ཁག་ཁྲིམས་ཀྱི་འདུན་ས་བརྒྱུད་དེ་གི་སྦེ་རྫོང་ཁག་ཁྲིམས་ཀྱི་འདུན་ས། རྫོང་ཁག་ཁྲིམས་ཀྱི་འདུན་ས་བརྒྱུད་དེ་གི་སྦེ་ཆེ་མཐོ་ཁྲིམས་ཀྱི་འདུན་ས། ལན་ཇོ་ཁ་ལུ་མངོན་མཐོ་ཁྲིམས་ཀྱི་འདུན་ས་ལྷོད་དེ་གི་སྦེ་རྩིས་བཤེར་ཅིག་བསྐྱར་ཞིབ་མཛད་འོང་མི་དེ་ཁག་ཁ་འདྲཝ་ཅིག་དུམ་གྲ་ཅིག་མར་དྲུང་ཁག་ཁྲིམས་ཀྱི་འདུན་ས་ལས་རྩིས་བཤེར་ཐོ་བཀོད་འབད་བའི་ཉིནམ་ལས་འགོ་བཙུགས་ཏེ་གི་སྦེ་ར་རྩིས་བཤེར་འདི་ཧིང་སངས་ས་མ་འགྱོཝ་འདྲཝ་ཅིག་འབད་བ་ཅིན་མངོན་མཐོ་ཁྲིམས་ཀྱི་འདུན་ས་བརྒྱུད་དེ་གི་སྦེ་ལོག་སྟེ་དྲུང་ཁག་ཁྲིམས་ཀྱི་འདུན་ས་ལུ་ལོག་བསྐྱར་ཞིབ་མཛད་དགོཔ་ལོག་སྟེ་རྩིས་བཤེར་ལོག་སྟེ་ཕྱེ་དགོ་པའི་གི་རིམ་པ་ཅིག་ཡོད་ག་མེད་ག་ཅིག། ད་འདི་ནང་ལུ་མ་པ་ད་གཞན་དེ་ཅིག་འབད་བ་ཅིན་འདི་གི་སྐོར་ལས་ནངས་པ་ལས་མཐོ་གཏུགས་ཀྱི་སྐབས་ལུ་ད་ཁ་གསལ་སྦེ་ར་ཞུ་གེ་ཟེར་ར་མནོ་ཡི་ལགས། ད་དེ་བཟུམ་ད་ཅི་ང་ར་གིས་ཞུ་དོ་བཟུམ་སྦེ་ར་ཧ་ལམ་ཅིག་དེ་བཟུམ་གྱི་ལས་རིམ་ཤུལ་ལས་ད་མི་སེར་ལུ་ཁེ་ཕན་ཅིག་ཡོད་པ་ཅིན་ལས་རིམ་ཅིག་ཡོད་པ་ཅིན་འདི་མཐོ་གཏུགས་ཀྱི་སྐབས་ལུ་ཞུ་གེ་ཟེར་མནོ་ཡི། ཨིན་རུང་ར་ད་རིས་དྲི་བ་དང་དྲི་བའི་གི་ལན་ཞུ་བ་ཅིན་དེ་བཟུམ་གྱི་ད་ལམ་ལུགས་འདི་ཡོད་ཟེར་ར་ཞུ་ནི་ཨིན་ལགས། གཙོ་བོ་གཅིག་གིས་ཁེ་གོ་མ་བཏུབ་པར་དྲུང་ཁག་ཁྲིམས་ཀྱི་འདུན་ས་ལས་འབད་རུང་ར་འདྲ་རྫོང་ཁག་ཁྲིམས་ཀྱི་འདུན་ས་ལས་འབད་རུང་ར་འདྲ་མཐོ་གཏུགས་ཅིག་ཞུ་བ་ཅིན་མཐོ་གཏུགས་ཀྱི་སྐབས་ལུ་ག་ཅི་མཛད་ནི་ཡོད་ཟེར་བ་ཅིན་ད་ཁྲིམས་ཀྱི་འདུན་ས་ལས་བསྐྱར་ཞིབ་མཛད་དེ་ཡང་ འཕྲིན་བཅོལ་འདི་ཧྲིལ་བུ་སྦེ་ར་བསྒྱུར་བཅོས་མཛད་ནི་ཨིན་ལགས། ཡང་ཆ་ཤས་ཅིག་བསྒྱུར་བཅོས་མཛད་ནི་ཨིན་ལགས། ཡང་ལྟ་གིན་སྙན་སེང་འདི་མཛད་པའི་གི་རྗེས་སུ་ད་ཨ་ནི་རྩིས་རྒྱ་འདི་ལུ་འོས་འབབ་ཅིག་མིན་འདུག་ཟེར་བ་ཅིན་ཕྱིར་འབུད་མཛད་ནི་ཨིན་ལགས། དེ་ལས་གཅིག་འདི་ད་ལྟོ་ནཱ་གིས་དྲི་བ་གསུངས་གནང་མི་འདི་ཨིན་ལགས། ང་བཅས་ཀྱིས་འདི་ནང་ལུ་ཧ་ལམ་ཅིག་རྩིས་རྒྱ་འདི་ཞུན་དག་སྦེ་མ་འགྱོ་བར་ཞིབ་དཔྱད་ཚུ་ཞུན་དག་ཅིག་མ་འགྱོ་བའི་གི་ད་ཐོག་མའི་གི་ཁྲིམས་ཀྱི་ག་ཅི་ལོ་ཡང་ཆེ་མཐོ་གི་ཁྲིམས་ཀྱི་འདུན་ས་ཚུ་གི་ཐུགས་འཆར་ཅིག་ཆགས་པ་ཅིན་འདི་ལོག་སྟེ་སླར་ལོག་ད་བཀའ་རྒྱ་དང་འཁྲིལ་ཏེ་བཀའ་རྒྱ་ཧིང་སངས་ས་སྦེ་ར་བཀལ་དགོ་ལགས། ག་ཅི་མཛད་དགོ་པས་ག་ཨ་ནཱ་ལུ་ཨ་ནི་དང་འཁྲིལ་ཏེ་རྩིས་ཞིབ་ཀྱི་ཡིག་སྣོད་འདི་ལོག་སྟེ་ར་མར་ཐོག་མ་ཁྲིམས་ཀྱི་འདུན་ས་ལུ་དྲུང་ཁག་ཁྲིམས་ཀྱི་འདུན་ས་ཨིན་པ་ཅིན་དྲུང་ཁག་ཁྲིམས་ཀྱི་འདུན་ས་ལུ་ལོག་བཏང་སྦེ་སྦེ་ད་རུང་མར་ལས་ཚར་གཅིག་ལོག་སྟེ་ར་རྩིས་ཞིབ་ཕྱེ་དགོ་ལགས། ཁོང་ར་གིས་ག་ར་ཕྱེ་དགོ་ག་ཟེར་བ་ཅིན་འདི་ཡང་མེན་ལགས། ཡར་ཐོག་མ་ཆེ་མཐོ་ཁྲིམས་ཀྱི་འདུན་ས་གི་ཨེ་པེ་ལེཊ་ཀོརཊ་ཟེར་སླབ་མི་ཨ་ནི་གི་བཀའ་རྒྱ་དང་འཁྲིལ་སྦེ་སྦེ་དེ་ལས་བསྐྱར་ཞིབ་ལོག་སྟེ་ར་བསྐྱར་ཞིབ་ཟེར་མི་ཞུ་ལགས། འདི་ནང་ལུ་ད་འདི་ལོག་སྟེ་ར་རྩིས་རྒྱ་འདི་ཕྱེ་སྦེ་སྦེ་ད་རུང་ཚར་གཅིག་འཕྲིན་བཅོལ་བཏོན་དགོ་ཟེར་ཞུ་ནི་ཨིན་ལགས། ལགས། ད་མི་སྡེ་ནང་ལུ་རྩིས་ཞིབ་རྩ་ཕན་རྩོད་གཞི་རེ་ཐོན་འབདཝ་ད་རྩིས་ཞིབ་རྩ་ཕན་ཚུ་ལུ་སྟབས་མ་བདེཝ་ཅིག་ག་ཅི་ཐོན་ཏེ་གི་སྦེ་འདུག་ཟེར་བ་ཅིན་ཐོ་བཀོད་འབད་ཐངས་ཀྱི་རིམ་པ་ཅིག་ཧིང་སངས་ས་སྦེ་ཧ་མ་གོ། དེ་ལས་ཐོ་བཀོད་འབད་བའི་གི་ཤུལ་ལུ་ཁྲིམས་ཀྱི་འདུན་ས་ལུ་རྩོད་གཞི་ཕུལ་ཐངས་ཀྱི་སྐོར་ལས་ཁོང་གིས་ཧ་མ་གོཝ་ལས་བརྟེན་ཏེ་གི་སྦེ་མགུ་འཐོམ་སི་སི་ཅིག་འདི་ནང་ཡོད་པའི་གི་གནས་སྟངས་ཅིག་དེ་སྦེ་བྱུང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་རྩིས་ཞིབ་ཀྱི་ཐོ་བཀོད་འབད་ཐངས་ཅིག་དང་རྩོད་གཞི་ཕུལ་ཐངས་ཀྱི་རིམ་པ་ཅིག་ཨ་ནི་སྒྲིག་སྟེ་གསུངས་གནང་ཟེར། ད་ང་བཅས་ཀྱིས་རྩོད་གཞི་འདི་ག་ཏེ་ལུ་ཕུལ་ནི་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་ལགས། ད་ཁྲིམས་ཀྱི་འདུན་ས་ལུ་ཡང་ས་ཁན་དབང་ཁྱབ་ཡོད་པའི་གི་ཁྲིམས་ཀྱི་འདུན་ས་ཟེར། ས་ཁན་དབང་ཁྱབ་འདི་ག་དེ་སྦེ་བརྩི་ནི་སྨོ་ཟེར་བ་ཅིན་ད་ང་བཅས་ཀྱི་འབྲུག་གི་གཞི་རྩའི་དང་དངུལ་རྩིས་བྱ་བའི་གནད་སྤྱོད་ནང་ལུ་ཁྲིམས་ཀྱི་ས་གོ་ཟེར་ཅིག་ཡོད་ལགས། ས་ཁན་དབང་ཁྱབ་འདི་ག་དེ་སྦེ་བརྩི་ནི་སྨོ་ཟེར་བ་ཅིན་ཁྲིམས་ཀྱི་ས་གོ་དང་འཁྲིལ་ཏེ། ད་ཁྲིམས་ཀྱི་ས་གོ་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་སྨོ་ཟེར་བ་ཅིན་དང་པ་འདི་ར་འབྲེལ་བ་སློང་ས་གི་ས་གནས་ཅིག་ལུ་ཁྲིམས་ཀྱི་འདུན་ས་ཅིག་འདུག། རྫོང་ཁག་ཁྲིམས་ཀྱི་འདུན་ས་འབད་རུང་ར་འདྲ་དྲུང་ཁག་ཁྲིམས་ཀྱི་འདུན་ས་འབད་རུང་ར་འདྲ། འདི་ནང་ལུ་འབྲེལ་བ་སློང་མི་འབྲེལ་བ་འདི་ཨ་ནི་གི་དྲུང་ཁག་ཁྲིམས་ཀྱི་འདུན་ས་གི་ས་ཁན་དབང་ཁྱབ་ནང་ལུ་སློང་སློངམ་ཨིན་པ་ཅིན་ཨ་ཕི་དྲུང་ཁག་ཁྲིམས་ཀྱི་འདུན་ས་ལུ་ཞུ་ཚིག་འདི་ཕུལ་ཆོག་ཟེར་ཞུ་ནི་ལགས། འདི་ནང་ལུ་ད་ཁྲིམས་ཀྱི་ས་གོ་འདི་དབྱེ་བ་ལྔ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་བསྟར་སྤྱོད་ཀྱི་འབྲེལ་བ་འདི་ག་ཏེ་ལུ་སློང་ཡི་ག། ད་འདི་ཁྲིམས་ཚེག་ཨིན་པ་ཅིན་ད་ཧ་ལམ་ཅིག་ཕལ་སྐད་ནང་ལུ་ཞུ་བ་ཅིན་འབདན་སྟབས་མ་བདེཝ་ཅིག་ས་གོ་ག་ཏེ་ལུ་ཐོན་ཅི་ག། ཨ་ནི་འདི་མས་ལགས། དེ་ལས་གཉིས་པ་འདི་རྩོད་རྩ་འབད་རུང་ར་འདྲ་རྩོད་ཟླ་འབད་རུང་འདྲ། རྩོད་རྩ་ཟེར་མི་འདི་ཁྲིམས་ཚེག་འབད་ནི་འདི་གིས་ཧ་མ་གོ་བ་ཅིན་ཞུ་ཚིག་ཕུལ་མི་འདི་ལུ་རྩོད་རྩ་ཟེར་སླབ་མས་ལགས། དེ་ལས་རྩོད་ཟླ་ཟེར་མི་འདི་ཨ་ནི་ཞུ་ཚིག་འདི་ག་གི་འགལ་ཟླ་ལུ་ཕུལ་ག། ཨ་ནི་འདི་ལུ་འདི་རྩོད་ཟླ་ཟེར་སླབ་མས་ལགས། ཨ་ནི་རྩོད་རྩ་དང་རྩོད་ཟླ་གཉིས་རྩོད་རྩ་དང་རྩོད་ཟླ་ངོ་བོ་ག་ཏེ་སྡོདཔ་ཨིན་ན་གཞི་གནས་ཅིག་ག་ཏེ་ཡོད་ག། ཨིང་ལིཤ་ནང་ལས་ཨིན་པ་ཅིན་རེ་སི་ཌེནསི་སླབ་མས། ཨ་ནི་འདི་ག་ཏེ་ཡོད་ག། ཨ་ནི་གི་ས་གོ་ཨ་ནི་དབང་ཁྱབ་ཡོད་པའི་གི་ཁྲིམས་ཀྱི་འདུན་ས་གི་ཁྲིམས་ཀྱི་འདུན་ས་ལུ་ཕུལ་དགོཔ་ཨིན་མས་ལགས། དེ་ལས་གཅིག་འདི་འབྱུང་ཡུལ་ག་ཏེ་ཡོད་ག། ཨ་ནི་འབྱུང་ཡུལ་ཡོད་པའི་གི་དབང་ཁྱབ་ཡོད་པའི་གི་ཁྲིམས་ཀྱི་འདུན་ས་ལུ་ཕུལ་དགོཔ་ཨིན་མས་ལགས། ད་འདི་ནང་ལུ་ཁྲིམས་ཀྱི་ནང་ལུ་འབད་བ་ཅིན་ང་བཅས་ཀྱི་ད་འབྱུང་ཡུལ་གྱི་དབང་ཁྱབ་ཟེར། ལགས། ཨིང་ལིཤ་ནང་ལས་ཞུ་བ་ཅིན་ཇུ་རིས་ཌིག་ཤཱན་ཨིན་རེམ་ཟེར་འདུག་ལགས། དེ་ལས་ད་ཅི་གི་འདི་གཙོ་བོ་ཚུ་ཡོད་པའི་གི་ས་གོ་ནང་ལུ་ཕུལ་ཏེ་ཨིན་པ་ཅིན་རྩོད་རྩ་འབད་རུང་འདྲ་རྩོད་ཟླ་འབད་རུང་འདྲ་འདི་ད་རྩོད་གླེང་པ་གི་དབང་ཁྱབ་ཟེར་ཨིང་ལིཤ་ནང་ལུ་ཞུ་བ་ཅིན་ཇུ་རིས་ཌིག་ཤཱན་ཨིན་པར་སོ་ནམ་ཟེར་ཨ་ནི་བཟུམ་སྦེ་བརྩི་ནི་འདུག་ལགས། དེ་ལས་གཅིག་འདི་ད་ང་བཅས་ངག་ཐོག་ལས་འབད་རུང་ར་འདྲ་དེ་ལས་ཡིག་ཐོག་ལུ་བཀོད་དེ་འབད་རུང་ར་འདྲ་གན་རྒྱ་ཚུ་ས་ཡིག་ག་ཏེ་རྐྱབ་ཅི་ག། ཕྱག་རྟགས་ག་ཏེ་གནང་ཡི་ག། ཨ་ནི་གི་དབང་ཁྱབ་ཡོད་པའི་གི་ས་ཁོངས་ཀྱི་ཁྲིམས་ཀྱི་འདུན་ས་ལུ་ཕུལ་དགོ་ཟེར་ཞུ་ནི། དེ་ལས་གཅིག་འདི་ད་གཞུང་དང་དེ་ལས་ལས་སྡེ་ཚུ་གི་འགལ་ཟླ་ལུ་ཨིན་པ་ཅིན་དེ་ལས་དབང་འཛིན་གྱི་ཡིག་ཚང་ག་ཏེ་ཡོད་ག། གཞུང་གི་འབད་རུང་འདྲ་ལས་སྡེ་ཚུ་གི་དབང་འཛིན་གྱི་ཡིག་ཚང་འདི་ག་ཏེ་ཡོད་ག། ཨ་ནི་གི་ས་ཁན་དབང་ཁྱབ་ཡོད་པའི་གི་ཁྲིམས་ཀྱི་འདུན་ས་ལུ་ཕུལ་དགོ་ཟེར་ཨ་ནི་སྦེ་དབྱེ་བ་ལྔ་ཡོད་ལགས། ལགས་ལགས། དེ་ཚུ་གཞི་བཞག་ས་ཅིག་རྩོད་རྩ་དང་རྩོད་ཟླ་ཟེར་འདུག་པ་སྨོ་ལགས། སྟབས་མ་བདེཝ་མགུ་ཏོ་མཐོ་ཏོག་འབད་མི་འདི་རྩོད་རྩ་ཨིན་པས་གསུངས་ཏེ། དེ་གི་འགལ་ཟླ་ལུ་ཕུལ་མི་འདི་ཨིནམ་འདྲཝ་ཅིག་འབད་བ་ཅིན་རྩོད་ཟླ་ཨིན་པས་གསུངས་ཏེ། ཨ་ནི་འབདཝ་ད་ས་ཁན་དབང་ཁྱབ་འདི་གཞི་ཅིག་ཡང་ཅིན་རྩོད་རྩ་ལུ་བཞག་སྟེ་གི་སྦེ་ཨིན་ན་ཡང་ཅིན་རྩོད་ཟླ་ལུ་བཞག་སྟེ་གི་སྦེ་ཨིན་ན་ཡང་ཅིན་གཉིས་ཆ་ར་ལུ་ཁྱབ་དགོ་ག་ཅི། ད་འདི་ནང་ལུ་ཁ་གསལ་སྦེ་དུམ་གྲ་ཅིག་ཞུ་བ་ཅིན་རྩོད་གཞི་ཕུལ་མི་འདི་རྩོད་རྩ་ཨིན་མས་པ་ལགས། ལགས། ང་བཅས་ཀྱི་དྲང་ཁྲིམས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ཁྲིམས་དོན་གྱི་ཁ་ཐུག་ལས་འབད་བ་ཅིན་ཧ་ལམ་ཅིག་གནད་དོན་འདི་ག་གི་ཧོངས་ལས་བལྟ་ནི་སྨོ་ཟེར་བ་ཅིན་རྩོད་རྩ་གི་ཧོངས་ལས་ར་བལྟ་དགོ་ཟེར་ཞུ་ནི་ལགས། ཞུ་ཚིག་ཕུལ་མི་འདི་རྩོད་རྩ་ཨིན་མས་ལགས། ད་རྩོད་ཟླ་གི་འདི་ད་ང་བཅས་ཀྱིས་འགྲན་གླེང་འབད་ནི་གི་གོ་སྐབས་ཡོད་ལགས། དབང་ཁྱབ་ལས་འབད་རུང་འདྲ་རྒྱུ་མཚན་ལས་འབད་རུང་འདྲ་དེ་ལས་གནད་གཅོད་ལས་འབད་རུང་འདྲ་ཨ་ནི་གི་སྟེང་ཁ་ལུ་ཏེ་འགྲན་གླེང་འབད་ནི་གི་ཨིང་ལིཤ་ནང་ལས་ཞུ་བ་ཅིན་ཅེ་ལེནཇ་འབད་ནི་གི་གོ་སྐབས་ཡོད་ལགས་ཁོང་ཚུ་ལུ། ལགས་ལགས། ད་རིས་ཀྱི་ཐད་ཁར་ལྷོདཔ་ད་ལུ་དུས་ཚོད་ཀྱི་ཁེ་ཕན་བལྟ་སྦེ་ང་གོ་སྐབས་དེམ་ཅིག་ལས་བརྒལ་ཕུལ་མི་ཚུགས་པས། བཀའ་དྲིན་ཆེ་ཟེར་ལགས། ནཱ་བྱོན་ཏེ་གིས་སྦེ་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་དྲང་ཁྲིམས་ཀྱི་བདག་སྐྱོང་དང་ཁྲིམས་ཀྱི་རིམ་གྱིས་སྦེ་གི་གོ་དོན་དང་དེ་ཚུ་ནང་ལུ་བྱ་བའི་གནད་སྤྱོད་ཀྱི་རིམ་པ་དེ་ཚུ་ག་དེ་སྦེ་ར་ཡོད་ག་མ་ཚད་གསལ་པོ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ལོག་ཤུལ་ལས་འབད་རུང་ང་བཅས་ཀྱི་མི་སྡེ་ནང་ལུ་དགོས་མཁོ་ཡོད་པའི་གི་ཁྲིམས་དང་འབྲེལ་བའི་གི་གོ་བརྡ་ཚུ་འཕྲོ་མཐུད་དེ་གིས་སྦེ་ར་ཕུལ་འོང་། དེ་སྒང་འཕྲོ་མཐུད་དེ་གིས་སྦེ་མཇལ་གེ་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་འདི་ང་ཡང་ཁྱོད་སེམས་ཀྱི་བདེ་བ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་གུ་དང་ལྕང་ས་བྱིན་ཏེ་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་གི་ར་མ་ལང་། ང་བཅས་ཁྱོད་རེག་ད་སྐྱེལ་བྱུང་། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་འགྲུལ་འཁོར་བཱསི་ཀེ་ཊི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཏེ། སྣུམ་འཁོར་འགྲན་བསྡུར་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ་ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྲན་བསྡུར་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་ཨན་སབ་སི་ཀརའིབ་རའིཊ་ཤེརསི་གི་སྐོར་ལས་གསལ་བསྒྲགས་འབདཝ་ཨིན་མས། སྤྲོ་བ་དང་དང་འདོད་ཡོད་མི་མི་ངོ་རྐྱང་དང་ལས་སྡེ་ཚུ་གིས་རིན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་གཤམ་འཁོད་ཀྱི་ཡོངས་འབྲེལ་འཆར་སྒོ་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323849་དང་17378328་དང་77350968། དེ་ལས་1711808་དང་ཀླད་ཀོར་2325936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་སྤྱི་ཟླ་8པའི་སྤྱི་ཚེས་9ལས་10གཟའ་ཕུརཔ་དང་པ་སངས་རང་ཟླ་6པའི་ཚེས་23དང་24ལུ་ཚོགས་གནང་ནི་ཨིནམ་ལས་དེ་ཡང་འཆར་ལོ་2022དང་23ལཱ་གི་གྲུབ་འབྲས་ཀྱི་སྙན་ཞུ་དང་དེ་ལས་འཆར་ལོ་2023དང་24འཆར་དངུལ་ཆ་འཇོག་དང་རྒྱལ་ཡོངས་ཚོགས་སྡེ་ཚོགས་པའི་སྐབས་ལུ་གྲོས་ཐག་ཆོད་མ་ཚུགས་པའི་གྲོས་གཞི་ཁག་ཆེ་དྲགས་རེ་ཡོད་གསུང་གྲོས་གནང་ནི་ཨིནམ་མ་ཚད་གཞན་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིནམ་ལས་དེའི་དོན་ལུ་གྲོས་གཞི་རེ་ཡོད་ན་རྒྱལ་ཡོངས་ཚོགས་སྡེ་བརྒྱུད་དེ་སྤྱི་ཟླ་8པའི་སྤྱི་ཚེས་4གི་ནང་འཁོད་རྫོང་ཁག་ཚོགས་སྡེའི་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་དེ་ཁར་གྲོས་གཞི་མ་ལྷོད་པ་ཅིན་གྲོས་གཞི་གྲལ་ཁར་མི་ཚུད་ནི་ཨིནམ་ཐུགས་ཁར་བསྣམ་དགོཔ་དང་གྲོས་གཞི་ཕུལ་ནི་གི་དོན་ལུ་ས་གནས་གཞུང་གི་ཚོགས་རིམ་བྱ་སྒོ་ཡི་ལམ་སྟོན་ལྟར་དུ་ཟུར་བསྒྲགས་བཀོད་ཡོད་པའི་སྒྲིག་བཀོད་དེ་ལག་ལེན་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་25དྲོ་པ་ཆུ་ཚོད་9དང་སྐར་མ་30ལས་ཕྱི་རུ་ཆུ་ཚོད་5ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་གནས་མཆོག་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོ་མེ་ཊིག་ཊོན་15ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོ་མེ་ཊིག་ཊོན་15ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་ཨིན་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀེ་རེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁག་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀེ་རེཤ་ཀོརསི་ཐི་ཡེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ས་གོ་གཙོ་བོ་དེ་རྣམ་རྒྱལ་མཆོད་རྟེན་ཆེན་མོའི་ཨེ་ཀར་3.18འབད་མི་རྟེན་འབྲེལ་ཐང་འདི་ཨིན། རིན་ཐང་ལྡན་པའི་ས་གོ་འདི་ནང་ལུ་འཛུལ་སྒོ་ལས་འཛུལཝ་ཅིག་སྦུག་ལུ་ཡོད་པའི་མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཐུགས་བྱམས་བརྩེའི་ངང་ལས་མིའི་གཟུགས་སུ་སྤྲུལ་ཏེ་བྱོན་ཏེ་འབད་རུང་ངོ་བོ་སངས་རྒྱས་དངོས་ཨིནམ་ལས་དམག་མི་བགྲེསཔ་ཚུ་གསལ་གདུང་གི་ངང་ལས་མི་ཚེ་བསྐྱལ་ཡོད་མི་ཚུ་ལུ་སྙིང་རྗེ་སྟེ་བྱང་ཆུབ་ཐུགས་ཀྱིས་མ་བཟོད་པར་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མཆོད་རྟེན་ཅིག་བཞེངས་ནིའི་བཀའ་གནངམ་བཞིན་གོ་སྐབས་ལེགས་ཤོམ་ཅིག་ཐོབ་མི་འདི་གུ་གདུལ་བྱའི་ཁམས་དང་བཀའ་བབས་བཞིན་དུ་ཚེ་འདི་ཕྱིའི་སྐྱབས་གནས་སངས་རྒྱས་དངོས་སྐྱབས་རྗེ་རྗེ་མཁན་ཁྲི་རབས་70པའི་བཀའ་སློབ་བཞིན་དུ་རྣམ་རྒྱལ་མཆོད་རྟེན་རིང་ཚད་ཕིཊ་118་རྒྱ་ཚད་ཕིཊ་60.3འབད་མི་ཅིག་བཞེངས་ཡོད་མི་འདི་གཟིགས་ཚུགས། རྟེན་འདི་ལས་བརྩིས་པའི་ཆུ་བོ་བཞི་འཁྱིལ་བའི་སྐབས་ཤར་ཁ་ཐུག་ལུ་ལས་རིམ་འདི་ནང་ལུ་བྱོན་མི་ཚུ་མེ་ཏོག་སྣ་ཚོགས་ཀྱི་དབྱིབས་འཇའ་ཆི་ཆི་སྦེ་བཟོ་ཡོད་མི་འདིའི་རྒྱབ་ལུ་བཀོད་ལེགས་པའི་ཁྱིམ་ཅིག་རྐྱབ་ཡོད་མི་འདི་ནང་ལས་རྟེན་འབྲེལ་ཐང་འདི་ནང་གི་མཐུན་རྐྱེན་ཚུ་མཐོང་ཚད་ཆེ་བ་སྦེ་གཟིགས་ཚུགས་མི་འདིའི་གདོང་ཁ་ལས་མར་འབབ་འོང་ཞིནམ་ལས་རིམ་པ་བཞིན་དུ་སྐོར་ར་རྐྱབ་སྟེ་འགྱོ་བའི་སྐབས་ཤིང་རིགས་ཚུ་ཡང་འཇའ་ཆི་ཆི་སྦེ་ཡོད་པའི་ཟུར་ཁར་གངས་ཆེ་བའི་ལོགས་ལས་ཡན་ལག་བརྒྱད་ལྡན་གྱི་ཆུ་བོ་ཅིག་སྔོ་ལྗང་ལྡན་པའི་སྤང་ནང་ལུ་དལ་གྱིས་རིམ་པ་བཞིན་དུ་འབབ་པའི་ཚུལ་ལུ་བཟོ་ཡི་དཔེ་ཅིག་མེ་ཏོག་གིས་བཟོ་སྟེ་ཡོདཔ་མ་ཚད་ཤིང་དང་མེ་ཏོག་གི་སོན་ཚུ་ཡང་གསལ་སྟོན་འབད་དེ་འདུག། ས་གོ་འདི་ནང་ལས་གཞན་ཁར་ཐོན་འགྱོ་སའི་གི་ལམ་འདི་བརྒལཝ་ཅིག་རང་བཞིན་གྱིས་སྐྱེས་ཏེ་ཡོད་མི་རྡོ་འདི་ཚུ་ཡང་མ་དཀྲོགས་པར་འདི་ནང་ར་བཞག་ཞིནམ་ལས་འདིའི་རྩ་བར་སྐོར་ར་རྐྱབ་སྟེ་མེ་ཏོག་མ་འདྲཝ་ཚུ་བཙུགས་ཏེ་མིག་ཁར་མཛེས་ཏོག་ཏོ་སྦེ་མཐོང་ཚུགས་མི་འདིའི་རྒྱབ་ཁར་རིག་རྩལ་ཐོག་ལས་བཀོད་ལེགས་པ་ཤིང་གི་མེ་ཏོག་པདྨའི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་སྣ་ཚོགས་བཙུགས་ཏེ་དགའ་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདི་ཕྱོགས་བཞི་ནང་ལུ་མེ་ཏོག་ལྕགས་རི་གིས་བསྐོར་ཏེ་ཡོདཔ་ལས་ཉམས་དགའ་དགའ་འདྲ་བ། མཐུན་རྐྱེན་ལེ་ཤ་ཡོདཔ་ལས་སེམས་དགའ་བ་དང་། མཆོད་རྟེན་བྱིན་རླབས་ཅན་ཅིག་ཡོད་མི་འདིའི་མཐའ་བསྐོར་ཏེ་ལོ་འཁོར་12ཀྱི་སེམས་ཅན་ཚུ་ཡང་རིམ་པ་བཞིན་དུ་བསྒྲིགས་ཏེ་ཡོད་མི་ཚུ་མཐོང་ཚེ་སེམས་སྐྱིད་པའི་ཡུལ་ལུ་འགྱུར་ཏེ་ཡོདཔ་ལས་འདི་ཁར་ཡོད་པའི་མི་སྡེ་ལུ་ཕན་རྒྱ་ཆེ་དྲགས་སྦེ་ར་ཐོགས་ཚུགས་པའི་རེ་བ་ཡོད། Kuzuzangpo, you're watching BBS News with me, Kulawati Guragai. In the headlines. BTBL reopens consumer loans and loans against fixed deposits across all branches. Video assistant referee VAR system introduced in Bhutan Premier League. And scientists warn of calamities amid unprecedented heat waves. After more than a year of suspension of loans, the Bhutan Development Bank, BDBL, announced that it has reopened its loan services for all the 35 branches this morning. However, this is only a partial lifting. People will now be able to avail themselves of loan against fixed deposit and consumer loans. After the Royal Monetary Authority suspended the loans for BDBL in May last year, the first partial lifting of the loans was approved by the central bank in March this year in five sectors in 11 branches. The suspension came after the bank's increasing rate of non-performing loans. During this time of the year, the risk of waterborne diseases such as diarrhea, dysentery and cholera, among others, increases due to water contamination from sewage and garbage. Diarrhea and dysentery alone claimed 15 lives between 2017 to 2021, according to the annual health bulletin. The Health Ministry's Public Health Department says it's crucial to take extra precautions with drinking water during the monsoon. Boiling and filtering water, as well as ensuring the cleanliness of storage tanks, are simple yet effective ways to protect health and avoid waterborne diseases. As people are more exposed to water and humidity during monsoons, the probability of contracting waterborne diseases is much higher than at any other time of the year. Though cases of diarrhea and dysentery are on a decline according to figures published in the Annual Health Bulletin 2022, there were as many as over 30,000 cases of the diseases in 2021. Diarrhea claimed 14 lives, while one person died due to dysentery in the 5-year period between 2017 to 2021. In Thimphu, despite challenges, people are taking measures to ensure safe water for consumption. ང་བཅས་གབ་ས་ལུ་འབད་ནི་དེ་ཆུ་དེ་ལྟ་བུ་ར་ལོ་ཐབ་སྦེ་ཐོནམ་མས་པ། In Kabisa, the monsoon water is always dirty. To make it safe for drinking, we let the water settle in a bucket for about 3 hours until the dirt settles at the bottom. Then we use clear water on top and discard the rest. གཤམ་ལུ་ཆགས་ཞིནམ་ཏེ་དེ་ལས་ཁ་ལས་ཕར་གྱི་དེ་ཏེ་ཨ་ནི་སྦེ་ཧི་སང་སང་སྦེ་འཐུང་དོ། ངེའི་ཁྱིམ་ནང་འབད་བ་ཅིན་ལགས་ཏེ་ད་བོའིལ་འབད་གནམ་བྱཱར་གྱི་ཆུ་དེ་ལགས་བོའིལ་འབད། At my home, we boil the water, filter it through a clean cloth, and then use a water filter. Directly drinking monsoon water can be dangerous and lead to waterborne diseases. ཊའི་ཕོཌ་ཨ་ནི་བཟུམ་ཐོབ་ནི་ཉེན་ཁ་ནང་སོང་ནི་མས་ལགས། ཏེ་ང་གིས་བཟའ་ཚང་ནང་ལུ་ཆུ་འདི་ཚུ་ག་ཡི་བསྐོལ་སྦེ་ར་འཐུང་དོ། We make sure that we drink boiled water. Although our house owner cleans the tank and adds disinfectants, we still fear contamination. It can result in diarrhea, dysentery, and stomachache. ང་བཅས་ཆུ་བསྐོལ་ཏེ་ར་འཐུང་མི། According to the Health Ministry's Department of Public Health, while the sources are clean, contamination often occurs as pipes run through drains. གཙོ་བོ་ར་ད་ཆུ་འདི་ཧིང་སངས་ས་ར་འོང་དགོ་ཟེར་ཞུ་ནི་ལགས། སེ་ད་འཚོ་གཞི་ག་ནི་ཡང་འོང་སྡོད་ནི་མི་འོང་ཟེར་ཞུ་ནི་ཆུ་ནང་ལུ། Drinking water should be clear and clean without any color. Boiling and filtering the water before drinking is essential. Regularly cleaning the water tank and using disinfectants to kill bacteria is also crucial. ད་ཏེ་ཡང་ད་ད་རེས་ནངས་པ་སྨན་ཡོདཔ་ཨིན་ལགས། ད་སྨན་བླུག་ནི་ཡོདཔ་ཨིན། ད་སྨན་འདི་བླུག་པ་ཅིན་ད་འདི་ནང་ལུ་ཡོད་མི་ནད་འབུབ་འདི་ཚུ་ཤི་ཚུགསཔ་ཨིན་ཟེར་ཞུ་ནི། He further cautioned against storing boiled water for more than 48 hours, as it can lead to the growth of parasites, making it unfit for consumption. Additionally, he said swimming in streams during the monsoon can also cause waterborne diseases. The situation isn't unique to Thimphu. According to the World Health Organization, as of last year, more than 2 billion people in water-stressed countries impacted by climate change and population growth face similar challenges. Namgay Dem, BBS News. Despite the search team's continuous efforts, not a single body was found at the Ongar flash flood site in Lhuentse today. Search efforts will continue tomorrow. As of yesterday, seven bodies were recovered out of 23 missing people. The Prime Minister is still at Lhuentse, meeting the affected families and monitoring the search effort. The Lhuentse District Administration is also assisting family members of the victims and facilitating the proper transfer of the recovered bodies. The flash flood, which occurred on Thursday evening, washed away 23 people living at the Yungichu hydropower project site. As the monsoon sets in, Thimphu faces a growing challenge with drainage problems and storm water burst. At around 11:30 p.m. last night, storm water runoff stuck one of the areas in Hong Kong Market. A shop was affected and the nearby pedestrian footpath was damaged. Residents are now calling for immediate measures in fear of a major calamity in the future. In one shop with residential rooms in the Hong Kong Market area, the water entered and flooded not just the shop but also a storeroom. During our visit to the affected area, BBS found out that the drain was blocked by various wastes like bottles, sticks, plywood and stones, causing water to overflow onto the footpath. This is the second time a storm water event has hit the area in recent years, and the residents are frustrated with the repeated occurrence. This isn't the first time it's happened in the area. Last time, the water wasn't as bad, but we still had to close the shop for three days. This time, everything in our house got soaked and we are still cleaning up the mess. We were startled by the unusual sound of rushing water around 11:30 p.m. last night. To our dismay, the water burst through the wall and entered the house through the window, causing damage to our belongings. The situation is causing fear and discomfort among the residents, making it challenging to live in the affected areas. However, the Thimphu Thromde officials said that the damage caused by the water isn't significant and they are working on the footpath maintenance, which is expected to complete within a week. Meanwhile, big puddles also formed during heavy showers along the swimming pool road and the overhead bridge near Olakha. Water also overflows from the manholes in Thimphu town, causing inconveniences to pedestrians and drivers alike. As the authorities continue their efforts to address the issue, people say urgent measures are required to address the persistent drainage concerns to avoid such incidents in the future. Namgay Dem, BBS News. The top 12 student teams of the National Fab Student Challenge showcased their prototypes at the Fab Festival held in Thimphu today. The models are built with the aim to enhance learning through digital fabrication. Similarly, five teams of the Fab Bhutan Challenge also exhibited their prototypes developed to address local community issues at the event. The results for both the contest will be announced on Friday. At the event, hands-on workshops on various subjects were led by global leaders and innovators. All these are part of the Fab 23 Bhutan, which is the 19th edition of the largest international fabrication event. Engaging the youth, women, and persons with disabilities in decision-making is crucial for a balanced, age-friendly, and non-discriminatory development model for a community. This is exactly what the Bhutan Center for Media and Democracy, BCMD, educated the local leaders of Samdrup Jongkhar through its recent workshop called the Gross National Happiness Based Community Analysis and Participatory Planning. The six-day workshop, which ended on Thursday for 40 local leaders and five youths in Samdrup Jongkhar, was to foster greater awareness and inclusivity in the consultation and planning processes. This is intended to encourage a more holistic approach to community development. Local leaders who took part in the workshop said, normally, most of the local government offices carry out planning activities in consultation with local influencers, or more commonly known as Goshe Nenshes in Dzongkha. However, going by the comments on the workshop, most of the local leaders seemed to have understood the importance of involving youth, women, and persons with disabilities in every stage of the planning process. They are committed to creating more inclusive and responsive communities that address the needs and aspirations of all residents. ཞལ་འཛོམས་ནང་འོང་མི་གི་མི་ཚུ་གིས་གསུང་མི་ནང་རྐྱངམ་ཅིག་འབད་སྦེ་ང་བཅས་འཆར་གཞི་བརྩམ་དོ་བ་ལགས། We usually plan our activities as per the views of the people present in the consultation meeting. From this workshop, I learned that we should be doing more to bring on board persons with disabilities who cannot come to attend the meetings. Similarly, most youths are too shy to talk in meetings, so we have to find other solutions to hear them out. ཨ་ནི་འབད་ནི་ཁོང་གིས་དགོ་མི་དང་ཨ་ནི་ཚུ་ལོགས་སུ་སྦེ་ག་དེ་སྦེ་འབད་ནི་ན། ང་བཅས་ར་གིས་ཧེ་མ་འབད་མི་དང་ད་ལྟོ་སྦྱོང་བརྡར་ཐོབ། The workshop has enabled us to come up with an all-inclusive plan which cater to the needs of the community. གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ཟེར་ཞུ་ནི་ལགས། ད་སྦྱོང་བརྡར་འདི་ཐོབ་ཞིནམ་ལས་ཚུར་ལགས་ང་བཅས་ཀྱི་ཐབས་ལམ་འདི། So far, we have been making all the decision at the Gewog Tsokde meeting, but now we can seek solution from the community as well. ད་ད་ལྟོ་འབདཝ་ད་ལུ་ཐབས་ལམ་ཡང་ཁོང་ལས་ལེན་སྦེ་འབད་བ་ཅིན་ཐག་བཅད་ཚུགས་ནི་མས་ཟེར་ཞུ་ནི། གོ་སྐབས་འདི་ག་ར་གནང་དོ་བ་ལགས། དེ་འབདཝ་ད་ལུ། We cannot understand everyone's problem, so I realized that it is important to include people with disabilities, youth and all others in the community to plan developmental activities. ཏེ་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་མཐོང་ཡི། The workshop provided a platform for local leaders to assess their communities from economic, social, and environmental perspective. By integrating GNH principles, participants are introduced to a deeper understanding of the interconnectedness of these dimensions and how they influence well-being. ཧེ་མ་འབད་ཐངས་འདི་མ་པ། The practice of planning developmental activities based on the advice of the influential people in the community was there, and it is still being practiced. However, we feel that it is better to include women, persons with disabilities, and youth as well in the planning process. ཏོག་ཙེ་སླབ་མས། ཨ་ནི་འབད་གནང་ཟེར་ང་བཅས་ཨ་ནི་སྦེ་ཡོད་ལགས། Local leaders are now expected to further drive positive change within the communities. They were given a toolkit that reflects the core principles of gross national happiness, from which they can derive ideas for community development. For Kinley Wangchuk in Samdrup Jongkhar, Devika Pradhan for BBS News. Despite initial criticism over the use of the video assistant referee or VAR system in football refereeing, the system is now used in over 100 competitions worldwide. The system is also introduced in the country with the start of the Bhutan Premier League 2023 season. However, the one used in the country does not have the full-fledged components of a VAR system. According to Bhutan Football Federation, the system is being introduced to further enhance and promote fairness in football matches. The decision to introduce VAR system came after football clubs requested technological intervention due to repeated issues from the refereeing department in the past season of the Bhutan Premier League. According to the Bhutan Football Federation, the system will play a crucial role in matches, providing referees with access to video replays to review and validate crucial incidents during the game. Though the one used in Bhutan has only a few components of the actual VAR system, the federation aims to use it to review penalty decisions and red card incidents which have previously sparked controversies. It's very difficult for the referee to see all the decisions before they are human beings, they are tired, they tend to make mistakes. With the mistake will cost a club maybe a championship. You know, it's a very tricky situation. So that the video assistant will give them a clear picture if they have a doubt in their mind. The initiative is also receiving a positive response from the football coaches of the club participating in the Bhutan Premier League. I think this introducing of the VAR has brought a big change in the matches la. And in the past, because referee has to make an instant decision, so sometimes the decisions were not fair, judgment was not correct. I hope with this, football will really develop and there won't be any clashes between officials and the players, and at the same time, officials and match officials and the coaches la. As the system is an internet-based and relatively new technology, the Bhutan Football Federation says that they are still in process of familiarizing themselves with its functionality. However, the system has been used in all the Bhutan Premier League matches so far this season. The federation says the cost for the full-fledged VAR system remains a challenge for the federation. The cost of the actual VAR system is over 245 million ngultrum, according to the federation. However, the one used in the league currently was purchased at around 4 million ngultrum. The federation said that FIFA agreed to donate the remaining components of the system. Internationally, the VAR system was first used during the 2017 FIFA Confederations Cup in Russia. It is now used in the top five leagues in Europe, among other football competitions. Tashi Dekar, BBS News. A series of climate records on temperature, ocean heat, and Antarctic sea ice have alarmed some scientists who say their speed and timing is unprecedented. According to the United Nations, dangerous heat waves currently occurring in Europe could break further records. Studies are underway to establish a link of these events to climate change, but scientists already fear worst-case scenarios could already be unfolding. The world experienced its hottest day ever recorded in July, breaking the global average temperature record set in 2016. According to international media reports, ongoing emissions from burning fossil fuels like oil, coal, and gas are behind the planet's warming trend. A climate scientist from the Imperial College London in England told BBC that this is exactly what was forecast to happen in a world warmed by more greenhouse gases. The average global temperature in June this year was 1.47 degrees Celsius above the typical June temperatures in the pre-industrial period. According to media reports, humans started pumping greenhouse gases into the atmosphere when the Industrial Revolution started around 1800. The average global ocean temperature this year has smashed records for May, June, and July. But it is extreme heat in the North Atlantic Ocean that is particularly alarming scientists. According to scientists, the Atlantic is 5 degrees Celsius warmer than it should be, meaning organisms need 50% more food just to function normally. Similarly, the area covered by sea ice in Antarctica is at a record low for July. There is an area around 10 times the size of the UK missing compared with the 1981 to 2010 average. According to international media reports, scientists expect more of these records to break between now and early next year, 2024. Samten Dolkar, BBS News. A reminder of the headlines. BDBL reopens consumer loans and loans against fixed deposits across all branches. Video assistant referee VAR system introduced in Bhutan Premier League. And scientists warn of calamities amid unprecedented heat waves. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rainfall likely at isolated places over the southern region during the next 3 days. That is all we have from our news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokerageFirm/ or through the online system at https://rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 a.m. to 5 p.m. In this regard, Paro Town, Gepte, Dangza Goenpa, Nemjo, Olotang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Dzongkhag administration in Wangdue Phodrang informs that the fourth Dzongkhag Tshogdu session of the third local government will be held on 9th and 10th of August 2023, corresponding to the 23rd and 24th day of the sixth month of the Bhutanese calendar. Therefore, all concerned are reminded that any important agenda must be routed through Gewog Tshogde and should reach to the office of the Dzongkhag Tshogdu within 4th of August 2023. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangrisampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to our weekly news magazine program, Bhutan This Week. With me, Sherab Dorji. Let me take you through our top stories of the week. Domestic energy consumption sees drastic increase. DGPC says consumption increased due to new energy-intensive industries. Graduates registering for the Bhutan Civil Service Examination sees significant increase as RCSC do away with quota system. And nearly 1,500 arrested in drug-related cases this year. Figure surpasses last year's total already. Now let's take a look at the details. Domestic power consumption for the first 6 months of the year has increased drastically compared to the same period last year. According to latest figures from the Druk Green Power Corporation, DGPC, domestic electricity consumption increased from over 1.4 billion units last year to over 2.2 billion units in the first 6 months. According to the DGPC, increase in domestic demand is also affecting export figures. Domestic electricity consumption surged from March last year onwards. Since then, the country has consistently consumed over 250 million units of electricity, even in summer months when domestic consumption is usually low. The DGPC, in a written statement, said that domestic consumption increased due to new energy-intensive industries. The domestic consumption significantly increased since April this year. The months of April, May and June saw almost 1.4 billion units of electricity consumed. Meanwhile, this year saw a drastic decrease in hydropower generation. The country generated more than 3.6 billion units till June last year, while it dropped to a little over 3 billion units during the same period this year. As per the DGPC, the decrease in power generation is primarily due to poor hydrology, with no snowfall in the winter months and delayed monsoon rains. Hydrology records with the National Center for Hydrology and Meteorology show water flow in the rivers where hydropower plants are located decreased substantially. The DGPC said that with the improvement in river flow from July, all the power plants are generating to their full capacity and the generation trend is expected to continue till end of September. Samten Dolkar, BBS News. The Druk Holding and Investments, DHI, the commercial arm of the government, has reported an increase in its revenue of over 5.5 billion ngultrum in 2002 compared to the previous year. According to a news release from the DHI, the increase in revenue reflects significant return on investment and improved financial performance across all sectors in which the DHI companies operate. The increase in revenue from over 40 billion ngultrum in the financial year 2021 to almost 46 billion ngultrum a year later is mainly attributed to growth in revenue from customers through the sales of services and trading goods. Revenue from customers alone accounted to almost 4 billion ngultrum to the total revenue increase. Among the DHI companies, the energy and resources segment is the top revenue generator, amounting to over 50% of the total revenue. Bhutan Power Corporation reported over 800 million ngultrum in profits, while State Mining Corporation reported almost 2 billion ngultrum in profits. Meanwhile, the Druk Green Power Corporation reported a profit of over 4.6 billion ngultrum. This is a decline of almost 500 million ngultrum from the financial year 2021. The communication and transport segment, which consists of Bhutan Telecom and Druk Air Corporation, generated almost 8 billion ngultrum in revenue. Similarly, in the financial services segment, Bank of Bhutan, Bhutan National Bank, and the Royal Insurance Corporation posted a net profit of almost 700 million ngultrum. While the companies in the IT and real estate and manufacturing segments struggled to report profits as expected, in the trading segment, the State Trading Corporation registered a net profit of almost 60 million ngultrum. According to the annual report, the DHI company's total expenditure rose by almost 7 billion ngultrum for financial year 2022, leading to reduction in profit after tax by almost 2 billion ngultrum. Despite the decrease in profits, the DHI Group paid a total tax on revenue of over 8 billion ngultrum for the financial year 2022, which is an increase of over 10% from the preceding year. The annual report also states that as part of investments in overseas market, the DHI invested over 17 million US dollars in global equity and futures market, emerging market, and to start DHI PTE Limited based in Singapore. With additional information from Ugyen Dorji, this is Sherab Dorji, BBS News. Now, traders can expect easier ways of doing business. The Finance Ministry has developed a web-based application system to this effect. The Electronic Customs Management System, or ECMS, which is currently in its pilot phase, is expected to ease customs procedures and reduce clearance processes to boost trade. It will benefit exporters, importers, and business entities alike. The Department of Revenue and Customs initiated the project in collaboration with the Royal Monetary Authority, banks, airlines, traders, the police, and the clearing and forwarding agents. According to the DRC, with the implementation of the system, traders can process customs clearance and make payments online. This is expected to reduce associated costs and ensure a smoother and a more efficient trade environment. The hassle of using that system is, considering that it is a client-based system, people are required to come to the customs area. Let's say if they are clearing their goods in Phuentsholing, they are supposed to go all the way to Phuentsholing to clear their goods, which is a waste of time, an addition to the cost of doing business. So, with all these problems that we have seen, and we wanted to facilitate trade, so DRC has initiated coming up with a web-based system. She added that ECMS will be implemented across all eight regional revenue and customs offices in Bhutan to ensure it benefits businesses and citizens throughout the country. The system enables efficient coordination with cross-border regulatory agencies, CBRAs, fostering improved control and monitoring at the borders. The DRC issued a notification in April asking individuals and businesses wishing to export, import, or transit goods across the borders to submit their declaration electronically through ECMS. The implementation of ECMS is also expected to increase the collection of tax and duties, address tax leakage, and minimize the risk of fraudulent practices. However, the system is currently challenged with network connectivity issues. Unfortunately, during piloting, we did have a lot of internet connectivity issues. So, this we are in the process of discussing with GovTech agency, and in fact, they were very helpful, and they have had a team sent to the regions to look into all the connectivity issues. They are still working on it. We are not saying that it has been resolved. We are at the piloting stage. So, the team will be working on it with DRC and customs at the borders to improve the connectivity issues before we launch the system. DRC plans to implement ECMS latest by early next month. With additional information from Karma Samten Wangda, Tashi Yangden, BBS News. If you are hit by a passing car while crossing a road without a zebra crossing in an urban expressway, you're not just a victim, but you'll now also be liable for penalties. This is according to the Road Safety and Transport Regulations 2021, which the Traffic Division of the Police plans to implement soon in light of the increasing cases of pedestrian accidents. The authorities fear it will keep increasing, posing risk to more lives if they do not start implementing the regulations. Previously, the authorities penalized only the drivers in such incidences. While some drivers in Thimphu accuse pedestrians of being careless while crossing the roads, others said hedges planted on dividers along the expressway are also leading to such accidents. ད་ཐུགས་རྐྱེན་བྱུང་མི་གི་དོན་དག་གཙོ་བོ་འདི་ར་ང་བཅས་ཀྱི་ There is an increasing number of accidents in Thimphu. I think it is because the people are not using the zebra crossings most of the time. When they suddenly appear from nowhere, the drivers lose control of their car, resulting in accidents. སྦུག་ན་ལུ་ཨ་ནི་ཤིང་ཅིག་བཙུགས་ཏེ་འདུག་པ་ལགས་ང་བཅས་སི་ཊི་གི་ལགས། There are hedges planted on the road dividers along the expressway in Thimphu Thromde. This is blocking the vision of the drivers. We cannot see clearly when children try to cross the road through the hedges. ཏེ་མི་སྦོམ་ཡང་འགྱོ་ནི་འདུག་ལགས། ཨ་ནི་ཕར་ཚུར་འགྱོཝ་ད་ཨ་ཙི་ཅིག་ཨ་ནི་ཉེན་ཁ་འདི་གནམ་མེད་ས་མེད་ང་ཚར་གཉིས་གསུམ་དེ་ཅིག་ཧེ་པེན་འབད་ནི་འབད་ཡི་ཟེར་ཞུ་ནི་ཨིན་ལགས། The Traffic Division said they will now start penalizing offenders based on the Road Safety and Transport Regulations 2021. Chapter 6 of the regulation states that a person driving a motor vehicle shall not be liable for the death or injury of a pedestrian caused by an accident due to the carelessness of the pedestrian. The number of pedestrian accidents along the expressway in Thimphu alone reached to around 18 so far this year. Of them, three occurred on zebra crossings. However, pedestrians have their sides of the stories to share. Some say that the drivers speed up even on zebra crossings, while others added that the markings of zebra crossings in some stretches are worn out and can barely be seen. བ་བི་ས་གི་ས་གོ་ནང་ལུ་མི་དང་སྣུམ་འཁོར་ཐུག་རྐྱེན་མ་བྱུང་བར་མ་བྱུང་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། It is obvious that many accidents are occurring at Babesa. The zebra crossings in the area are very far from each other, especially here where the bus stops. There is no zebra crossing and we have to run to cross the road. ཏེ་ཐུག་རྐྱེན་བྱུང་ནི་མས་ཟེར་ཞུ་ནི་སྦེ་ཨིན། ང་བཅས་མི་ཚུ་གིས་ཟེ་བྲ་ཀོརོས་ལག་ལེན་འཐབ་སྟེ་འབད་ས་ཅི་རུང་ Although we use zebra crossings, sometimes the cars come on full speed. At times, they do not stop the car even when we are walking on the zebra crossing. Forget about the fear of accidents when we do not use the zebra crossings. It is dangerous for us even when we use the zebra crossings. ཉེན་ཁ་ཤུགས་སྦེ་འདུག་ཟེར་ཞུ་ནི་ཨིན་ལགས། Meanwhile, the Thimphu Thromde says that the zebra crossings are repainted whenever required, but they start fading due to continuous vehicle movement and rain. They also added that the hedges should not be a barrier for the drivers as they are trimmed at a height of 1 to 2 feet for visibility. The Traffic Division plans to create awareness among the public regarding the regulation before implementing. They added that the rule applies to all pedestrians regardless of whether it involves a pedestrian accident or not. Namgay Dem, BBS News. The number of graduates sitting for this year's preliminary examination of the civil service exams has witnessed a significant increase. More than 4,000 graduates are set to participate in the preliminary examinations scheduled next month. According to the Royal Civil Service Commission, their decision to eliminate the quota system for the Bhutan Civil Service examinations has played an important role in encouraging more graduates to register for the PE. With a total of almost 4,500 graduates registered for the Bhutan Civil Service Examination, the number has increased by almost 1,000 graduates compared to last year. As per the RCSC's new rule, applicants will now be allowed to appear for the Bhutan Civil Service Examinations multiple times, provided they meet the age requirements. An applicant should not be older than 35 years if pre-service and 45 years if in service. In the past, applicants were allowed to appear in the PE three times, in main examination two times. ད་གྱངས་ཁ་ལས་འབད་བ་ཅིན་ད་ཡར་སེང་འགྱོ་འོང་ཟེར་ར་མནོ་ཞུ་ནི་ལགས། We expected the number of graduates registering for this year's PE to increase due to the elimination of the quota system. Initially, graduates could only appear for PE three times. Therefore, when we decided to remove the quota system, it meant that graduates who had surpassed the limit for PE could resit for the Royal Civil Service examinations. ཏེ་གྱངས་ཁ་འདི་ཡར་སེང་སྟེ་འགྱོ་ར་འགྱོ་འོང་ཟེར་ཏེ་ང་བཅས་ཨ་ནེ་སྦེ་ར་མནོ་བསམ་བཏང་ཡི་ཞུ་ནི་ལགས། He added that the rise in vacancies and the graduates' interest in joining the civil service might also have contributed to the increase. The commission has announced a total of 1,125 vacancies in different categories of the civil service. According to the RCSC, these vacancies have been prioritized on the attrition rate in the particular field. Meanwhile, the removal of the quota system for the Bhutan Civil Service examination have been welcomed by the graduates, particularly those in service. ཁག་འབག་གི་སློབ་དཔོན་ནང་མ་པ་ཐོབ་ཐང་འདི་བཏུབ་པས་ལགས། Although the pay as a contract teacher is decent, I feel the need to enhance the quality of my education. Therefore, I have decided to resit this year's RCSC examination with the intention of improving my education. སྐྱེ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། This year's BCSE will see a diverse range of registered graduates with ages ranging from 19 to 44 years old. The exam will be conducted in Thimphu and Mongar, with the latter hosting 294 graduates for the exam. Tashi Dekar, BBS News. Now, in a move to promote sustainable transportation in the country, Thimphu Thromde City Bus Service inaugurated the first ever electric bus on the 19th of July. The electric bus holds the potential for reducing carbon emissions and fuel imports. The project is funded by the Austrian government and implemented through a partnership between the United Nations Industrial Development Organization, the Prime Minister's Office, and the Thimphu Thromde. Equipped with an automatic wheelchair ramp, air conditioning and CCTV systems, among others, the new electric bus worth 14.85 million ngultrum ensures passenger comfort, safety and convenience. This is the specs that a city bus should have. So we have this plastic seats on the bus, and then we have designated seats, then we have the stop bells. No, no. You have phone charging facility on this bus, and then we also have cameras la, to record of happenings on the bus. We have a wheelchair ramp for the disabled society la. So, and that ramp is also automatic la. With a capacity to carry 45 passengers, including 27 sitting and 18 standing, the electric bus has the potential to replace up to 49 vehicles on the road. One bus is ferrying about 40 to 50 people. That means you are cutting down 49 vehicles on the road. So one bus is ferrying 50 people means 49 cars can lay off. And the other thing is fuel import. So 49 cars ki fuel import can be reduced. Then emission can be reduced. Traffic congestion is going to get reduced. The bus has a mileage of about 230 kilometers and is capable of covering up to 160 kilometers on a single charge. To support its operation, three charging stations will be available at Ngabiphu Terminal, Dangrina Terminal, and the city bus office. Following an evaluation and staff training, the electric bus is expected to start serving passengers along the capital city's highway in about a week. The commencement of the electric bus project dates back over 3 years ago, when the erstwhile Gross National Happiness Commission and the United Nations Industrial Development Organization signed a contract in 2021. Tashi Dekar, BBS News. Now, about 1,500 people have been arrested by the Royal Bhutan Police for drug-related cases in the first 6 months of this year. The number is close to the total cases in the whole of last year. According to data maintained by the police, on an average, this year saw twice the number of arrests made on a daily basis compared to last year. According to the police, the rise in the number of cases is attributed to vigilant surveillance of narcotic drugs. Except for the two pandemic-affected years of 2020 and 2021, the number of people arrested for drug-related crimes has been on a steady rise. In 2018, about 1,200 individuals were arrested. The number increased to over 1,300 in 2019 when the pandemic struck. 2020 and 2021 saw a total of over 1,700 cases. The number shot up again last year when over 1,500 people were arrested. This year, almost 1,600 individuals have been arrested so far. The first 12 days of this month alone saw 86 individuals arrested for drug-related crimes. Last week, the police caught seven people in Punakha with 40 sticks of hashish weighing over 100 grams. According to the police, most of the people arrested are repeat offenders. Police data also show that unlike in the past 5 years, where most of the offenders were youth, this year most offenders are adults aged 25 and above. Over 90% of the offenders caught over the years are men. Police attribute the increase in the number of cases to their improved surveillance. The RBP also added that the narcotic detection dogs are also one of the factors that contribute to improved surveillance. Police also said that there is also an enhanced intelligence network that informs the police, which aids in intercepting people carrying and abusing drugs. Singye Dema, BBS News. Now, it may be done in humor and fun or just to pass time, but sharing pictures and other content of children online can be harmful to the child. Experts say exposing children on the internet, especially in negative light, can affect their mental well-being. It is worrying considering that many may not be aware about it. To add to this, there are currently no law or policy in the country to monitor and intervene on such issues. Watching a video, especially one that has a child in it, is always fun. But posting content of children online can affect the child more than you think and can even affect their mental health. Dr. Nirola, psychiatrist at the Jigme Dorji Wangchuck National Referral Hospital, says although the hospital hasn't seen any such case as of now, people should be mindful of posting content of children online. Whenever a child's picture or a video is posted in a social media and where the child is projected as a perpetrator or whatever, so it can create a lot of trauma in that child. So any trauma or any adverse experiences a child has can lead to development of a lot of mental disorders in later life, during adolescence or other things. It can also lead to behavioral disorders. The National Commission for Women and Children says people should not be posting content of children without permission from the child or the parents. No children should be subjected to arbitrary or unlawful interference with his or her privacy, family, and then home or other correspondence. And then it is also unlawful attack on his or her honor and reputation. There are tangible harms which would lead to our children, especially that will lead to mental health inflicted upon our children, which negatively affects their development. The Media Development Division under the Ministry of Industry, Commerce and Employment says it is challenging to monitor and regulate such type of content. Given that sometimes these contents are being shared before the knowledge of their parents or guardians or even whoever is caregiving their children, and then by the time that content is being shared on internet, by the time those people who are related to the children come to know about it, it is quite late. However, the ministry has been monitoring the content and creating awareness among the public. He added because of the challenges, sharing posts of children online has increased over time. ཏེ་ལེགས་ཤོམ་འབད་བ་ཅིན་ཏེ་སྨོ་ལགས་རང་In my opinion, different memes are being made and it has become a popular trend too. On top of that, the memes are also made for our children too. If it is a funny one, I feel every parent should laugh it off. However, if a bad post has been posted online about our children, even if I am in their place, I will not feel happy about it. Hence, it would be helpful if somehow we can stop it. རྒྱལ་ཁབ་ནང་ལུ་འདི་ལགས་ཨ་ནི་ཨ་ཙི་ཅིག་བཀག་ཆ་འབད་ཚུགས་པ་ཅིན། Bhutan became a member of International Telecommunications Union or ITU in 1988, which mandates its members to come up with a national child online protection guideline. The country is yet to have one. This is Sonam Yuden for BBS News. A pilot project aimed at promoting healthy eating habits among school children and adolescents in the country was launched in Paro on the 14th of July. The Social Behavior Change Project seeks to address prevalent issues such as low dietary diversity, high consumption of nutrient-poor staples and processed junk foods, and inadequate intake of nutrient-rich fruits, vegetables, and animal source foods. The Ministry of Education and Skills Development has partnered with the World Food Programme, the Ministry of Health, and the Ministry of Agriculture and Livestock for the pilot project. The pilot phase of the campaign will be implemented in 15 schools across the Thimphu and Chukha districts from July through October 2023. This initial phase aims to evaluate the reception and effectiveness of the campaign among students, school staff, and parents. The campaign focuses on promoting five key healthy behaviors, which include diversifying the diet, reducing salt consumption, eating meals on time, reducing the consumption of processed junk foods high in sugar and salt, and increasing the intake of nutrient-rich animal-sourced foods. Diet habits are drastically changing, so it's not changing for the good actually. But so when we did a bit of study among the school-going children, we found out that they have a lot of issues with the micronutrient deficiency. So for that matter, we really want to encourage the food that's being produced in the country. Plus, we also want to encourage the healthy dietary habits among the school-going children, because they are the change agent for the future. 30 teachers, two from each of the pilot schools, will undergo training to manage the program's implementation within their schools. They will also provide training to other school staff members on relevant elements of the social behavior change project. This should come long time back, because our children have the habit of taking junks, and once it is made a habit, it's then very difficult to change, right? I'm sure, although for us, people like us, your age or children above 18, it's late for them. However, to give proper habit, to build on the proper habit, I think it's the right time. ཚྭ་དང་སུ་གར་གྱི་ཨིན་ཊེཀ་འདི་ང་བཅས་ཀྱིས་རི་ཌིའུསི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས། For instance, if we teach children how improper intake of sugar and salt are the main cause of diabetes and hypertension and some of the non-communicable diseases, then they will be mindful and will prevent such non-communicable diseases in the future. There are 10 main focuses through this project, which are all play-way method. So it will be easy to convince the children and benefit us all. ཨ་ནི་འབདཝ་ལས་བརྟེན་ཐད་ཀར་དུ་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཕན་པ་སྦོམ་འབྱུང་ཨིན་ནི། A follow-up survey will be conducted in October to measure changes in food consumption behavior. The survey results will help determine if the project can be scaled up to schools nationwide in the future. The Social Behavior Change Project is funded by the Korea International Cooperation Agency. For Namgay Wangchuk in Paro, Kinzang Lhaden, BBS News. And that's all we have in our this week's edition of our weekly news magazine program, Bhutan This Week. Until next time, this is Sherab Dorji signing off. Thank you for watching. Bye-bye. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokeragefirm/ or through the online system at https://rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 a.m. to 5 p.m. In this regard, Paro Town, Gepte, Dratsa Goenpa, Nemjo, Olathang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Dzongkhag administration in Wangdue Phodrang informs that the fourth Dzongkhag Tshogdu session of the third local government will be held on 9th and 10th of August 2023, corresponding to the 23rd and 24th day of the sixth month of the Bhutanese calendar. Therefore, all concerned are reminded that any important agenda must be routed through Gewog Tshogde and should reach to the office of the Dzongkhag Tshogdu within 4th of August 2023. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangrisampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ལམ་གསུམ་འཛོམས་དེ་ལས་ཁྲོམ་ཁ་ཐུག་གི་འཕྲང་ལམ་བདའ་སྟེ་མེན་པར་གཡོན་ཁ་ཐུག་ལས་ཡོད་པའི་སྐོར་ལམ་དེ་བདའ་སྟེ་འགྱོ་བའི་ནམ་དུས་ནང་ལུ་ལམ་གྱི་ཟུར་ཁ་ལུ་ལམ་འགྱོ་སྒོ་བདེ་ཏོག་ཏོ་སྦེ་བཟོ་ཡོད་པའི་ཟུར་ཁའི་ལྡུམ་ར་ཚུ་ནང་ལུ་མེ་ཏོག་ཚུ་བཙུགས་ཏེ་འཇའ་ཆི་ཆི་སྦེ་ཡོད་མི་དེའི་གདོང་ཁ་ལུ་ལམ་རྒྱ་གྲམ་དེ་རྒྱལཝ་ཅིག། ལམ་གྱི་གཡས་ཁ་ཐུག་ལུ་སྔོན་མ་གཡུས་འདི་ནང་ལས་ར་ཨིན་མི་དད་ཅན་གྱི་མི་ངོམ་ཅིག་གིས་མི་སྡེ་འདི་ནང་ལུ་སྡོད་མི་ཚུ་ཁྲོམ་གྱི་བྱིའུ་ལས་བཟུང་སྟེ་ད་ལྟོའི་བར་ཆད་སེལ་ནི་དང་ཁྱིམ་མི་ལམ་བཟང་ཐབས་ལུ་མ་ཎི་དུང་འཁོར་ཅིག་རྐྱབ་ཡོད་མི་དེ་མཐོང་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་ཁེ་ཕན་ལས་བརྟེན་ས་ཆ་རྒྱ་སྐྱེད་དང་ལེགས་བཅོས་འབད་དེ་མི་ངོམ་རང་སོའི་ལྷག་བསམ་དང་དམ་པའི་ཆོས་ཀྱི་བྱིན་རླབས་ལས་སྔོ་ལྗང་ལྡན་པའི་སྤང་ནང་ལུ་ན་ཆུང་ཚུ་རྩེདམོ་རྩེ་ས་དང་ དད་མོས་ཅན་གྱི་རྒས་ཤོས་ཚུ་རྡོ་གཅལ་སྒྲིག་ཡོད་མི་འདི་གུ་ལས་བྱ་སྟབས་བདེ་བའི་ངང་ལས་སྐོར་ར་རྐྱབ་སའི་གི་ས་གོ་ཉམས་དགའ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མ་ཎི་དུང་འཁོར་འདི་ལས་འཕྲང་ལམ་རྫོགས་པའི་ཤུལ་ལུ་གཡས་ཁ་ཐུག་བསྐོར་ཏེ་འགྱོ་བའི་སྐབས་རྒྱལ་པོ་ཞིང་གི་ཚོད་བསྲེ་ཁྲོམ་འདི་མཐོང་ཚུགས། སྔོན་མ་འབད་བ་ཅིན་ས་གོ་འདི་ཁར་ཚོང་འབྲེལ་འཐབ་ས་ཅིག་ཨིན་ཏེ་འབད་རུང་མཐུན་རྐྱེན་འདི་ཨིན་ཟེརཝ་ག་ཅི་ཡང་མེད་དེ་འབད་རུང་སྐུ་བསོད་ཆེ་བའི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་ལས་བརྟེན་ཚོང་འདུས་མགྲོན་པོ་ཚུ་ཉིན་ཆ་གཉིས་ཀྱི་དཀའ་སྡུག་མྱོང་མ་དགོ་པར་དེང་སང་དུས་ཀྱི་མཐུན་རྐྱེན་ཚུ་ཡོདཔ་མ་ཚད་རང་བཞིན་ལེགས་པའི་འཇམ་པའི་རྩྭ་དང་མེ་ཏོག་གིས་བསྐོར་བ་བཟོ་བཀོད་ལེགས་པའི་ཚོང་འབྲེལ་འཐབ་ས་ཅིག་ཡང་ཐོབ་སྟེ་འདུག། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་ལས་བརྟེན་རྒྱལ་པོ་ཞིང་གི་ཁྲོམ་འདི་ཉམས་དགའ་ཞིང་སྐྱིད་པ་དཔེ་སྟོན་གྱི་ཁྲོམ་ཅིག་ལུ་འགྱུར་ཏེ་ཡོདཔ་ཨིན། Kuzuzangpo, you're watching BBS News with me, Kulawati Guragai. In the headlines. BTBL reopens consumer loans and loans against fixed deposits across all branches. Video assistant referee, VAR system introduced in Bhutan Premier League. And scientists warn of calamities amid unprecedented heat waves. After more than a year of suspension of loans, the Bhutan Development Bank, BDBL, announced that it has reopened its loan services for all the 35 branches this morning. However, this is only a partial lifting. People will now be able to avail themselves of loan against fixed deposit and consumer loans. After the Royal Monetary Authority suspended the loans for BDBL in May last year, the first partial lifting of the loans was approved by the central bank in March this year in five sectors in 11 branches. The suspension came after the bank's increasing rate of non-performing loans. During this time of the year, the risk of waterborne diseases such as diarrhea, dysentery and cholera, among others, increases due to water contamination from sewage and garbage. Diarrhea and dysentery alone claimed 15 lives between 2017 to 2021, according to the annual health bulletin. The Health Ministry's Public Health Department says it's crucial to take extra precautions with drinking water during the monsoon. Boiling and filtering water, as well as ensuring the cleanliness of storage tanks, are simple yet effective ways to protect health and avoid waterborne diseases. As people are more exposed to water and humidity during monsoons, the probability of contracting waterborne diseases is much higher than at any other time of the year. Though cases of diarrhea and dysentery are on a decline according to figures published in the Annual Health Bulletin 2022, there were as many as over 30,000 cases of the diseases in 2021. Diarrhea claimed 14 lives, while one person died due to dysentery in the 5-year period between 2017 to 2021. In Thimphu, despite challenges, people are taking measures to ensure safe water for consumption. In Kabisa, the monsoon water is always dirty. To make it safe for drinking, we let the water settle in a bucket for about 3 hours until the dirt settles at the bottom. Then we use clear water on top and discard the rest. ངེའི་ཁྱིམ་ནང་འབད་བ་ཅིན་ལགས་ཏེ་ད་བོའིལ་འབད་གནམ་བྱཱར་གྱི་ཆུ་འདི་ལགས་བོའིལ་འབད། At my home, we boil the water, filter it through a clean cloth, and then use a water filter. Directly drinking monsoon water can be dangerous and lead to waterborne diseases. ཊའིཕོཌ་ཨ་ནི་བཟུམ་ཐོབ་ནི་ཉེན་ཁ་གནམ་མེད་ས་མེད་འོང་ནི་མས་ལགས། ཏེ་ང་གིས་བཟའ་ཚང་ནང་ལུ་ཆུ་འདི་ཚུ་ག་ར་བསྐོལ་སྦེ་ར་འཐུང་དོ། We make sure that we drink boiled water. Although our house owner cleans the tank and adds disinfectants, we still fear contamination. It can result in diarrhea, dysentery, and stomachache. ང་བཅས་ཆུ་བསྐོལ་ཏེ་ར་འཐུང་མི། According to the Health Ministry's Department of Public Health, while the sources are clean, contamination often occurs as pipes run through drains. གཙོ་བོ་ར་ད་ཆུ་འདི་ཧིང་སངས་ས་ར་འོང་དགོ་ཟེར་ཞུ་ནི་ལགས། སེབ་ཏེ་ཚོས་གཞི་ག་ནི་འོང་སྡོད་ནི་མི་འོང་ཟེར་ཞུ་ནི་ཆུ་ནང་ལུ། Drinking water should be clear and clean without any color. Boiling and filtering the water before drinking is essential. Regularly cleaning the water tank and using disinfectants to kill bacteria is also crucial. ད་ཏེ་ཡང་ད་ད་རེས་ནངས་པ་སྨན་ཡོདཔ་ཨིན་ལགས། ད་སྨན་བླུག་ནི་ཡོདཔ་ཨིན། ད་སྨན་འདི་བླུག་པ་ཅིན་ད་འདི་ནང་ལུ་ཡོད་མི་ནད་འབུབ་འདི་ཚུ་ཤི་ཚུགསཔ་ཨིན་ཟེར་ཞུ་ནི། He further cautioned against storing boiled water for more than 48 hours, as it can lead to the growth of parasites, making it unfit for consumption. Additionally, he said swimming in streams during the monsoon can also cause waterborne diseases. The situation isn't unique to Thimphu. According to the World Health Organization, as of last year, more than 2 billion people in water-stressed countries impacted by climate change and population growth face similar challenges. Namgay Dem, BBS News. Despite the search team's continuous efforts, not a single body was found at the Ongar flash flood site in Lhuentse today. Search efforts will continue tomorrow. As of yesterday, seven bodies were recovered out of 23 missing people. The Prime Minister is still at Lhuentse meeting the affected families and monitoring the search effort. The Lhuentse District Administration is also assisting family members of the victims and facilitating the proper transfer of the recovered bodies. The flash flood, which occurred on Thursday evening, washed away 23 people living at the Yungichu hydropower project site. As the monsoon sets in, Thimphu faces a growing challenge with drainage problems and storm water burst. At around 11:30 PM last night, storm water runoff stuck one of the areas in Hong Kong Market. A shop was affected and the nearby pedestrian footpath was damaged. Residents are now calling for immediate measures in fear of a major calamity in the future. In one shop with residential rooms in the Hong Kong Market area, the water entered and flooded not just the shop but also a storeroom. During our visit to the affected area, BBS found out that the drain was blocked by various wastes like bottles, sticks, plywood and stones, causing water to overflow onto the footpath. This is the second time a storm water event has hit the area in recent years, and the residents are frustrated with the repeated occurrence. This isn't the first time it's happened in the area. Last time, the water wasn't as bad, but we still had to close the shop for three days. This time, everything in our house got soaked and we are still cleaning up the mess. We were startled by the unusual sound of rushing water around 11:30 PM last night. To our dismay, the water burst through the wall and entered the house through the window, causing damage to our belongings. The situation is causing fear and discomfort among the residents, making it challenging to live in the affected areas. However, the Thimphu Thromde officials said that the damage caused by the water isn't significant and they are working on the footpath maintenance, which is expected to complete within a week. Meanwhile, big puddles also formed during heavy showers along the swimming pool road and the overhead bridge near Olakha. Water also overflows from the manholes in Thimphu town, causing inconveniences to pedestrians and drivers alike. As the authorities continue their efforts to address the issue, people say urgent measures are required to address the persistent drainage concerns to avoid such incidents in the future. Namgay Dem, BBS News. The top 12 student teams of the National Fab Student Challenge showcased their prototypes at the Fab Festival held in Thimphu today. The models are built with the aim to enhance learning through digital fabrication. Similarly, five teams of the Fab Bhutan Challenge also exhibited their prototypes developed to address local community issues at the event. The results for both the contest will be announced on Friday. At the event, hands-on workshops on various subjects were led by global leaders and innovators. All these are part of the Fab 23 Bhutan, which is the 19th edition of the largest international fabrication event. Engaging the youth, women and persons with disabilities in decision-making is crucial for a balanced, age-friendly and non-discriminatory development model for a community. This is exactly what the Bhutan Center for Media and Democracy, BCMD, educated the local leaders of Samdrup Jongkhar through its recent workshop called the Gross National Happiness Based Community Analysis and Participatory Planning. The six-day workshop, which ended on Thursday for 40 local leaders and five youths in Samdrup Jongkhar, was to foster greater awareness and inclusivity in the consultation and planning processes. This is intended to encourage a more holistic approach to community development. Local leaders who took part in the workshop said, normally, most of the local government offices carry out planning activities in consultation with local influencers, or more commonly known as Goshe Nenshes in Dzongkha. However, going by the comments on the workshop, most of the local leaders seemed to have understood the importance of involving youth, women, and persons with disabilities in every stage of the planning process. They are committed to creating more inclusive and responsive communities that address the needs and aspirations of all residents. ཞལ་འཛོམས་ནང་འོང་མི་གི་མི་ཚུ་གིས་གསུང་མི་ནང་རྐྱངམ་ཅིག་འབད་སྦེ་ང་བཅས་འཆར་གཞི་བརྩམ་དོ་བ་ལགས། We usually plan our activities as per the views of the people present in the consultation meeting. From this workshop, I learned that we should be doing more to bring on board persons with disabilities who cannot come to attend the meetings. Similarly, most youths are too shy to talk in meetings, so we have to find other solutions to hear them out. ཨ་ནི་འབད་ནི་ཁོང་གིས་དགོ་མི་དང་ཨ་ནི་ཚུ་ལོགས་སུ་སྦེ་ག་དེ་སྦེ་འབད་ནི་ན། ང་བཅས་ར་གིས་ཧེ་མ་འབད་མི་དང་ད་ལྟོ་སྦྱོང་བརྡར་ཐོབ། The workshop has enabled us to come up with an all-inclusive plan which cater to the needs of the community. གནམ་མེད་ས་མེད་ཕན་ཐོགས་སྦོམ་བྱུང་ནི་མས་ཟེར་ཞུ་ནི་ལགས། ད་སྦྱོང་བརྡར་འདི་ཐོབ་ཞིནམ་ལས་ཚུར་ལགས་ང་བཅས་ཀྱི་ཐབས་ལམ་འདི། So far, we have been making all the decision at the Gewog Tsokde meeting, but now we can seek solution from the community as well. ད་ད་ལྟོ་འབདཝ་ད་ལུ་ཐབས་ལམ་ཡང་ཁོང་ལས་ལེན་སྦེ་འབད་བ་ཅིན་ཐག་བཅད་ཚུགས་ནི་མས་ཟེར་ཞུ་ནི། གོ་སྐབས་འདི་ག་ར་གནང་དོ་བ་ལགས། དེ་འབདཝ་ད་ལུ། We cannot understand everyone's problem, so I realized that it is important to include people with disabilities, youth and all others in the community to plan developmental activities. ཏེ་འཆར་གཞི་བརྩམ་དགོཔ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། The workshop provided a platform for local leaders to assess their communities from an economic, social, and environmental perspective. By integrating GNH principles, participants are introduced to a deeper understanding of the interconnectedness of these dimensions and how they influence well-being. ཧེ་མ་འབད་ཐངས་འདི་མ་པ། The practice of planning developmental activities based on the advice of the influential people in the community was there, and it is still being practiced. However, we feel that it is better to include women, persons with disabilities, and youth as well in the planning process. ཏོག་ཙེ་སླབ་མས། ཨ་ནི་འབད་གནང་ཟེར་ང་བཅས་ཨ་ནི་སྦེ་ཡོད་ལགས། Local leaders are now expected to further drive positive change within the communities. They were given a toolkit that reflects the core principles of gross national happiness, from which they can derive ideas for community development. For Kinley Wangchuk in Samdrup Jongkhar, Devika Pradhan for BBS News. Despite initial criticism over the use of the video assistant referee or VAR system in football refereeing, the system is now used in over 100 competitions worldwide. The system is also introduced in the country with the start of the Bhutan Premier League 2023 season. However, the one used in the country does not have the full-fledged components of a VAR system. According to Bhutan Football Federation, the system is being introduced to further enhance and promote fairness in football matches. The decision to introduce VAR system came after football clubs requested technological intervention due to repeated issues from the refereeing department in the past season of the Bhutan Premier League. According to the Bhutan Football Federation, the system will play a crucial role in matches, providing referees with access to video replays to review and validate crucial incidents during the game. Though the one used in Bhutan has only a few components of the actual VAR system, the federation aims to use it to review penalty decisions and red card incidents which have previously sparked controversies. It's very difficult for the referee to see all the decisions before. They are human beings, they are tired, they tend to make mistakes. With the mistake will cost a club maybe a championship. You know, it's a very tricky situation. So that the video assistant will give them a clear picture if they have a doubt in their mind. The initiative is also receiving a positive response from the football coaches of the club participating in the Bhutan Premier League. I think this introducing of the VAR has brought a big change in the matches la. And in the past, because referee has to make an instant decision, so sometimes the decisions were not fair. Judgment was not correct. I hope with this, football will really develop and there won't be any clashes between officials and the players, and at the same time, match officials and the coaches la. As the system is an internet-based and relatively new technology, the Bhutan Football Federation says that they are still in process of familiarizing themselves with its functionality. However, the system has been used in all the Bhutan Premier League matches so far this season. The federation says the cost for the full-fledged VAR system remains a challenge for the federation. The cost of the actual VAR system is over 245 million ngultrum, according to the federation. However, the one used in the league currently was purchased at around 4 million ngultrum. The federation said that FIFA agreed to donate the remaining components of the system. Internationally, the VAR system was first used during the 2017 FIFA Confederations Cup in Russia. It is now used in the top five leagues in Europe, among other football competitions. Tashi Dekar, BBS News. A series of climate records on temperature, ocean heat, and Antarctic sea ice have alarmed some scientists who say their speed and timing is unprecedented. According to the United Nations, dangerous heat waves currently occurring in Europe could break further records. Studies are underway to establish a link of these events to climate change, but scientists already fear worst-case scenarios could already be unfolding. The world experienced its hottest day ever recorded in July, breaking the global average temperature record set in 2016. According to international media reports, ongoing emissions from burning fossil fuels like oil, coal, and gas are behind the planet's warming trend. A climate scientist from the Imperial College London in England told BBC that this is exactly what was forecast to happen in a world warmed by more greenhouse gases. The average global temperature in June this year was 1.47 degrees Celsius above the typical June temperatures in the pre-industrial period. According to media reports, humans started pumping greenhouse gases into the atmosphere when the Industrial Revolution started around 1800. The average global ocean temperature this year has smashed records for May, June, and July. But it is extreme heat in the North Atlantic Ocean that is particularly alarming scientists. According to scientists, the Atlantic is 5 degrees Celsius warmer than it should be, meaning organisms need 50% more food just to function normally. Similarly, the area covered by sea ice in Antarctica is at a record low for July. There is an area around 10 times the size of the UK missing compared with the 1981 to 2010 average. According to international media reports, scientists expect more of these records to break between now and early next year, 2024. Samten Dolker, BBS News. A reminder of the headlines. BDBL reopens consumer loans and loans against fixed deposits across all branches. Video assistant referee VAR system introduced in Bhutan Premier League. And scientists warn of calamities amid unprecedented heat waves. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rainfall likely at isolated places over the southern region during the next 3 days. That is all we have from our news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokeragefirm/ or through the online system at https://rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 a.m. to 5 p.m. In this regard, Paro Town, Gepte, Dratsa Goenpa, Nemjo, Olotang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Dzongkhag administration in Wangdue Phodrang informs that the fourth Dzongkhag Tshogdu session of the third local government will be held on 9th and 10th of August 2023, corresponding to the 23rd and 24th day of the sixth month of the Bhutanese calendar. Therefore, all concerned are reminded that any important agenda must be routed through Gewog Tshogde and should reach to the office of the Dzongkhag Tshogdu within 4th of August 2023. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangri Sampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, It will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to our weekly news magazine program, Bhutan This Week. With me, Sherab Dorji. Let me take you through our top stories of the week. Domestic energy consumption sees drastic increase. DGPC says consumption increased due to new energy-intensive industries. Graduates registering for the Bhutan Civil Service Examination sees significant increase as RCSC do away with quota system. And nearly 1,500 arrested in drug-related cases this year. Figure surpasses last year's total already. Now let's take a look at the details. Domestic power consumption for the first 6 months of the year has increased drastically compared to the same period last year. According to latest figures from the Druk Green Power Corporation, DGPC, domestic electricity consumption increased from over 1.4 billion units last year to over 2.2 billion units in the first 6 months. According to the DGPC, increase in domestic demand is also affecting export figures. Domestic electricity consumption surged from March last year onwards. Since then, the country has consistently consumed over 250 million units of electricity, even in summer months when domestic consumption is usually low. The DGPC, in a written statement, said that domestic consumption increased due to new energy-intensive industries. The domestic consumption significantly increased since April this year. The months of April, May and June saw almost 1.4 billion units of electricity consumed. Meanwhile, this year saw a drastic decrease in hydropower generation. The country generated more than 3.6 billion units till June last year, while it dropped to a little over 3 billion units during the same period this year. As per the DGPC, the decrease in power generation is primarily due to poor hydrology with no snowfall in the winter months and delayed monsoon rains. Hydrology records with the National Center for Hydrology and Meteorology show water flow in the rivers where hydropower plants are located decreased substantially. The DGPC said that with the improvement in river flow from July, all the power plants are generating to their full capacity and the generation trend is expected to continue till end of September. Samten Dolker, BBS News. The Druk Holding and Investments, DHI, the commercial arm of the government, has reported an increase in its revenue of over 5.5 billion ngultrum in 2002 compared to the previous year. According to a news release from the DHI, the increase in revenue reflects significant return on investment and improved financial performance across all sectors in which the DHI companies operate. The increase in revenue from over 40 billion ngultrum in the financial year 2021 to almost 46 billion ngultrum a year later is mainly attributed to growth in revenue from customers through the sales of services and trading goods. Revenue from customers alone accounted to almost 4 billion ngultrum to the total revenue increase. Among the DHI companies, The energy and resources segment is the top revenue generator, amounting to over 50% of the total revenue. Bhutan Power Corporation reported over 800 million ngultrum in profits, while State Mining Corporation reported almost 2 billion ngultrum in profits. Meanwhile, the Druk Green Power Corporation reported a profit of over 4.6 billion ngultrum. This is a decline of almost 500 million ngultrum from the financial year 2021. The communication and transport segment, which consists of Bhutan Telecom and Druk Air Corporation, generated almost 8 billion ngultrum in revenue. Similarly, in the financial services segment, Bank of Bhutan, Bhutan National Bank, and the Royal Insurance Corporation posted a net profit of almost 700 million ngultrum. While the companies in the IT and real estate and manufacturing segments struggled to report profits as expected, in the trading segment, the State Trading Corporation registered a net profit of almost 60 million ngultrum. According to the annual report, the DHI company's total expenditure rose by almost 7 billion ngultrum for financial year 2022, leading to reduction in profit after tax by almost 2 billion ngultrum. Despite the decrease in profits, the DHI group paid a total tax on revenue of over 8 billion ngultrum for the financial year 2022, which is an increase of over 10% from the preceding year. The annual report also states that as part of investments in overseas market, the DHI invested over 17 million US dollars in global equity and futures market, emerging market, and to start DHI PTE Limited based in Singapore. With additional information from Ugyen Dorji, this is Sherab Dorji, BBS News. Now, traders can expect easier ways of doing business. The Finance Ministry has developed a web-based application system to this effect. The Electronic Customs Management System, or ECMS, which is currently in its pilot phase, is expected to ease customs procedures and reduce clearance processes to boost trade. It will benefit exporters, importers, and business entities alike. The Department of Revenue and Customs initiated the project in collaboration with the Royal Monetary Authority, banks, airlines, traders, the police, and the clearing and forwarding agents. According to the DRC, with the implementation of the system, traders can process customs clearance and make payments online. This is expected to reduce associated costs and ensure a smoother and a more efficient trade environment. The hassle of using that system is, considering that it is a client-based system, people are required to come to the customs area. Let's say if they are clearing their goods in Phuentsholing, they are supposed to go all the way to Phuentsholing to clear their goods, which is a waste of time, an addition to the cost of doing business. So, with all these problems that we have seen, and we wanted to facilitate trade, so DRC has initiated coming up with a web-based system. She added that ECMS will be implemented across all eight regional revenue and customs offices in Bhutan to ensure it benefits businesses and citizens throughout the country. The system enables efficient coordination with cross-border regulatory agencies, CBRAs, fostering improved control and monitoring at the borders. The DRC issued a notification in April asking individuals and businesses wishing to export, import, or transit goods across the borders to submit their declaration electronically through ECMS. The implementation of ECMS is also expected to increase the collection of tax and duties, address tax leakage, and minimize the risk of fraudulent practices. However, the system is currently challenged with network connectivity issues. Unfortunately, during piloting, we did have a lot of internet connectivity issues. So, this we are in the process of discussing with GovTech agency, and in fact, they were very helpful, and they have had a team sent to the regions to look into all the connectivity issues. They are still working on it. We are not saying that it has been resolved. We are at the piloting stage. So, the team will be working on it with DRC and customs at the borders to improve the connectivity issues before we launch the system. DRC plans to implement ECMS latest by early next month. With additional information from Karma Samten Wangda, Tashi Yangden, BBS News. If you are hit by a passing car while crossing a road without a zebra crossing in an urban expressway, you're not just a victim, but you'll now also be liable for penalties. This is according to the Road Safety and Transport Regulations 2021, which the Traffic Division of the police plans to implement soon in light of the increasing cases of pedestrian accidents. The authorities fear it will keep increasing, posing risk to more lives if they do not start implementing the regulations. Previously, the authorities penalized only the drivers in such incidences. While some drivers in Thimphu accuse pedestrians of being careless while crossing the roads, others said hedges planted on dividers along the expressway are also leading to such accidents. ད་ཐུག་རྐྱེན་བྱུང་མི་གི་དོན་དག་རྩ་བོ་འདི་ར་ང་བཅས་ཀྱི་ There is an increasing number of accidents in Thimphu. I think it is because the people are not using the zebra crossings most of the time. When they suddenly appear from nowhere, the drivers lose control of their car, resulting in accidents. སྦུག་ན་ལུ་ཨ་ནི་ཤིང་ཅིག་བཙུགས་ཏེ་འདུག་པ་ལགས་ང་བཅས་སི་ཊི་གི་ལགས། There are hedges planted on the road dividers along the expressway in Thimphu Thromde. This is blocking the vision of the drivers. We cannot see clearly when children try to cross the road through the hedges. ཏེ་མི་སྦོམ་ཡང་འགྱོ་ནི་འདུག་ལགས། ཨ་ནི་ཕར་ཚུར་འགྱོཝ་ད་ཨ་ཙི་ཅིག་ཨ་ནི་ཉེན་ཁ་འདི་གནམ་མེད་ས་མེད་ང་ཚར་གཉིས་གསུམ་དེ་ཅིག་ཧེ་པེན་འབད་ནི་འབད་ཡི་ཟེར་ཞུ་ནི་ཨིན་ལགས། The Traffic Division said they will now start penalizing offenders based on the Road Safety and Transport Regulations 2021. Chapter 6 of the regulation states that a person driving a motor vehicle shall not be liable for the death or injury of a pedestrian caused by an accident due to the carelessness of the pedestrian. The number of pedestrian accidents along the expressway in Thimphu alone reached to around 18 so far this year. Of them, three occurred on zebra crossings. However, pedestrians have their sides of the stories to share. Some say that the drivers speed up even on zebra crossings, while others added that the markings of zebra crossings in some stretches are worn out and can barely be seen. བ་བི་ས་གི་ས་གོ་ནང་ལུ་མི་དང་སྣུམ་འཁོར་ཐུག་རྐྱེན་མ་བྱུང་པར་མ་བྱུང་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། It is obvious that many accidents are occurring at Babesa. The zebra crossings in the area are very far from each other, especially here where the bus stops. There is no zebra crossing and we have to run to cross the road. ཏེ་ཐུག་རྐྱེན་བྱུང་ནི་མས་ཟེར་ཞུ་ནི་སྦེ་ཨིན། ང་བཅས་མི་ཚུ་གིས་ཟེ་བྲ་ཀོརོསི་ལག་ལེན་འཐབ་སྟེ་འབད་ས་ཅིག་རུང་ Although we use zebra crossings, sometimes the cars come on full speed. At times, they do not stop the car even when we are walking on the zebra crossing. Forget about the fear of accidents when we do not use the zebra crossings. It is dangerous for us even when we use the zebra crossings. ཉེན་ཁ་ཤོར་བའི་འདུག་ཟེར་ཞུ་ནི་ཨིན་ལགས། Meanwhile, the Thimphu Thromde says that the zebra crossings are repainted whenever required, but they start fading due to continuous vehicle movement and rain. They also added that the hedges should not be a barrier for the drivers, as they are trimmed at a height of 1 to 2 feet for visibility. The Traffic Division plans to create awareness among the public regarding the regulation before implementing. They added that the rule applies to all pedestrians, regardless of whether it involves a pedestrian accident or not. Namgay Dem, BBS News. The number of graduates sitting for this year's preliminary examination of the civil service exams has witnessed a significant increase. More than 4,000 graduates are set to participate in the preliminary examinations scheduled next month. According to the Royal Civil Service Commission, their decision to eliminate the quota system for the Bhutan Civil Service examinations has played an important role in encouraging more graduates to register for the PE. With a total of almost 4,500 graduates registered for the Bhutan Civil Service Examination, the number has increased by almost 1,000 graduates compared to last year. As per the RCSC's new rule, applicants will now be allowed to appear for the Bhutan Civil Service Examinations multiple times, provided they meet the age requirements. An applicant should not be older than 35 years if pre-service and 45 years if in service. In the past, applicants were allowed to appear in the PE three times, in main examination two times. ད་གྱངས་ཁ་ལས་འབད་བ་ཅིན་ད་ཡར་སེང་འགྱོ་འོང་ཟེར་ར་མནོ་ཡི་ཞུ་ནི་ལགས། We expected the number of graduates registering for this year's PE to increase due to the elimination of the quota system. Initially, graduates could only appear for PE three times. Therefore, When we decided to remove the quota system, it meant that graduates who had surpassed the limit for PE could resit for the Royal Civil Service examinations. ཏེ་གྱངས་ཁ་འདི་ཡར་སེང་སྟེ་འགྱོ་ར་འགྱོ་འོང་ཟེར་ཏེ་ང་བཅས་ཨ་ནེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། He added that the rise in vacancies and the graduates' interest in joining the civil service might also have contributed to the increase. The commission has announced a total of 1,125 vacancies in different categories of the civil service. According to the RCSE, these vacancies have been prioritized on the attrition rate in the particular field. Meanwhile, the removal of the quota system for the Bhutan Civil Service examination have been welcomed by the graduates, particularly those in service. ཁག་འབག་གི་སློབ་དཔོན་ནང་མ་པ་ཐོབ་ཐང་འདི་བཏུབ་པས་ལགས། Although the pay as a contract teacher is decent, I feel the need to enhance the quality of my education. Therefore, I have decided to resit this year's RCSE examination with the intention of improving my education. ཀྱི་ནི་སྦེ་ཐག་བཅད་མི་འདི་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། This year's BCSE will see a diverse range of registered graduates with ages ranging from 19 to 44 years old. The exam will be conducted in Thimphu and Mongar, with the latter hosting 294 graduates for the exam. Tashi Dekar, BBS News. Now, in a move to promote sustainable transportation in the country, Thimphu Thromde's city bus service inaugurated the first ever electric bus on the 19th of July. The electric bus holds the potential for reducing carbon emissions and fuel imports. The project is funded by the Austrian government and implemented through a partnership between the United Nations Industrial Development Organization, the Prime Minister's Office, and the Thimphu Thromde. Equipped with an automatic wheelchair ramp, air conditioning and CCTV systems, among others, the new electric bus worth 14.85 million ngultrum ensures passenger comfort, safety and convenience. This is the specs that a city bus should have. So we have this plastic seats on the bus, and then we have designated seats, then we have the stop bells, no? You have phone charging facility on this bus, and then we also have cameras la, to record of happenings on the bus. We have a wheelchair ramp for the disabled society la. So, and that ramp is also automatic la. With a capacity to carry 45 passengers, including 27 sitting and 18 standing, the electric bus has the potential to replace up to 49 vehicles on the road. One bus is ferrying about 40 to 50 people. That means you are cutting down 49 vehicles on the road. So one bus is ferrying 50 people means 49 cars can lay off, you know. And the other thing is fuel import la. So 49 cars ki fuel import can be reduced. Then emission can be reduced. Traffic congestion is going to get reduced. The bus has a mileage of about 230 kilometers and is capable of covering up to 160 kilometers on a single charge. To support its operation, three charging stations will be available at Ngabiphu Terminal, Dangrina Terminal, and the city bus office. Following an evaluation and staff training, the electric bus is expected to start serving passengers along the capital city's highway in about a week. The commencement of the electric bus project dates back over 3 years ago, when the erstwhile Gross National Happiness Commission and the United Nations Industrial Development Organization signed a contract in 2021. Tashi Dekar, BBS News. Now, about 1,500 people have been arrested by the Royal Bhutan Police for drug-related cases in the first 6 months of this year. The number is close to the total cases in the whole of last year. According to data maintained by the police, on an average, this year saw twice the number of arrests made on a daily basis compared to last year. According to the police, the rise in the number of cases is attributed to vigilant surveillance of narcotic drugs. Except for the two pandemic-affected years of 2020 and 2021, the number of people arrested for drug-related crimes has been on a steady rise. In 2018, about 1,200 individuals were arrested. The number increased to over 1,300 in 2019 when the pandemic struck. 2020 and 2021 saw a total of over 1,700 cases. The number shot up again last year when over 1,500 people were arrested. This year, almost 1,600 individuals have been arrested so far. The first 12 days of this month alone saw 86 individuals arrested for drug-related crimes. Last week, the police caught seven people in Punakha with 40 sticks of hashish weighing over 100 grams. According to the police, most of the people arrested are repeat offenders. Police data also show that unlike in the past 5 years, where most of the offenders were youth, this year most offenders are adults aged 25 and above. Over 90% of the offenders caught over the years are men. Police attribute the increase in the number of cases to their improved surveillance. The RBP also added that the narcotic detection dogs are also one of the factors that contribute to improved surveillance. Police also said that there is also an enhanced intelligence network that informs the police, which aids in intercepting people carrying and abusing drugs. Singye Dema, BBS News. Now, it may be done in humor and fun or just to pass time, but sharing pictures and other content of children online can be harmful to the child. Experts say exposing children on the internet, especially in negative light, can affect their mental well-being. It is worrying considering that many may not be aware about it. To add to this, there are currently no law or policy in the country to monitor and intervene on such issues. Watching a video, especially one that has a child in it, is always fun. But posting content of children online can affect the child more than you think and can even affect their mental health. Dr. Nirola, psychiatrist at the Jigme Dorji Wangchuck National Referral Hospital, says although the hospital hasn't seen any such case as of now, people should be mindful of posting content of children online. Whenever a child's picture or a video is posted in a social media and where the child is projected as a perpetrator or whatever, so it can create a lot of trauma in that child. So any trauma or any adverse experiences a child has can lead to development of a lot of mental disorders in later life, during adolescence or other things. It can also lead to behavioral disorders. The National Commission for Women and Children says people should not be posting content of children without permission from the child or the parents. No children should be subjected to arbitrary or unlawful interference with his or her privacy, family, and then home or other correspondence. And then it is also unlawful attack on his or her honor and reputation. There are tangible harms which would lead to our children, especially that will relate to mental health inflicted upon our children, which negatively affects their development. The Media Development Division under the Ministry of Industry, Commerce and Employment says it is challenging to monitor and regulate such type of content. Given that sometimes these contents are being shared before the knowledge of their parents or guardians or even whoever is caregiving their children, and then by the time that content is being shared on internet, by the time those people who are related to the children come to know about it, it is quite late. However, the ministry has been monitoring the content and creating awareness among the public. He added because of the challenges, sharing posts of children online has increased over time. ཏེ་ལེགས་ཤོམ་འབད་བ་ཅིན་ཏེ་སྨོ་ལགས་རང་ In my opinion, different memes are being made, and it has become a popular trend too. On top of that, the memes are also made for our children too. If it is a funny one, I feel every parent should laugh it off. However, if a bad post is being posted online about our children, even if I am in their place, I will not feel happy about it. Hence, it would be helpful if somehow we can stop it. རྒྱལ་ཁབ་ནང་ལུ་འདི་ལགས་ཨ་ནི་ཨ་ཙི་ཅིག་བཀག་ཆ་འབད་ཚུགས་པ་ཅིན། Bhutan became a member of International Telecommunications Union, or ITU, in 1988, which mandates its members to come up with a national child online protection guideline. The country is yet to have one. This is Sonam Yuden for BBS News. A pilot project aimed at promoting healthy eating habits among school children and adolescents in the country was launched in Paro on the 14th of July. The Social Behavior Change Project seeks to address prevalent issues such as low dietary diversity, high consumption of nutrient-poor staples and processed junk foods, and inadequate intake of nutrient-rich fruits, vegetables, and animal source foods. The Ministry of Education and Skills Development has partnered with the World Food Programme, the Ministry of Health, and the Ministry of Agriculture and Livestock for the pilot project. The pilot phase of the campaign will be implemented in 15 schools across the Thimphu and Chhukha districts from July through October 2023. This initial phase aims to evaluate the reception and effectiveness of the campaign among students, school staff, and parents. The campaign focuses on promoting five key healthy behaviors, which include diversifying the diet, reducing salt consumption, eating meals on time, reducing the consumption of processed junk foods high in sugar and salt, and increasing the intake of nutrient-rich animal-sourced foods. Diet habits are drastically changing, so it's not changing for the good actually. But so when we did a bit of study among the school-going children, we found out that they have a lot of issues with the micronutrient deficiency. So for that matter, we really want to encourage the food that's being produced in the country. Plus, we also want to encourage the healthy dietary habits among the school-going children, because they are the change agent for the future. 30 teachers, two from each of the pilot schools, will undergo training to manage the program's implementation within their schools. They will also provide training to other school staff members on relevant elements of the social behavior change project. This should come long time back, because our children have the habit of taking junks, and once it is made a habit, it's then very difficult to change, right? I'm sure, although for us, people like us, your age or children above 18, it's late for them. However, to give proper habit, to build on the proper habit, I think it's the right time. ཚྭ་དང་སུ་གར་གྱི་ཨིན་ཊེཀ་འདི་ང་བཅས་ཀྱིས་རི་ཌིའུསི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས། For instance, if we teach children how improper intake of sugar and salt are the main cause of diabetes and hypertension and some of the non-communicable diseases, then they will be mindful and will prevent such non-communicable diseases in the future. There are 10 main focuses through this project, which are all playway method. So it will be easy to convince the children and benefit us all. ཨ་ནི་འབདཝ་ལས་བརྟེན་ཐད་ཀར་དུ་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཕན་པ་སྦོམ་འབྱུང་ཨིན་ནོ། A follow-up survey will be conducted in October to measure changes in food consumption behavior. The survey results will help determine if the project can be scaled up to schools nationwide in the future. The Social Behavior Change Project is funded by the Korea International Cooperation Agency. For Namgay Wangchuk in Paro, Kinzang Lhaden, BBS News. And that's all we have in our this week's edition of our weekly news magazine program, Bhutan This Week. Until next time, this is Sherab Dorji signing off. Thank you for watching. Bye-bye. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokerageFirms/ or through the online system at https:/ rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 AM to 5 PM. In this regard, Paro town, Gepte, Dhrangsa Goenpa, Nemjo, Olothang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Dzongkhag administration in Wangdue Phodrang informs that the fourth Dzongkhag Tshogdu session of the third local government will be held on 9th and 10th of August 2023, corresponding to the 23rd and 24th day of the sixth month of the Bhutanese calendar. Therefore, all concerned are reminded that any important agenda must be routed through Gewog Tshogde and should reach to the office of the Dzongkhag Tshogdu within 4th of August 2023. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangri Sampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ས་ཡོམ་བཟུམ་གྱི་འབྱུང་བ་བཞིའི་རྐྱེན་ངན་འདི་ནམ་འབྱུང་ནི་ཨིན་ན་ཏན་ཏན་སྦེ་ཤེས་མ་ཚུགསཔ་ལས་ནམ་ར་འབད་རུང་ས་ཡོམ་རྐྱབ་པ་ཅིན་དེ་གི་གདོང་ལེན་འབད་ནི་གི་དོན་ལུ་གྲ་སྒྲིག་འབད་སྡོད་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན། ག་དེམ་ཅིག་སྦེ་ས་ཡོམ་རྐྱབ་པ་ཅིན་ཁྱིམ་ནང་གི་ཅ་ལ་ཚུ་བུད་འོང་སྟེ་མི་གི་མགུ་ཏོ་དང་གཟུགས་ཁར་རེག་ནི་གི་ཉེན་ཁ་ཡོདཔ་ལས་ཁྱིམ་ནང་གི་ཅ་ལ་ཚུ་ཉེན་སྲུང་དང་ལྡནམ་སྦེ་བཞག་དགོ། དེ་མ་ཚད་མི་ལ་ལུ་ཅིག་གིས་མེ་ཏོག་ཚུ་བཙུགས་ཏེ་ཁྱིམ་གྱི་སྒོ་སྒྲིག་གུ་བཞག་དོ་ཡོདཔ་ལས་ག་དེམ་ཅིག་སྦེ་ས་ཡོམ་རྐྱབ་པ་ཅིན་དེ་ཚུ་བུད་དེ་ཁྱིམ་གྱི་མཐའ་འཁོར་གྱི་མི་དང་སེམས་ཅན་ཚུ་ལུ་ཉེན་ཁ་ཡོདཔ་ལས་ཚུལ་དང་མཐུནམ་སྦེ་བཞག་དགོཔ་འདི་ཁག་ཆེ་ཟེར་ཞུ་ནི། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གསན་བཞུགས་མི་ག་ར་ལུ་ད་ལྟོ་ཆུ་ཚོད་2་ལས་ད་མ་ཆུ་ཚོད་6་ཚུན་ཚོད་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་རྣམ་རྒྱལ་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། དེ་དང་གཅིག་ཁར་ལས་རིམ་འདི་ཚུ་གི་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ཆུ་ཚོད་2་ལུ་རྒྱལ་རབས་ཀྱི་ལས་རིམ་འདི་གསན་ཚུགས་ཟེར་ཞུ་ནི། ཏེ་དེ་ནང་ལུ་མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ལེའུ་10་པ་འདི་ཉན་གསན་ཚུགས། ཆུ་ཚོད་2་དང་སྐར་མ་15་ལུ་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་འདི་ནང་ལུ་རྩ་ཚན་14་པ་དངུལ་རྩིས་དང་ཚོང་སྒྱུར་ཚོང་འབྲེལ་ལྷན་ཁག་གི་སྐོར་ལས་སྦེ་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་ཞབས་ཁྲ་འཐེན་ནི་གི་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ། ཆུ་ཚོད་3་ལུ་འབད་བ་ཅིན་སྤྲོ་བ་གི་ལས་རིམ་འདི་ནང་ལུ་རྒྱང་བསྒྲགས་སྤྲོ་བའི་གི་ལས་རིམ་འདི་བསྐྱར་ཞུ་སྟེ་ཕུལ་ཟེར་ཞུ་ནི་ལགས། ཏེ་སྤུན་ཆ་ཚེ་རིང་རྡོ་རྗེ་དང་ཚེ་རིང་དབྱངས་སྐྱིད་གཉིས་དང་གཅིག་ཁར་ཞབས་ཁྲ་འཐེན་ནི་ཡོད་མི་དང་ཏེ་འདི་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཅིག་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་3་དང་སྐར་མ་30་ལུ་འབད་རུང་སྤྲོ་བའི་གི་ལས་རིམ་འདི་ལོག་སྟེ་ར་ཕུལ་ཟེར་ཞུ་ནི། ཆུ་ཚོད་4་ལུ་འབད་བ་ཅིན་རྣམ་ཐར་གྱི་ལས་རིམ་འདི་ནང་ལུ་ཕ་ཇོ་འབྲུག་སྒོམ་ཞིག་པོའི་གི་རྣམ་ཐར་ལེའུ་8་པ་འདི་གསན་ཚུགས། ཆུ་ཚོད་4་དང་སྐར་མ་30་ལུ་འབད་བ་ཅིན་མི་ཚེ་ལེགས་བསྒྱུར་གྱི་ལས་རིམ་འདི་ནང་ལུ་ཁྱིམ་མི་དང་གཅིག་ཁར་ཆང་དང་སྨྱོ་རྫས་ལུ་ག་ཅི་སྦེ་ཤུགས་ཐལ་དོ་ཨིན་ན། དེ་ལས་འདི་དང་འབྲེལ་བའི་གི་སྟབས་མ་བདེཝ་ག་དེ་སྦེ་ར་བཟོ་ཡི་ག་དང་ད་ལྟོ་འབད་བ་ཅིན་མི་ཚེ་གི་གནས་སྟངས་ག་དེ་སྦེ་ར་ཡོད་ག་གི་སྐོར་ལས་སྦེ་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི། ཆུ་ཚོད་5་ལུ་འབད་བ་ཅིན་ཨ་རྟག་གི་གནས་ཚུལ་དང་ཁྱབ་བསྒྲགས། ཆུ་ཚོད་5་དང་སྐར་མ་20་ལུ་ཉིནམ་གསུམ་གྱི་གཟའ་སྐར་བཟང་ངན་དང་ཆུ་ཚོད་5་དང་སྐར་མ་30་ལུ་ཨ་ལུ་གི་ལས་རིམ་འདི་ནང་ལུ་འབྲུག་གི་བུ་ཚབ་བཅའ་ཁྲིམས་2012་ཅན་མི་གི་གཞི་རྩ་དང་དམིགས་དོན་བུ་ཚབ་མ་སྤྲོད་པའི་གི་ཧེ་མ་ཏེ་རིམ་པ་དང་ཞལ་ལས་ཞབས་ཏོག་བྱིན་མི་དེ་ལས་ནང་འཁོད་བུ་ཚབ་སྤྲོད་ལེན་དང་རྒྱལ་ཁབ་གཞན་ལུ་བུ་ཚབ་སྤྲོད་ལེན་གྱི་སྐོར་ལས་སྦེ་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་6་ལུ་འབད་བ་ཅིན་ཨ་རྟག་གི་གནས་ཚུལ་དང་ཁྱབ་བསྒྲགས། ཆུ་ཚོད་6་དང་སྐར་མ་20་ལུ་ཉིནམ་གསུམ་གྱི་གཟའ་སྐར་བཟང་ངན་དང་ཆུ་ཚོད་6་དང་སྐར་མ་30་ལུ་འབད་བ་ཅིན་ཨ་ལུ་དང་སྙན་ཆ་གི་ལས་རིམ། ཆུ་ཚོད་7་ལུ་འབད་བ་ཅིན་ཨ་རྟག་གི་གནས་ཚུལ་དང་ཁྱབ་བསྒྲགས། ཆུ་ཚོད་7་དང་སྐར་མ་20་ལུ་ཉིནམ་གསུམ་གྱི་གཟའ་སྐར་བཟང་ངན་དང་ཆུ་ཚོད་7་དང་སྐར་མ་30་ལུ་འབད་བ་ཅིན་ན་གཞོན་གྱི་ལས་རིམ་འདི་ནང་ལུ་ན་གཞོན་ཚུ་གི་ཤེས་རིག་གི་སྲིད་བྱུས་དང་འཁྲིལ་ཏེ་གི་སྦེ་ཀུན་བཟང་ཤེས་ཡོན་ཚུ་ལྷབ་སྦྱང་འབད་དོ་ཡོདཔ་ད་ཏེ་སྙན་རྩོམ་གྱི་ནང་གསེས་གཙང་མོ་འགྲན་བསྡུར་འགོ་འདྲེན་འཐབ་ཡོད་པའི་གི་སྐོར་ལས་སྦེ་ལས་རིམ་ཅིག་གསན་ཚུགས་ཟེར་ཞུ་ནི། ཆུ་ཚོད་8་ལུ་